ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་དང་མི་སེར་ཚུ་གི་ཧོངས་ལས་བརྩོན་ཤུགས་བསྐྱེད་དེ་ར་འབད་རུང་དུས་ཅི་སྤུ་ན་ཁ་ལུ་བྱ་གཞི་ཨེ་ཀར་60ལྷགཔ་ཅིག་ལཱ་འབད་མ་ཚུགས་པར་ལུས་ནུག། དེ་ཡང་མི་སེར་ཚུ་གིས་བྱ་ལཱ་ཚུ་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ལུ་ཆརཔ་རྐྱབ་མ་བཏུབ་མི་ལུ་བརྟེན་ཏེ་བྱ་ལཱ་ཚུ་འབད་མ་ཚུགསཔ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་སླབ་མི་ནང་ལུ་ས་གཞི་དེ་ཅིག་ནང་ལྕང་ལཱ་རྐྱབ་མ་ཚུགས་ནི་དེ་གིས་དུས་ཅི་བྱ་གི་ཐོན་ཤུགས་ཀེ་ཇི་92000ལྷགཔ་ཅིག་གིས་མར་ཕབ་འགྱོ་ནི་མས་ཟེར་ཨིན་མས། བྱ་ལཱ་འབད་མ་ཚུགས་མི་རྒེད་འོག་ལྔ་གི་གྲས་ལས་གནོདཔ་སྦོམ་ཤོས་ར་དགུ་མ་རྒེད་འོག་ནང་རྐྱབ་ནུག། དེ་ཡང་རྒེད་འོག་འདི་ནང་བྱ་ཞིང་ཨེ་ཀར་30ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། དེ་ལུ་མི་སེར་ཚུ་གིས་སླབ་མི་ནང་དེ་སྦེ་བྱ་ལཱ་འབད་མ་ཚུགས་མི་འདི་ཡང་བྱ་ལཱ་གི་དོན་ལས་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ཆརཔ་རྐྱབ་མ་བཏུབ་མི་ལུ་བརྟེན་ཨིནམ་སྦེ་བཤད་ཅི། ད་རུང་གཞུང་གིས་མི་སེར་ཚུ་ལུ་ཆུའི་པམཔ་བྱིན་ཏེ་ར་ཡོད་རུང་ཞིང་ཆུ་ལངམ་སྦེ་མེད་པའི་དཀའ་ངལ་འདི་སེལ་མ་ཚུགསཔ་ཨིན་མས། ཏེ་དུས་ཅི་ལྕང་ལཱ་རྐྱབ་མ་ཚུགས་མི་ལུ་བརྟེན་དགུ་མ་རྒེད་འོག་གི་མི་སེར་ཚུ་གིས་མཇུག་ལས་མཇུག་སུ་དེ་བཟུམ་གྱི་ཞིང་ཆུ་ལང་མ་ཚུགས་པའི་དཀའ་ངལ་མི་འབྱུང་ནི་གི་དོན་ལུ་ཞིང་ཆུ་བརྟན་ཏོག་ཏོ་དགོ་པའི་སྐོར་ལས་བཤད་ཅི། ངེ་གི་ཞིང་ལས་གླང་དོ་གཉིས་ལུས་ཅི་ལགས། ཏེ་གླང་དོ་གཉིས་ལུསཔ་ད་སང་ཕོད་23དེ་ཅིག་རྩིས་མས་ཏེ་ལགས། ད་དཀའ་ངལ་བྱུང་མི་མཐོང་ས་ཨིན་ལགས། 23དེ་ཅིག་ཏེ་ཐོ་ཕོགཔ་མས་ལགས། ཨ་ར་རྒྱ་སྐྱེགས་ནང་ལས་བཀྲམ་དགོ་ལགས། ཨ་ཙི་མི་ལང་ནི་མིན་ནུག་ཚ་གྱང་ལང་དོ་ལགས། ཏེ་ལྕང་ལཱ་རྐྱབ་རུང་ཆུ་མེད་ད་ཅི་མིན་ནུག་ལགས། ཏེ་ཆུ་ཅིག་ར་ཞུ་ན་ཟེར་ད་ག་ཏེ་ར་འབད་རུང་། ང་འདི་གླང་དོ་ཡུདཔ་ཅིག་གླང་དོ་དྲུག་དེ་ཅིག་ལུས་ཏེ་ལགས། ཏེ་དེ་ལས་ཁྱིམ་ད་གཞན་མི་ཚུ་ཨོ་ཏོ་ཅིག་ལུས་ཡི་ལགས། གཞུང་ལས་ལགས་ཏེ་ད་ཆུ་འདི་ར་ང་བཅས་ཆུ་འདི་ར་ཨིན་ཏེ་ལགས། ཆུ་འདི་ར་ད་བརྟན་ཅིག་མ་ཅིག་ང་བཅས་གཞན་འདི་ཏེ་སྐྱིད་སྡུག་དགོ་པས་དགོ་ནི་འདི། དགོ་རུང་ཏེ་ད་ཆུ་འདི་ར་ཏེ་ཅིག་ད་སྐྱིད་སྡུག་ཅིག་གནང་མ་ཅིན་འདི་ར་བཀའ་དྲིན་ཆེ་ཟེར། ད་ཆུ་འདི་བཏོན་མ་ཅིན་ཏེ་ཨ་ཞོ་ཞུ་རུང་ཆུ་ཟེར་མི་ཅིག་ཡོད་ལགས། ཨ་ནི་འདི་ལས་ར་ཅིག་མི་དྲག་མནོ་ང་བཅས་མནོ་ས་འདི་ར་ཨིན་ལགས། དུས་ཅི་གི་གནས་སྟངས་གུ་གཞི་བཞག་འབད་བ་ཅིན་ཏེ་རུང་ད་གཞུང་གི་ཁ་ཐུག་ལས་ཨིན་རུང་འདྲ་ལྷན་ཁག་གི་ཁ་ཐུག་ལས་ཨིན་རུང་འདྲ་དེ་ལས་ལས་སྡེ་དོ་རུང་སོ་སོ་འདི་ཚུ་ནང་ལས་ཏེ་ད་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་ཏེ་གཞུང་གི་ཁ་ཐུག་ལས་སྙན་ཞུ་འབད་དེ་དེ་སྦེ་གཞུང་རྒྱབ་སྐྱོར་འདི་སྦེ་འབད་དེ་དུས་ཅི་འདི་ཞིབ་དཔྱད་གནང་ནུག་ཅིག་རྐྱབ་ཡར་སོ་ཡི་ཟེར་ཞུ་དོ་ལགས། ད་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ཆུ་འདི་ཞིང་ཆུ་ཅིག་ད་ག་གི་ཁ་ཐུག་ལས་འབད་རུང་བཏོན་གནང་ར་གནང་འོང་ཟེར་མནོ་གི་རེ་བ་ཏེ་དེ་ར་བསྐྱེད་དེ་ཟེར་ཞུ་ནི་ཨིན་ལགས། དགུ་མ་རྒེད་འོག་གི་འོག་ལས་ར་ཆུ་སྦུག་རྒེད་འོག་ནང་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་བྱུང་ནུག། དེ་གིས་སྦེ་རྒེད་འོག་འདི་ནང་བྱ་ཞིང་ཨེ་ཀར་11དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་སོཔ་ཨིན་མས། ད་རེས་ས་གནས་འདི་ནང་ལས་ཕར་ཧོ་ལྡེམ་ལྡེམ་སྦེ་མཐོང་མི་ཚུ་ག་ར་བྱ་ཨིན་པས་ག་ཟེར་བ་ཅིན་མེན་པས་ཟེར་ཞུ་ནི་ལགས། ཏེ་བྱ་ཞིང་ཚུ་ཡང་ཏེ་ཁག་དག་པ་ཅིག་ནང་ལས་ཕར་ར་ཏེ་སྟོངམ་སྦེ་ལུས་ཏེ་གི་སྦེ་འདུག་ཟེར་ཞུ་ནི། ཨིན་རུང་ཏེ་ས་གནས་འདི་ནང་གི་ཚོགས་པ་གི་ཁ་ཐུག་ལས་སྦེ་ཏེ་མི་སེར་ཆ་ཁྱབ་དང་བསྟུན་གྲོས་འབད་ཞིན་ན་ཏེ་ཁོང་ར་གི་ཁྱིམ་སྦོ་ལོགས་ཁར་ཡོད་མི་ཚུ་དང་དེ་ལས་ཞིང་གི་སྦུག་ན་ལས་ཕར་ཡོད་མི་ཚུ་སྟོངམ་མ་ལུསཔ་ཙམ་ཅིག་སྦེ་ཏེ་ཚོད་བསྲེ་འཛུགས་སྐྱོང་གི་ལཱ་ཚུ་འབད་བཅུག་སྟེ་གི་སྦེ་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཁོང་ར་གི་ཏེ་ཁྱིམ་ལས་ཐག་རིང་མི་འདི་དང་ས་ཟུར་ཁ་ལས་ཕར་འབད་མི་འདི་ཚུ་འབདན་ཐབས་ར་མེད་པར་ཏེ་ད་རེས་སྤང་སྦེ་ལུས་ཏེ་གི་སྦེ་ནོར་འདི་ཚུ་ཏེ་རྩྭ་བཟའ་བཅུག་ས་གི་ས་གནས་ཅིག་ལུ་འགྱུར་ཏེ་གི་སྦེ་འདུག་ཟེར་ཞུ་ནི། ཏེ་ལྕང་ལཱ་རྐྱབ་མི་ཚུ་ཡང་ལྕང་ལཱ་རྐྱབ་ནི་གི་དུས་ཚོད་ཕྱིས་ཏེ་ཡོད་མི་ལུ་བརྟེན་བྱ་གི་ཐོན་ཤུགས་མར་ཕབ་འགྱོ་བའི་ཚ་གྱང་ཡོདཔ་སྦེ་བཤད་ཅི། ཅིག་ནང་ནང་བ་ཁ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཡུདཔ་ཅིག་ཨེ་ཀར་བདུན་བརྒྱད་དེ་ཅིག་ཏེ་སྤང་ལུས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སྤང་ལུས་དགོ་མི་འདི་དང་པ་ཏེ་ང་བཅས་ར་ཆུ་གི་དཀའ་ངལ་ཨིན་མི་ཁར་ལུ་གཉིས་པ་ཟེརཝ་ད་རི་དྭགས་སེམས་ཅན་གྱིས་སྦེ་ཏེ་མ་ཐོབ་པར་འབད་འོང་། ཏེ་མི་གིས་ང་བཅས་ར་སྤྲོ་བ་སྐྱེ་ནི་འདི་ཨ་ཙི་ཞན་སུ་ཞན་སུ་སྦེ་ཏེ་དེ་བ་འདི་རང་གིས་འབད་བ་འདི་ཉོ་ཟ་དཔ་ཁེ་ཟེར་གི་ཏེ་ད་མི་གི་ཧིང་ས་སྦེ་ད་ཨ་ནི་བཟུམ་སྦེ་ཏེ་བཀོ་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་རྐྱབ་ནི་འདི་ཏེ་ད་ང་བཅས་ཟླཝ་ལྔ་པ་འདི་ཚེས་1་རྐྱབ་སྟེ་ཟླཝ་དྲུག་པའི་གི་ཚེས་4་སྐོར་ཆ་མཇུག་བསྡུ་ཡི་ལགས། ཏེ་གཞི་མཇུག་བསྡུ་ན་ད་དུས་ཅི་ཆུ་གིས་འགྱོ་མ་བཏུབ་པར་སྤུ་ལས་མཇུག་བསྡུ་མ་ཚུགས་ལགས། ཟླཝ་དྲུག་པའི་ཚེས་17ཚུན་ཚོད་ལྕང་ལཱ་རྐྱབ་ཅི། ཏེ་ཧོམ་བྱ་འདི་ད་ང་བཅས་ཀྱིས་ལུད་རེ་བཀལ་ལུད་རེ་ཉོ་བླུག་ང་བཅས་ར་ཨ་ནི་འབད་ནི་ཧོམ་བྱ་འདི་ལེགས་ཤོམ་འདུག་ལགས། ཏེ་ལྟ་མ་ད་འབྲས་བུ་འདི་ཏེ་ག་དེ་ཚོར་འོང་ག་ད་ལྟོ་མི་ཤེས་པས་ལགས། ཏེ་ ཆུ་ཧེ་མའི་ཆུ་འདི་སྔོན་མ་ཆརཔ་རྐྱབ་པའི་དུས་ཚོད་ལུ་ཏེ་ཆུ་སྦོམ་ཡོད་ལགས། ཏེ་ད་དུས་ཅི་ཏེ་ཆརཔ་ཨ་ཙི་ཙི་ཏེ་ཉིམ་ཤར་སྦེ་འབད་བའི་ཁ་ལས་ཏེ་ཆུ་འདི་ཨ་ཙི་ཆུང་འགྱོ། དེ་ལས་ཕར་ལས་བཏོན་མི་ཆུ་འདི་གིས་ཨ་ཙི་ཆུང་སྦེ་འབད་བའི་ཁ་ལས་ཏེ་དོ་རུང་ཏེ་ཞིང་འདི་ཚུ་སྤང་ལུས་ཏེ་གིས་སྦེ་ཏེ་ལྕང་ལ་རྐྱབ་མ་ཚུགས་པར་ཏེ་ཡོད་ཟེར་ཞུ་དོ་ལགས། ཏེ་སྤྱི་ལོ་2021སྤྱི་ཟླ་5པའི་ནང་སྤྱི་འོག་འདི་ནང་ཟད་འགྲོ་དངུལ་ཀྲམ་ས་ཡ་8བཏང་སྟེ་ཆུའི་རྐ་སོ་སོ་ཚུ་བསྡོམས་སྦེ་ཞིང་ཆུ་ཐེབས་བཏོན་ཡོདཔ་ཨིན་མས། ཨིན་རུང་འདི་ལུ་མི་ཚུ་གིས་གནམ་གཤིས་འགྱུར་བ་ལུ་བརྟེན་ཆུའི་རྐ་བཀག་མི་དང་ཞིང་ཆུ་དགོ་མི་ཡར་སེང་འགྱོ་ཡོདཔ་ལས་ལས་འགུལ་འདི་གིས་ཕན་ཐོགས་མ་ཚུགས་ཟེར་བཤད་ཅི། ཆུ་འདི་ཆརཔ་རྐྱབ་པའི་སྐབས་སུ་ཏེ་ཆུ་འདི་ཨ་ཙི་ཚད་དང་ལྡནམ་ཅིག་སྦེ་འོངམ་ད་ལུ་པའིཔ་འདི་ཆུང་སོ་ནུག་ལགས། གཉིས་པ་ཟེརཝ་ད་ལུ་ཏེ་པའིཔ་འདི་ག་ར་གདོང་མ་གིས་སྨུག་སྦེ་འབདཝ་ད་ལུ་ཏེ་པའིཔ་གདོང་མ་སྨུག་མི་ནང་ལས་ཕར་ཏེ་ག་ར་ཆུ་ཐོན་ཏེ་སྦེ་ཁོང་ར་མི་སེར་འདི་ཚུ་དུས་ཅི་ལོ་འདི་ནང་ལུ་ཆུ་འདི་ཁ་ལུ་བལྟ་བ་ལུ་ཏེ་ཤོག་ཐེངས་བཞི་བཞི་ར་ལྷོད་ཅི་ཟེར་ཞུ་དོ་ལགས། ཆུ་གི་གཞན་ཧེ་མ་ཞག་10གི་བར་ན་ཚར་རེ་ཨིན་ལགས། ད་ཞག་13གི་བར་ན་ཚར་རེ་སྦེ། དོ་རུང་ཆུ་གི་དགོ་ནི་བཅའ་ནི་ཟེར་སླབ་མི་འཇགས་ཟེར་མས་ལགས། ཏེ་རྫོང་ཁག་གིས་དབྱེ་ཞིབ་འབད་མི་དང་འཁྲིལཝ་ད་ལྕང་ལཱ་རྐྱབ་མ་ཚུགས་མི་སྟབས་མ་བདེཝ་འདི་རྒེད་འོག་ལྔ་གི་ཁྱིམ་གུང་པ་100ལྷགཔ་ཅིག་ལུ་ཐོན་ནུག། དེ་གི་སྙན་ཞུ་ཡང་བཟོ་སྟེ་ཡོདཔ་ལས་སྙན་ཞུ་འདི་སོ་ནམ་དང་སྒོ་ནོར་ལྷན་ཁག་ལུ་ཕུལ་ནི་ཨིན་མས། ད་རུང་རྫོང་ཁག་བདག་སྐྱོང་གིས་ཤུལ་ལས་གོང་མ་རྒེད་འོག་གི་སྤྱི་འོག་གཉིས་ནང་ཞིང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཆུའི་པམཔ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་སྡོད་མི་ཚུ་གླངམོ་ཆེ་གིས་གནོདཔ་བཀལཝ་བཀལ་ས་ཡོདཔ་མ་ཚད་གནོད་པ་བཀལ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ས་གནས་ནང་གླངམོ་ཆེ་ཐོན་མི་དེ་གིས་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་འཕྲལ་ཁམས་ཅིག་ཁར་མི་གཅིག་བསད་ནུག། ཏེ་མི་ཚུ་གིས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ཁ་ཙ་དྲོ་པ་ཆུ་ཚོད་5དེ་ཅིག་ཁར་དགེ་ལེགས་ཕུག་དཔལ་རི་ཐང་ཁ་སྨད་ལུ་གླངམོ་ཆེ་ལྔ་ཡོད་མི་སྡེ་ཚན་ཅིག་ཐོན་ཏེ་མཛོད་ཁང་ཅིག་མེདཔ་བཏང་ནུག། ད་རུང་གླངམོ་ཆེ་ཚུ་གིས་མཛོད་ཁང་འདི་ནང་ལས་ལོ་ཐོག་ཕལ་ཆེར་2དེ་ཅིག་ཡང་ཟ་དཔ་ཨིན་པས། ཨིན་རུང་བཟའ་ཚང་འཐུས་མི་ཚུ་གིས་གླངམོ་ཆེ་ཚུ་གིས་གནོད་པ་སྦོམ་སྦེ་མ་བཀལཝ་ལས་བདའ་བཏང་ཚུགས་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་གླངམོ་ཆེ་ཚུ་གིས་དཔལ་རི་ཐང་ཁ་ཐུག་ལུ་ཁྱིམ་གཙོ་བོ་ཅིག་གི་ཤིང་འབྲས་ཀྱི་ཤིང་ཚུ་མེདཔ་བཏང་ཡོདཔ་ཨིན་པས། दुईटा यहाँ रहेछ, एउटा यहाँ, एउटा यहाँ। གླངམོ་ཆེ་ལྔ་ཡོད་ས་ལས་གཅིག་གིས་མཛོད་ཁང་ནང་ལས་མཇུག་སྡོད་དེ་ཡོད་མི་ཕལ་ཆེར་ཚུ་ཐོན་ཏེ་ཟ་ནི་འགོ་བཙུགས་ཡི། ང་གིས་ཁྱིམ་གྱི་ཕྱི་ཁའི་མེ་འདི་བཏེག་ནི་གི་རྩིས་རྐྱབ་རུང་བཏེག་མ་ཚུགས། དེ་ལས་ང་གིས་གླངམོ་ཆེ་ཚུ་བདའ་བཏང་ནིའི་དོན་ལུ་ཁྱིམ་ཐོག་གི་ལྕགས་ཤོག་དུམ་དང་རྒྱུ་ཡོད་མི་ཕལ་ཆེར་ཅིག་ཡང་སྒྲིག་འབག་ཡར་སོ་ཡི། ལོ་གྲངས་རང་དེ་མེདཔ་དེ་བཏང་མི་ད་ས་ཆ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་དེ་ཤིང་སྟོངམ་མ་བཞག་ཟེར་མས་པ་ལགས། དེ་ཨ་ནི་ས་གེང་དེ་ལ་འབད་བ་ཅིན་དེ་ལ་འབད་དེ་ལོ་གཅིག་གི་དེ་གྲུབ་འབྲས་དེ་ག་ར་དེ་སེམས་ཅན་གླངམོ་ཆེ་གིས་དེ་ཟ་བའི་ག་ནི་ཡང་མིན་འདུག་ལགས། ཏེ་དགེ་ལེགས་ཕུག་རྒཔོ་དང་འཁྲིལཝ་ད་མི་སྡོད་སའི་ས་གནས་ནང་གླངམོ་ཆེ་ལོག་ཅི་ར་འོང་མི་འདི་ས་གནས་ནང་ས་གཞི་ཚུ་སྟོངམ་སྦེ་བཞག་སྟེ་ཚལ་མ་གིས་སྤུབས་ཏེ་ཡོད་ནི་འདི་གིས་ཨིན་མས་ཟེར་བཤད་ཅི། དེ་ཡང་གླངམོ་ཆེ་ཚུ་ཉིནམ་ཚལ་མ་འདི་ཚུ་ནང་སྡོད་པའི་ཤུལ་ཕྱི་རུ་བཟའ་ནི་འཚོལ་ཏེ་འོངམ་མས་ཟེར་ཨིན་མས། ང་བཅས་ཀྱི་དགེ་ལེགས་ཕུག་རྒེད་འོག་རྐྱངམ་ཅིག་མེན། ང་བཅས་ནཱ་གསར་སྤང་རྫོང་ཁག་གི་ས་མཚམས་ནང་ཡོད་མི་རྒེད་འོག་འདི་ཚུ་འདི་བྱེ་མ་ཨིན་ལགས། ད་ཨ་ནི་བྱེ་མ་འདི་ད་གཞུང་གིས་འབད་རུང་ད་སྒེར་གྱིས་འབད་རུང་ད་ག་ར་གིས་བསྟུན་གྲོས་ཅིག་འབད་དེ་གིས་སྦེ་ད་གཞུང་ནང་ལས་ར་བཀའ་རྒྱ་ཅིག་ནཱ་ཡར་ལས་ར་ཕུལ་ཏེ་གིས་འབད་རུང་ད་བྱེ་མ་འཇམ་སྦེ་ག་ར་གིས་ཧིང་སངས་སངས་བཞག་ད་ཅིག་འབད་བ་ཅིན་འདི་ང་བཅས་མཐོང་སོངམ་སྦེ་ར། དེ་དང་གཅིག་ཁར་དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་གིས་བཀོད་མི་ནང་གླངམོ་ཆེ་བདའ་བཏང་ནི་དང་རྒྱུ་དངོས་ཚུ་ལུ་གནོདཔ་བཀལ་མི་འདི་མར་ཕབ་འབད་ནིའི་དོན་ལུ་སྲུང་སྐྱོབ་སྡེ་ཚན་ཅིག་ཡིག་ཚང་གི་དུས་ཚོད་ཚང་བའི་ཤུལ་གླིང་འཛིན་ཡིག་ཚང་ནང་ལུ་སྡོད་དོ་ཟེར་ཨིན་མས། ད་རུང་ནགས་ཚལ་འགོ་དཔོན་ཚུ་གིས་དགེ་ལེགས་ཕུག་གི་ས་གནས་ནང་ཧེ་མ་ཚར་གཅིག་གླངམོ་ཆེ་ཚུ་འཁྱམས་སྡོད་སའི་ས་གོ་ཅིག་འབདཝ་ལས་ས་གནས་ནང་ཆུ་དང་བཟའ་ནི་ཚུ་འཚོལ་ཏེ་འོངམ་མས་ཟེར་བཤད་ཅི། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལོ་ན་ཚོད་རྒས་ཏེ་ར་འབད་རུང་ལྷབ་སྦྱང་གི་ལཱ་ཚུ་ནང་གྲལ་ཁར་གཏོགས་པ་ཅིན་སེམས་ཁམས་སྒྲིང་དོ་ཡོདཔ་མ་ཚད་དེ་དྲན་པ་ཡང་གསལ་ཏོག་ཏོ་འོང་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་པདྨ་དགའ་ཚལ་གྱི་དགོན་པ་འོང་གཡུས་ཚན་ནང་ལས་སྐྱེས་ལོ་75ལང་མི་བསམ་གཏན་གྱིས་གཞི་རྟེན་ཤེས་ཡོན་ལྷབ་དོ་ཡོདཔ་ལས་ཏེ་ཤེས་ཡོན་ལྷབ་ནི་གི་ཐད་ལུ་ལོ་ན་ཚོད་ཀྱི་ཁྱད་པར་བཟོ་མི་ཚུགས་ཟེར་མི་གི་དཔེ་ཅིག་སྦེ་ཐོན་ཏེ་འདུག། བསམ་གཏན་གྱིས་དྲོ་པ་ཆུ་ཚོད་6:30ལས་ར་སློབ་ཁང་ནང་འགྱོ་ནིའི་དོན་ལས་གྲ་སྒྲིག་འབད་དོ་ཡོདཔ་ད་ཉིནམ་ཨ་རྟག་ར་དུས་ཡུན་ཆུ་ཚོད་2ཀྱི་སློབ་ཚན་འདི་ཆུ་ཚོད་6ལས་འགོ་བཙུགསཔ་ཨིན་མས། ཏེ་རྒེད་འོག་ལྟེ་བ་ནང་ཡོད་པའི་གཞི་རྟེན་ཤེས་ཡོན་ལྟེ་བ་འདི་མོ་གི་ཁྱིམ་ནང་ལས་དུས་ཡུན་སྐར་མ་15དེ་ཅིག་ལམ་འགྱོ་དགོ་པའི་ས་ཁར་ཨིན་མས། ཨ་ལུ་ལྔ་གི་ཨའི་ཨིན་མི་བསམ་གཏན་གྱིས་འབད་བ་ཅིན་ལོ་ན་ཚོད་ག་དེམ་ཅིག་ལུ་ཨིན་རུང་ཤེས་ཡོན་ལྷབ་སྦྱང་འབད་བ་ཅིན་ཁྱད་པར་སྦོམ་བཟོ་ཚུགས་ཟེར་ཨིན་མས། མོ་གི་དོན་ལས་ཤེས་ཡོན་འདི་ཡི་གུ་ཚུ་ལྷག་ནི་དང་ཐུན་བཏང་ཚུགས་ནིའི་དོན་ལས་ལྷབ་དོ་ཡོདཔ་སྦེ་བཤད་ཅི། མི་གཞོན་ཤོས་ཚུ་དཔེ་ཆ་ལྟ་ས་མཐོང་སྦེ་ང་ར་ཡང་ལྷབ་ནི་གི་དང་འདོད་སྐྱེས་ཏེ་འགོ་བཙུགས་ཅི། ཁྱིམ་ནང་དེ་སྦེ་ར་སྡོད་དེ་ཁུངས་མིན་འདུག། ཁ་ཏོན་བཏང་དགོ་པས་མནོ་རུང་ལེགས་ཤོམ་སྦེ་ལྷབ་མི་ཚུགས་པས། གཞི་རྟེན་ཤེས་ཡོན་འདི་གིས་ཕན་ཐོགས་ནི་མས་མནོ་ཟེར། ཀི་དེབ་ཚུ་མོ་རའི་དཔེ་ཆུང་ནང་བཙུགས་ཞིནམ་ལས་བསམ་གཏན་གྱིས་མོ་རའི་ཆ་རོགས་སྐྱེས་ལོ་55གྲངས་ནང་འབད་མི་ཚུ་དང་གཅིག་ཁར་གཞི་རྟེན་ཤེས་ཡོན་ལྟེ་བ་ནང་འགྱོཝ་ཨིན་མས། སློབ་ཕྲུག་བརྒྱད་ཡོད་མི་སློབ་ཁང་འདི་ནང་ལུ་ཤེས་ཡོན་སློབ་སྟོན་ཚུ་ཡང་དྲོ་པའི་ཐུན་བཏང་སྟེ་འགོ་བཙུགསཔ་ཨིན་མས། ང་ར་དཔེ་ཆ་ལྟ་ནི་དང་འདོད་ཡོད་རུང་ངེ་གི་ཕམ་གིས་སློབ་གྲྭ་ནང་བཏང་མ་ཚུགས། ད་ལོ་རྒས་ཏེ་མིག་ཏོ་གསལ་ཏོག་ཏོ་སྦེ་མ་མཐོང་སྟེ་འབད་རུང་ཁ་ཏོན་ཚུ་ལྷབ་ཚུགས་པ་ཅིན་སེམས་དགའ་ནི་མས། བསམ་གཏན་དང་ཆ་རོགས་ཚུ་གིས་དུས་ཅི་ལོ་འགོ་བཙུགས་པའི་སྒང་ལས་གཞི་རྟེན་ཤེས་ཡོན་ལྷབ་པར་འཛུལ་ཡོདཔ་ལས་ད་རེས་ཁོང་ཆ་ཁྱབ་ཀྱིས་སྦྱང་གཞི་གུ་སྒྲིག་སྟེ་ཡོད་མི་ཚུ་དཔེ་བཤུ་རྐྱབ་སྟེ་ལྷབ་ཚུགས་དོ་ཡོདཔ་ཨིན་མས། ང་ར་གི་ཁ་ཐུག་ལས་ཤེས་ཡོན་འདི་ལྷབ་ལྷབ་ས་ར་སྡོད་ནི་ཨིན། ད་རེས་ང་གིས་སློབ་དཔོན་ཚུ་གིས་སྟོན་མི་ལ་ལུ་ཧ་གོཝ་མ་ཚད་ཡིག་འབྲུ་ཚུ་ཡང་ངོ་ཆོད་ཚུགས། ཤེས་ཡོན་ལྷབ་ནི་གི་རེ་བ་བསྐྱེད་དེ་ར་སྡོད་པའི་མཐའ་མ་ད་རེས་གཞི་རྟེན་ཤེས་ཡོན་ལྷབ་ནིའི་གོ་སྐབས་ཐོབ་མི་དང་བསྟུན་མོ་གིས་ད་ལས་ཕར་འཕྲོ་མཐུད་དེ་ར་ཤེས་ཡོན་ལྷབ་ནི་ཨིནམ་མ་ཚད་གཞན་མི་ཚུ་ལུ་སེམས་ཤུགས་བྱིན་ནི་ཨིན་མས། རྒན་པ་ཝུང་ལུ་བཟུམ་སྦེ་ད་རེས་རྒྱལ་ཁབ་ནང་འཁོད་ལུ་གཞི་རྟེན་ཤེས་ཡོན་ལྟེ་བ་400ལྷགཔ་ཅིག་ནང་ཤེས་ཡོན་ལྷབ་མི་4000ལྷགཔ་ཅིག་ཡོདཔ་ཨིན་མས། རྒྱལ་ཁབ་ནང་གཞི་རྟེན་ཤེས་ཡོན་འདི་སྤྱི་ལོ་1990ལུ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་རྫོང་ཁག་བདག་སྐྱོང་ཚུ་ནང་གི་གཞི་རིམ་དང་སྤྱིར་བཏང་གི་ཞབས་ཏོག་གི་ལཱ་འབད་མི་ཚུ་ལུ་ཁག་ཆེ་བའི་གི་རིག་རྩལ་ཚུ་བྱིན་ནི་གི་དོན་ལས་གཞལམ་སྒང་ལུ་ཡོད་པའི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་ནང་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་བཞེས་སྒོ་གི་རིགས་བཟོ་ཐངས་དང་སྒམ་རྐྱབ་ཐངས་དེ་ལས་ཚོང་ལམ་ལེགས་ཤོམ་འཚོལ་ནི་གི་ཐབས་ཤེས་ཚུ་གི་སྐོར་ལས་སྟོནམ་བྱིན་དོ་ཡོདཔ་ཨིན་མས། ཨ་ནི་ན་གཞོན་དང་སྤྱིར་བཏང་གི་ཞབས་ཏོག་ལས་གཡོགཔ་ཚུ་གིས་ཁ་རི་མུ་ཟ་གི་ཨའིས་ཀྲིམ་བཟོ་ནི་ལས་འགོ་བཙུགས་ཨེ་ཟེ་པི་ཀལ་དང་གུ་རམ་བཟོ་ནི་ཚུ་རྩིས་ཏེ་བཞེས་སྒོ་བཟོ་སྦྱོར་འབད་ཐངས་མ་འདྲཝ་ཚུ་ལྷབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་སྒམ་རྐྱབ་ཐངས་དང་ད་རེས་ནངས་པའི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྤུས་ཚད་བརྟག་དཔྱད་འབད་ཐངས་ཚུ་ཡང་སྟོན་བྱིན་ནུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ལ་ལུ་ཅིག་གཞལམ་སྒང་ལས་ཨིན་ཏེ་འབད་རུང་ཁོང་གཞན་མི་ཚུ་ཧཱ་དང་ཆུ་ཁ་སྤ་རོ་དང་ལྷུན་རྩེ་གསར་སྤང་དང་མོང་སྒར་དེ་ལས་ཐིམ་ཕུག་དང་བཀྲ་ཤིས་གཡང་རྩེ་ལས་འོང་ཡོདཔ་ཨིན་མས། བཟོ་ནི་གི་ང་བཅས་ཀྱི་འདྲཝ་མ་འདྲཝ་བཞེས་སྒོ་གི་རིགས་འབདཝ་ད་ལུ་40ལྷགཔ་ཅིག་ཞུ་ནི་སྦེ། ཏེ་འདི་གི་ནང་ལས་གནས་སྐབས་གསརཔ་འདི་ག་ཅི་ཐོབ་ཅི་ག་ཟེར་བ་ཅིན་ཏེ་བཞེས་སྒོ་བཟོ་ཞིནམ་ལས་ཡུན་རིངམོ་སྦེ་ག་དེ་སྦེ་བཞག་ཚུགས་ག་གི་སྐོར་ལས་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་མནོ་བསམ་ནང་འདི་ད་ཚོང་སྦོམ་སྦེ་རྐྱབ་གེ་ཟེར་བ་ཅིན་ཏེ་ང་བཅས་ད་ཡོདཔ་མེད་མི་མེད། ཏེ་དེ་འབདཝ་ད་འདི་འབད་ནི་འདི་གིས་ད་ཁྱིམ་ནང་ལུ་ད་ང་བཅས་ར་གི་ཕེ་མི་ལི་འདི་ཚུ་ལུ་བཟོ་བྱིན་ཏེ་རྐྱབ་ཚུགས་པ་ཅིན་ཚོང་ཆུང་ཀུ་ཅིག་བིཛ་ནེསི་ཨོ་པཱན་འབད་ནི་སྦེ་ཨིན་ལགས། ང་བཅས་ནཱ་འོང་སྦེ་ཅིཔསི་བཟོ་ནི་གུ་རམ་ཀེན་ཌི་འདི་ཚུ་བཟོ་ནི་དེ་ལས་པ་ནིར་བཟོ་ནི་དེ་ལས་རའིསི་ཀུ་ལར་བཟོ་ནི་དེ་ལས་འདི་ཚུ་ཧ་ལམ་ཅིག་ལྷབ་ཅི་ཟེར་ཞུ། སྦྱོང་བརྡར་འབད་མི་ཚུ་གིས་ལག་སྦྱོར་གྱིས་མ་དོ་བར་རྩིས་ཁྲ་བཞག་ཐངས་ཚུ་ཡང་ལྷབ་ནུག། གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་ནང་ལས་འགོ་དཔོན་ཚུ་གིས་འབད་བ་ཅིན་སྦྱོང་བརྡར་འདི་མཇུག་བསྡུ་བའི་ཤུལ་ཁོང་ཆ་ཁྱབ་ཀྱིས་ཚོང་ལཱ་ཆུང་ཀུ་རེ་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་དེ་གིས་རིག་རྩལ་ལྡན་པའི་ལཱ་འབད་མི་ཚུ་འོང་ནི་ཨིནམ་མ་ཚད་དཔལ་འབྱོར་གོང་འཕེལ་ལུ་ཡང་ཕན་ཐོགས་ཚུགས་ཟེར་ཨིན་མས། ནངས་པ་མཇུག་བསྡུ་ནི་ཨིན་མི་ཟླཝ་གཅིག་གི་སྦྱོང་བརྡར་ལས་རིམ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱབ་སྐྱོར་འབད་དེ་གཞལམ་སྒང་ལུ་ཡོད་པའི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་སློང་ནང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་ལེགས་ཤོམ་འདུག། དེ་ལས་གྲོས་བསྟུན་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དེ་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ཏེ་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་བང་མཛོད་བཙུགས་ནི་དང་ཁྱིམ་ཐོག་བཀབ་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུག་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རྒྱལ་ཁམས་ས་གཏེར་ལས་འཛིན་རྩལ་གྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་བརྒྱད་ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧུན་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000 གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་7པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་དེ་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་4པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་3པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་4པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་དེ་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་དག་ས་འབྲུག་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་ བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་། ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་ཆུ་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙང་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསག་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་དེ་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུ་མི་འབད། ཏེ་ཡང་ལོག་སྟེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་འདི་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་རྗེ་བཙུན་སྒྲོལ་མ། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ད་ཨ་ནི་འདི་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་འདི་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཅིག་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དག་སྒྲོག་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིགས་ཅན་ལྷ་མོ་ཟེར་ང་བཅས་འབད་བ་ཅིན་རིགས་ཅན་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིགས་ཅན་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་ དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་འདུས་ཚུགས་མས། ད་དྲུག་པ་སུམ་ཅུ་ནང་གནང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ་དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་པ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་པ་ཟེར་མི་དོན་དག་ནི་མེན་པར་ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བརྒྱད་ཀྱི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་འདི་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས་གཉིས་གཉིས་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ར་ཞུཝ་མས་པ་ལགས། ཏེ་ཡང་ཅིན་འབདན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གི་རིན་ཏཱ་ར་ཟེར་མི་འདི་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར། ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་སའི་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ཏེ་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལུ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས་ལགས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་ཅིག་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གིས་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་ཟེར། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་ རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས་མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་སྟབས་མ་བདེཝ་མེད་པར་བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་དྲག་སྟེ་ཟེར་ཨིན་མས་པ། ཏེ་ཨ་ནི་ཚུ་ག་ར་གི་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མེན་ན། ཨ་ནི་ཚུ་ཡང་གནོད་མི་ཚུགས་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གིས་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོ་འོང་པ་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལགས། དེ་ལས་བརྟེན་ཏེ་རང་ཉིད་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་དུ་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་གསར་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ལགས། ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་འདི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས། ང་བཅས་འདི་གནས་ཚང་ས་འབད་ནི་འདི་གིས་ཏེ་རུ་ནཱ་སྒྲོལམ་འབད་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལུ་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་སོ་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་བསྐྱེད་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཚུ་ཡང་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་མ་ཤི་ཚེ་བར་དོ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ད་ང་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལམ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གིས་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། ཏེ་གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མས་པ། ཟད་འགྱོཝ་མས་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་ཏེ་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་སྡེ་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་དེ་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་དེ་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་དང་ལྕགས་ཚུ་ཡོད་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་སྟོང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་སྡེ་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་8ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་25365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ ཀླད་ཀོར་232260000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི། ད་ཅི་ཁ་གནས་ཚུལ་རྒྱང་བསྒྲགས་ཞུ་གེ། མཐའ་མར་གནས་ཚུལ་དོན། འབྲུག་ཏང་སྲིད་རྩོད་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ཀྱི་ལས་སྡེ་ག་ཏེ་ལུ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་རྒྱུའི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ནུག། གནས་ཚུལ་ཁ་གསལ། ཁ་ཙ་འབྲུག་ཏང་སྲིད་རྩོད་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་གསར་བཏོན་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་ལས་སྡེ་ག་ཏེ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་མི་ཚུ་གིས་ངན་ལྷད་བྱུང་ས་གི་གནས་རིམ་ཡང་འགྱུར་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། དེ་ཡང་སྤྱི་ལོ་2001གི་ཞིབ་འཇུག་སྐབས་ངན་ལྷད་དེ་མང་སུ་ཅིག་བཀོད་ཁྱབ་ཀྱི་གནས་ཚད་ཁར་བྱུང་དོ་ཡོདཔ་ཨིན་རུང་དུས་ཅི་གི་ཞིབ་འཇུག་ནང་ངན་ལྷད་དེ་གནས་རིམ་དམའ་ས་ལུ་ཁྱབ་དོ་ཡོདཔ་ཨིན་མས། མི་སྡེ་ལས་ཚོགས་ཅིག་ཨིན་མི་འབྲུག་དྭངས་གསལ་རྩོད་སྒྲུབ་ཀྱིས་འགོ་འདྲེན་འཐབ་སྟེ་ཨིན་མི་ཞིབ་འཇུག་འདི་ཡང་རྒྱལ་ཁབ་ནང་ལུ་མི་སེར་ཚུ་གིས་མནོ་བསམ་བཏང་ཐངས་གུ་གཞི་བཞག་སྟེ་ངན་ལྷད་ཀྱི་གནས་སྟངས་ཚུ་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། སྙན་ཞུ་འདི་ནང་ལུ་མི་མང་གི་ཞབས་ཏོག་བྱིན་མི་ཚུ་གི་ནང་འཁོད་ངན་ལྷད་ཀྱི་དབྱེ་བ་དང་ཁྱབ་ཚད་འགྲོས་དང་གནས་རིམ་ཚུ་གི་སྐོར་ལས་བརྡ་དོན་ཚུ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ངན་ལྷད་ཚུ་གནས་རིམ་དམའ་ས་ཁ་ཐུག་ཁྱབ་འགྱོ་མི་འདི་གིས་ངན་ལྷད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ཡར་སེང་འགྱོ་བའི་བརྡ་སྟོན་འོང་ཟེར་ཨིནམ་ད་དེ་ཡང་མི་མང་ཞབས་ཏོག་བྱིན་མི་མང་ཤོས་ཅིག་ར་གནས་རིམ་དམའ་ས་ལུ་ཡོད་ནི་འདི་གིས་ཨིན་མས། Based on the study སྤྱི་ལོ་2016དང་2020ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་ཚུ་གུ་གཞི་བཞགཔ་ད་དུས་ཅི་གི་སྙན་ཞུ་ནང་འབྲུག་ལུ་ངན་ལྷད་དེ་ཡར་སེང་འགྱོ་དོ་ཡོདཔ་སྦེ་སྟོནམ་ཨིན་མས། ཨིན་རུང་ལེགས་སྒྱུར་ཅིག་ག་ཅི་མཐོང་ཅི་གོ་ཟེར་བ་ཅིན་མི་ཚུ་གིས་ངན་ལྷད་ཀྱི་སྐོར་ལས་དྲན་པ་བཏང་སྟེ་ངན་ལྷད་བཀག་ནི་ནང་སྙན་ཞུ་འབད་ནི་ནང་གྲ་སྒྲིག་འབད་སྡོདཔ་ཨིན་མས། གཙོ་བོ་ར་ལས་སྡེ་དེ་ཚུ་གིས་ཚུལ་དང་མཐུན་པའི་སྤྱོད་ལམ་བཟངམ་ཚུ་ཡར་དྲག་གཏང་དགོཔ་འདུག། It's just that now concerned. ཁོ་གིས་སླབ་མི་ནང་མི་ཚུ་གིས་ངན་ལྷད་ཀྱི་སྐོར་ལས་སྙན་ཞུ་འབད་ནི་འདི་ཡང་འཛོམས་དཔང་ཚུ་ལུ་ཉེན་སྲུང་མེད་མི་དང་འཛོམས་དཔང་ཚུ་གིས་སྒེར་གྱི་དབང་ལུ་ཐོ་ཕོག་ནི་འདི་གིས་འཚེརཝ་མས་ཟེར་བཤད་ཅི། ཞིབ་འཇུག་འདི་ནང་ལས་ངན་ལྷད་དར་ཁྱབ་ཆེ་ཤོས་ལྔ་པོ་འདི་ཡང་དབང་དུ་ཐལ་མི་དང་ཁེ་ཕན་ལྟག་སྤྲོད་གསར་བཏོན་མ་འབད་མི་དེ་ལས་དབང་ཚད་ལོག་སྤྱོད་འབད་མི་དང་ངན་ལྷད་ཚུ་གསང་བཞག་ནི་དེ་བཟུམ་སྦེ་མ་དངུལ་ལོག་སྤྱོད་ཚུ་ཨིནམ་སྦེ་མཐོང་ནུག། ཏེ་ངན་ལྷད་ཀྱི་ལཱ་ཚུ་མང་ཤོས་ཅིག་ར་ལས་སྡེ་ཚུ་ནང་གནས་རིམ་དམའ་ས་ཁ་ཐུག་འབྱུང་དོ་ཡོདཔ་ཨིན་མས། དེ་ལས་མི་མང་ཞབས་ཏོག་བྱིན་མི་དབྱེ་ཁག་12ཡོད་པའི་གྲས་ལས་ངན་ལྷད་ཀྱི་ཁྱབ་ཚད་མཐོ་ཤོས་ར་ཞི་གཡོགཔ་དང་དེ་གི་འོག་ལས་ས་གནས་གཞུང་གི་ལཱ་འབད་མི་དེ་ལས་སྒེར་སྡེ་དང་ལས་འཛིན་ཚུ་ཨིནམ་སྦེ་མནོ་བསམ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་ཀྱི་ཁྱབ་ཚད་དམའ་ཤོས་ར་ཆོས་སྡེའི་མི་ངོམ་དང་རྒྱལ་སྤྱིའི་ལས་སྡེ་ཚུ་གི་ལཱ་འབད་མི་དེ་ལས་མི་སྡེ་ལས་ཚོགས་དང་གཞུང་མིན་ཚོགས་པ་ནང་ལཱ་འབད་མི་ཚུ་ཨིནམ་སྦེ་མནོ་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལ་ཏེ་འབྲུག་དྭངས་གསལ་རྩོད་སྒྲུབ་ཀྱིས་ངན་ལྷད་ཀྱི་སྐོར་ལས་བརྡ་དོན་དང་སྙན་ཞུ་ཚུ་བྱིན་མི་ཚུ་ཉེན་སྲུང་འབད་ནིའི་དོན་ལས་བཅའ་ཁྲིམས་ཅིག་བརྩམ་དགོཔ་སྦེ་རྒྱབ་སྣོན་འབད་ནུག། ད་རུང་ངན་ལྷད་བཀག་ནི་གི་དོན་ལས་ངན་ལྷད་བཀག་སྡོམ་གྱི་སྲིད་བྱུས་ཚུ་གི་སྐོར་ལས་བརྡ་དོན་ཚུ་སྤེལ་ནི་དང་བརྡ་བརྒྱུད་ཚུ་དང་གཅིག་ཁར་མཉམ་འབྲེལ་འབད་དགོཔ་དང་ས་གནས་གཞུང་གི་གནས་ཚད་ཁར་མི་སྡེའི་འབྲེལ་བ་ཚུ་ཡར་དྲག་གཏང་དགོཔ་འདུག་ཟེར་བཀོད་ནུག། ཞིབ་འཇུག་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། གཞུང་དང་མི་སེར་ཚུ་གི་ཧོངས་ལས་བརྩོན་ཤུགས་བསྐྱེད་དེ་ར་འབད་རུང་དུས་ཅི་སྤུ་ན་ཁ་ལུ་བྱ་གཞི་ཨེ་ཀར་60ལྷགཔ་ཅིག་ལཱ་འབད་མ་ཚུགས་པར་ལུས་ནུག། དེ་ཡང་མི་སེར་ཚུ་གིས་བྱ་ལཱ་ཚུ་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ལུ་ཆརཔ་རྐྱབ་མ་བཏུབ་མི་ལུ་བརྟེན་བྱ་ལཱ་ཚུ་འབད་མ་ཚུགསཔ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་སླབ་མི་ནང་ས་གཞི་དེ་ཅིག་ནང་ལྕང་ལཱ་རྐྱབ་མ་ཚུགས་ནི་དེ་གིས་དུས་ཅི་བྱ་གི་ཐོན་ཤུགས་ཀེ་ཇི་992ལྷགཔ་ཅིག་གིས་མར་ཕབ་འགྱོ་ནི་མས་ཟེར་ཨིན་མས། བྱ་ལཱ་འབད་མ་ཚུགས་མི་རྒེད་འོག་ལྔ་གི་གྲས་ལས་གནོདཔ་སྦོམ་ཤོས་ར་དགུ་མ་རྒེད་འོག་ནང་རྐྱབ་ནུག། དེ་ཡང་རྒེད་འོག་འདི་ནང་བྱ་ཞིང་ཨེ་ཀར་30ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། དེ་ལུ་མི་སེར་ཚུ་གིས་སླབ་མི་ནང་དེ་སྦེ་བྱ་ལཱ་འབད་མ་ཚུགས་མི་དེ་ཡང་བྱ་ལཱ་གི་དོན་ལས་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ཆརཔ་རྐྱབ་མ་བཏུབ་མི་ལུ་བརྟེན་ཨིནམ་སྦེ་བཤད་ཅི། ད་རུང་གཞུང་གིས་མི་སེར་ཚུ་ལུ་ཆུའི་པམཔ་བྱིན་ཏེ་ར་ཡོད་རུང་ཞིང་ཆུ་ལངམ་སྦེ་མེད་པའི་དཀའ་ངལ་དེ་སེལ་མ་ཚུགསཔ་ཨིན་མས། ཏེ་དུས་ཅི་ལྕང་ལཱ་རྐྱབ་མ་ཚུགས་མི་ལུ་བརྟེན་དགུ་མ་རྒེད་འོག་གི་མི་སེར་ཚུ་གིས་མཇུག་ལས་མཇུག་སུ་དེ་བཟུམ་གྱི་ཞིང་ཆུ་ལང་མ་ཚུགས་པའི་དཀའ་ངལ་མི་འབྱུང་ནི་གི་དོན་ལུ་ཞིང་ཆུ་བརྟན་ཏོག་ཏོ་དགོ་པའི་སྐོར་ལས་བཤད་ཅི། ངེ་གི་ཞིང་ལས་གླང་དོ་གཉིས་ལུས་ཅི་ལགས། ཏེ་གླང་དོ་གཉིས་ལུསཔ་ད་སང་ཕོད་23དེ་ཅིག་རྩིས་མས་ཏེ་ལགས། ད་དཀའ་ངལ་བྱུང་མི་མཐོང་ས་ཨིན་ལགས། 23དེ་ཅིག་ཏེ་ཐོ་ཕོགཔ་མས་ལགས། ཨ་ར་རྒྱ་སྐྱེད་ནང་ལས་བཀྲམ་དགོ་ལགས། ཨ་ཙི་མི་ལང་ནི་མས་མནོ་ཚ་གྱང་ལང་དོ་ལགས། ཏེ་ལྕང་ལཱ་རྐྱབ་རུང་ཆུ་མེད་ད་ཅི་མིན་ནུག་ལགས། ཏེ་ཆུ་ཅིག་ར་ཞུ་ན་ཟེར་ད་ག་ཏེ་ར་འབད་རུང་། ང་འདི་གླང་དོ་ཡུདཔ་ཅིག་གླང་དོ་དྲུག་དེ་ཅིག་ལུས་ཏེ་ལགས། ཏེ་དེ་ལས་ཁྱིམ་ཐོག་བཞེངས་མི་ཚུ་ཨོ་ཏོ་ཅིག་ལུས་ཡི་ལགས། གཞུང་ལས་ལགས་ཏེ་ཆུ་འདི་ར་ང་བཅས་ཆུ་འདི་ར་ཨིན་ཏེ་ལགས། ཆུ་འདི་ར་ད་བརྟན་ཅིག་མ་ཅིག་ང་བཅས་གཞན་འདི་ཏེ་སྐྱིད་སྡུག་དགོ་པས་དགོ་ནི་འདི། དགོ་རུང་ཏེ་ད་ཆུ་འདི་ར་ཏེ་ཅིག་ད་སྐྱིད་སྡུག་ཅིག་གནང་མ་ཅིན་འདི་ར་བཀའ་དྲིན་ཆེ་ཟེར། ད་ཆུ་འདི་བཏོན་མ་ཅིན་ཏེ་ཨ་ཞོ་ཞུ་རུང་ཆུ་ཟེར་མི་ཅིག་ཡོད་ལགས། ཨ་ནི་འདི་ལས་ར་ཅིག་མི་དྲག་མནོ་ང་བཅས་མནོ་ས་འདི་ར་ཨིན་ལགས། དུས་ཅི་གི་གནས་སྟངས་གུ་གཞི་བཞག་འབད་བ་ཅིན་ཏེ་རུང་ད་གཞུང་གི་ཁ་ཐུག་ལས་ཨིན་རུང་འདྲ་ལྷན་ཁག་གི་ཁ་ཐུག་ལས་ཨིན་རུང་འདྲ་དེ་ལས་ལས་སྡེ་དོ་རུང་སོ་སོ་འདི་ཚུ་ནང་ལས་ཏེ་ད་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་ཏེ་གཞུང་གི་ཁ་ཐུག་ལས་སྙན་ཞུ་འབད་ཏེ་དེ་སྦེ་གཞུང་རྒྱབ་སྐྱོར་འདི་སྦེ་འབད་ཏེ་དུས་ཅི་འདི་ཞིབ་དཔྱད་གནང་ནུག་ཅིག་རྐྱབ་ཡར་སོ་ཡི་ཟེར་ཞུ་དོ་ལགས། ད་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ཆུ་འདི་ཞིང་ཆུ་ཅིག་ད་ག་གི་ཁ་ཐུག་ལས་འབད་རུང་བཏོན་གནང་ར་གནང་འོང་ཟེར་མནོ་གི་རེ་བ་ཏེ་དེ་ར་བསྐྱེད་དེ་ཟེར་ཞུ་ནི་ཨིན་ལགས། དགུ་མ་རྒེད་འོག་གི་འོག་ལས་ར་ཆུ་སྦུག་རྒེད་འོག་ནང་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་བྱུང་ནུག། དེ་གིས་སྦེ་རྒེད་འོག་འདི་ནང་བྱ་ཞིང་ཨེ་ཀར་11དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་སོཔ་ཨིན་མས། ད་རེས་ས་གནས་འདི་ནང་ལས་ཕར་ཧོ་དེམ་དེམ་སྦེ་མཐོང་མི་ཚུ་ག་ར་བྱ་ཨིན་པས་ག་ཟེར་བ་ཅིན་མེན་པས་ཟེར་ཞུ་ནི་ལགས། ཏེ་བྱ་ཞིང་ཚུ་ཡང་ཏེ་ཁག་དག་པ་ཅིག་ནང་ལས་ཕར་ར་ཏེ་སྟོངམ་སྦེ་ལུས་ཏེ་གི་སྦེ་འདུག་ཟེར་ཞུ་ནི། ཨིན་རུང་ཏེ་ས་གནས་འདི་ནང་གི་ཚོགས་པ་གི་ཁ་ཐུག་ལས་སྦེ་ཏེ་མི་སེར་ཆ་ཁྱབ་དང་བསྟུན་གྲོས་འབད་ཞིན་ན་ཏེ་ཁོང་ར་གི་ཁྱིམ་སྦོ་ལོགས་ཁར་ཡོད་མི་ཚུ་དང་དེ་ལས་ཞིང་གི་སྦུག་ན་ལས་ཕར་ཡོད་མི་ཚུ་སྟོངམ་མ་ལུསཔ་ཙམ་ཅིག་སྦེ་ཏེ་ཚོད་བསྲེ་འཛུགས་སྐྱོང་གི་ལཱ་ཚུ་འབད་བཅུག་སྟེ་གི་སྦེ་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཁོང་ར་གི་ཏེ་ཁྱིམ་ལས་ཐག་རིང་མི་འདི་དང་ས་ཟུར་ཁ་ལས་ཕར་འབད་མི་འདི་ཚུ་འབདན་ཐབས་ར་མེད་པར་ཏེ་ད་རེས་སྤང་སྦེ་ལུས་ཏེ་གི་སྦེ་ནོར་འདི་ཚུ་ཏེ་རྩྭ་བཟའ་བཅུག་ས་གི་ས་གནས་ཅིག་ལུ་འགྱུར་ཏེ་གི་སྦེ་འདུག་ཟེར་ཞུ་ནི། ཏེ་ལྕང་ལཱ་རྐྱབ་མི་ཚུ་ཡང་ལྕང་ལཱ་རྐྱབ་ནི་གི་དུས་ཚོད་ཕྱིས་ཏེ་ཡོད་མི་ལུ་བརྟེན་བྱ་གི་ཐོན་ཤུགས་མར་ཕབ་འགྱོ་བའི་ཚ་གྱང་ཡོདཔ་སྦེ་བཤད་ཅི། ཅིག་ནང་ནང་བ་ཁ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཡུདཔ་ཅིག་ཨེ་ཀར་བདུན་བརྒྱད་དེ་ཅིག་ཏེ་སྤང་ལུས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སྤང་ལུས་དགོ་མི་འདི་དང་ ཏེ་ང་བཅས་ར་ཆུ་གི་དཀའ་ངལ་ཨིན་མི་ཁར་ལུ་གཉིས་པའི་སོ་ད་རི་དྭགས་སེམས་ཅན་གྱིས་སྦེ་ཏེ་མ་ཐོབ་པར་འབད་འོང་། ཏེ་མི་གིས་ང་བཅས་ར་སྤྲོ་བ་སྐྱེ་ནི་འདི་ཨ་ཙི་ཞན་སུ་ཞན་སུ་སྦེ་ཏེ་དེ་བ་འདི་རང་གིས་འབད་བ་འདི་ཉོ་ཟ་དཔ་ཁེ་ཟེར་གི་ཏེ་ད་མི་གིས་ཧིང་ས་སྦེ་ད་ཨ་ནི་བཟུམ་སྦེ་ཏེ་བཀོ་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་རྐྱབ་ནི་འདི་ཏེ་ད་ང་བཅས་ཟླཝ་ལྔ་པ་འདི་ཚེས་1་རྐྱབ་སྟེ་ཟླཝ་དྲུག་པའི་གི་ཚེས་4་སྐོར་ཆ་མཇུག་བསྡུ་ཡི་ལགས། ཏེ་གཞི་མཇུག་བསྡུ་ན་ད་དུས་ཅི་ཆུ་གིས་འགྱོ་མ་བཏུབ་པར་སྤུ་ལས་མཇུག་བསྡུ་མ་ཚུགས་ལགས། ཟླཝ་དྲུག་པའི་ཚེས་17་ཚུན་ཚོད་ལྕང་ལཱ་རྐྱབ་ཅི། ཏེ་ཧོམ་ཇ་འདི་ད་ང་བཅས་ཀྱིས་ལུད་རེ་བཀལ་རྒྱ་གར་ལུད་རེ་ཉོ་བླུག། ང་བཅས་ར་ཨ་ནི་འབད་ནི་ཧོམ་ཇ་འདི་ལེགས་ཤོམ་འདུག་ལགས། ཏེ་ལྟ་མ་ད་འབྲས་བུ་འདི་ག་དེ་ཚོར་ང་ད་ལྟོ་མི་ཤེས་པས་ལགས། ཏེ་ཆུ་ཧེ་མའི་ཆུ་འདི་ཧེ་མ་ཆརཔ་རྐྱབ་པའི་དུས་ཚོད་ལུ་ཏེ་ཆུ་སྦོམ་ཡོད་ལགས། ཏེ་ད་དུས་ཅི་ཏེ་ཆརཔ་ཨ་ཙི་ཙི་ཏེ་ཉིམ་ཤར་སྦེ་འབད་བའི་ཁ་ལས་ཏེ་ཆུ་འདི་ཨ་ཙི་ཆུང་འགྱོ། དེ་ལས་ཕར་ལས་བཏོན་མི་ཆུ་འདི་གིས་ཨ་ཙི་ཆུང་སྦེ་འབད་བའི་ཁ་ལས་ཏེ་དོ་རུང་ཏེ་ཞིང་འདི་ཚུ་སྤང་ལུས་ཏེ་གིས་སྦེ་ཏེ་ལྕང་ལཱ་རྐྱབ་མ་ཚུགས་པར་ཏེ་ཡོད་ཟེར་ཞུ་དོ་ལགས། ཏེ་སྤྱི་ལོ་2021སྤྱི་ཟླ་ལྔ་པའི་ནང་སྤྱི་འོག་འདི་ནང་ཟད་འགྲོ་དངུལ་ཀྲམ་ས་ཡ་8་བཏང་སྟེ་ཆུའི་རྐ་སོ་སོ་ཚུ་བསྡོམས་སྦེ་ཞིང་ཆུ་ཐེབས་བཏོན་ཡོདཔ་ཨིན་མས། ཨིན་རུང་འདི་ལུ་མི་ཚུ་གིས་གནམ་གཤིས་འགྱུར་བ་ལུ་བརྟེན་ཆུའི་རྐ་བཀག་མི་དང་ཞིང་ཆུ་དགོ་མི་ཡར་སེང་འགྱོ་ཡོདཔ་ལས་ལས་འགུལ་འདི་གིས་ཕན་ཐོགས་མ་ཚུགས་ཟེར་བཤད་ཅི། ཆུ་འདི་ཆརཔ་རྐྱབ་པའི་སྐབས་སུ་ཏེ་ཆུ་འདི་ཨ་ཙི་ཚད་དང་ལྡནམ་ཅིག་སྦེ་འོངམ་ད་ལུ་པའིཔ་འདི་ཆུང་སོ་ནུག་ལགས། གཉིས་པ་ཟེརཝ་ད་ལུ་ཏེ་པའིཔ་འདི་ག་ར་གདོང་མ་གིས་སྨུག་སྦེ་འབདཝ་ད་ལུ་ཏེ་པའིཔ་གདོང་མ་སྨུག་མི་ནང་ལས་ཕར་ཏེ་ག་ར་ཆུ་ཐོན་ཏེ་སྦེ་ཁོང་ར་མི་སེར་འདི་ཚུ་དུས་ཅི་ལོ་འདི་ནང་ལུ་ཆུ་འདི་ཁ་ལུ་བལྟ་བ་ལུ་ཏེ་ཤོག་ཐེངས་བཞི་བཞི་ར་ལྷོད་ཅི་ཟེར་ཞུ་དོ་ལགས། ཆུ་གྱེན་བཞེངས་ཧེ་མ་ཞག་10གི་བར་ན་ཚར་རེ་ཨིན་ལགས། ད་ཞག་13གི་བར་ན་ཚར་རེ་སྦེ། དོ་རུང་ཡང་ཆུ་གྱེན་འགོ་ནི་བཅའ་ནི་ཟེར་སླབ་མི་འཇགས་ཟེར་མས་ལགས། ཏེ་རྫོང་ཁག་གིས་དབྱེ་ཞིབ་འབད་མི་དང་འཁྲིལཝ་ད་ལྕང་ལཱ་རྐྱབ་མ་ཚུགས་མི་སྟབས་མ་བདེཝ་འདི་རྒེད་འོག་ལྔ་གི་ཁྱིམ་གུང་པ་100ལྷགཔ་ཅིག་ལུ་ཐོན་ནུག། དེ་གི་སྙན་ཞུ་ཡང་བཟོ་སྟེ་ཡོདཔ་ལས་སྙན་ཞུ་འདི་སོ་ནམ་དང་སྒོ་ནོར་ལྷན་ཁག་ལུ་ཕུལ་ནི་ཨིན་མས། ད་རུང་རྫོང་ཁག་བདག་སྐྱོང་གིས་ཤུལ་ལས་གོང་མ་རྒེད་འོག་གི་སྤྱི་འོག་གཉིས་ནང་ཞིང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཆུའི་པམཔ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་སྡོད་མི་ཚུ་གླངམོ་ཆེ་གིས་གནོདཔ་བཀལཝ་བཀལ་ས་ཡོདཔ་མ་ཚད་དེ་གནོདཔ་བཀལ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འཕྲལ་འཕྲལ་ར་ས་གནས་ནང་གླངམོ་ཆེ་ཐོན་མི་དེ་གིས་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་འཕྲལ་ཁམས་ཅིག་ཁར་མི་ཅིག་ཡང་བསད་ནུག། དེ་མི་ཚུ་གིས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཁ་ཙ་དྲོ་པ་ཆུ་ཚོད་5དེ་ཅིག་ཁར་དགེ་ལེགས་ཕུག་དཔལ་རི་ཐང་ཁ་སྨད་ལུ་གླངམོ་ཆེ་ལྔ་ཡོད་མི་སྡེ་ཚན་ཅིག་ཐོན་ཏེ་མཛོད་ཁང་ཅིག་མེདཔ་བཏང་ནུག། ད་རུང་གླངམོ་ཆེ་ཚུ་གིས་མཛོད་ཁང་འདི་ནང་ལས་ལོ་ཐོག་ཕལ་ཆེར་2དེ་ཅིག་ཡང་ཟ་དཔ་ཨིན་པས། ཨིན་རུང་བཟའ་ཚང་འཐུས་མི་ཚུ་གིས་གླངམོ་ཆེ་ཚུ་གིས་གནོད་པ་སྦོམ་སྦེ་མ་བཀལཝ་ལས་ད་བཏང་ཚུགས་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་གླངམོ་ཆེ་ཚུ་གིས་དཔལ་རི་ཐང་ཁ་ཐུག་ལུ་ཁྱིམ་གཙོ་བོ་ཅིག་གི་ཤིང་འབྲས་ཀྱི་ཤིང་ཚུ་མེདཔ་བཏང་ཡོདཔ་ཨིན་པས། दुईटा यहाँ रहेछ, एउटा यहाँ, एउटा यहाँ। གླངམོ་ཆེ་ལྔ་ཡོད་ས་ལས་གཅིག་གི་མཛོད་ཁང་ནང་ལས་མཇུག་དེད་དེ་ཡོད་མི་ཕད་ཙི་ཚུ་ཐོན་ཏེ་ཟ་ནི་འགོ་བཙུགས་ཡི། ང་གི་ཁྱིམ་གྱི་ཕྱི་ཁའི་མེ་འདི་བཏེག་ནི་གི་རྩིས་རྐྱབ་རུང་བཏེག་མ་ཚུགས། དེ་ལས་ང་གིས་གླངམོ་ཆེ་ཚུ་བདའ་བཏང་ནིའི་དོན་ལུ་ཁྱིམ་ཐོག་གི་ལྕགས་ཤོག་དུམ་དང་རྒྱུ་ཡོད་མི་ཕད་ཙི་ཅིག་ཡང་སྒྲིག་འབག་ཡར་སོ་ཡི། बोरा बोकेर गएको हो। ལོ་གྲངས་རང་དེ་མེདཔ་དེ་བཏང་མི་ད་ས་ཆ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་དེ་ཤིང་སྟོང་མ་ཤ་ཟེར་མེད་པ་ལགས། དེ་ཨ་ནི་ས་གེང་དེ་ལཱ་འབད་བ་ཅིན་དེ་ལཱ་འབད་དེ་ལོ་གཅིག་གི་དེ་གྲུབ་འབྲས་དེ་ག་ར་དེ་སེམས་ཅན་གླངམོ་ཆེ་གིས་དེ་ཟ་བའི་ག་ནི་ཡང་མིན་འདུག་ལགས། ཏེ་དགེ་ལེགས་ཕུག་རྒཔོ་དང་འཁྲིལཝ་ད་མི་སྡོད་སའི་ས་གནས་ནང་གླངམོ་ཆེ་ལོག་ཅི་ར་འོང་མི་འདི་ས་གནས་ནང་ས་གཞི་ཚུ་སྟོངམ་སྦེ་བཞག་སྟེ་ཚལ་མ་གིས་སྤུར་ཏེ་ཡོད་ནི་འདི་གིས་ཨིན་མས་ཟེར་བཤད་ཅི། དེ་ཡང་གླངམོ་ཆེ་ཚུ་ཉིན་མ་ཚལ་མ་འདི་ཚུ་ནང་སྡོད་པའི་ཤུལ་ཕྱི་རུ་བཟའ་ནི་འཚོལ་ཏེ་འོངམ་མས་ཟེར་ཨིན་མས། ང་བཅས་ཀྱི་དགེ་ལེགས་ཕུག་རྒེད་འོག་རྐྱངམ་ཅིག་མེན། ང་བཅས་ནཱ་གསར་སྤང་རྫོང་ཁག་གི་ས་མཚམས་ནང་ཡོད་མི་རྒེད་འོག་འདི་ཚུ་འདི་བྱེ་མ་ཨིན་ལགས། ད་ཨ་ནི་བྱེ་མ་འདི་ད་གཞུང་གིས་འབད་རུང་ད་སྒེར་གྱིས་འབད་རུང་ད་ག་ར་གིས་བསྟུན་གྲོས་ཅིག་འབད་དེ་གིས་སྦེ་ད་གཞུང་ནང་ལས་ར་བཀའ་རྒྱ་ཅིག་ནཱ་ཡར་ལས་ར་ཕུལ་ཏེ་གིས་འབད་རུང་ད་བྱེ་མ་འཇམ་སྦེ་ག་ར་གིས་ཧིང་སངས་སངས་བཞག་ད་ཅིག་འབད་བ་ཅིན་འདི་ང་བཅས་མཐོང་སོངམ་སྦེ་ར། དེ་དང་གཅིག་ཁར་དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་གིས་བཀོད་མི་ནང་གླངམོ་ཆེ་བདའ་བཏང་ནི་དང་རྒྱུ་དངོས་ཚུ་ལུ་གནོདཔ་བཀལ་མི་འདི་མར་ཕབ་འབད་ནིའི་དོན་ལུ་སྲུང་སྐྱོབ་སྡེ་ཚན་ཅིག་ཡིག་ཚང་གི་དུས་ཚོད་ཚང་བའི་ཤུལ་གླིང་འཛིན་ཡིག་ཚང་ནང་ལུ་སྡོད་དོ་ཟེར་ཨིན་མས། ད་རུང་ནགས་ཚལ་འགོ་དཔོན་ཚུ་གིས་དགེ་ལེགས་ཕུག་གི་ས་གནས་ནང་ཧེ་མ་ཚར་གཅིག་གླངམོ་ཆེ་ཚུ་འཁྱམས་སྡོད་སའི་ས་གོ་ཅིག་འབདཝ་ལས་ས་གནས་ནང་ཆུ་དང་བཟའ་ནི་ཚུ་འཚོལ་ཏེ་འོངམ་མས་ཟེར་བཤད་ཅི། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལོ་ན་ཚོད་རྒས་ཏེ་ར་འབད་རུང་ལྷབ་སྦྱང་གི་ལཱ་ཚུ་ནང་གྲལ་ཁར་གཏོགས་པ་ཅིན་སེམས་ཁམས་སྒྲིང་དོ་ཡོདཔ་མ་ཚད་དྲན་པ་ཡང་གསལ་ཏོག་ཏོ་འོང་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་པདྨ་དགའ་ཚལ་དགོན་པ་འོང་གཡུས་ཚན་ནང་ལས་སྐྱེས་ལོ་75ལང་མི་བསམ་གཏན་གྱིས་གཞི་རྟེན་ཤེས་ཡོན་ལྷབ་དོ་ཡོདཔ་ལས་ཤེས་ཡོན་ལྷབ་ནི་གི་ཐད་ལུ་ལོ་ན་ཚོད་ཀྱི་ཁྱད་པར་བཟོ་མི་ཚུགས་ཟེར་མི་གི་དཔེ་ཅིག་སྦེ་ཐོན་ཏེ་འདུག། བསམ་གཏན་གྱིས་དྲོ་པ་ཆུ་ཚོད་ཕྱེད་དང་དྲུག་ལས་ར་སློབ་ཁང་ནང་འགྱོ་ནིའི་དོན་ལས་གྲ་སྒྲིག་འབད་དོ་ཡོདཔ་ད་ཉིནམ་ཨ་རྟག་ར་དུས་ཡུན་ཆུ་ཚོད་2ཀྱི་སློབ་ཚན་འདི་ཆུ་ཚོད་6ལས་འགོ་བཙུགསཔ་ཨིན་མས། ཏེ་རྒེད་འོག་ལྟེ་བ་ནང་ཡོད་པའི་གཞི་རྟེན་ཤེས་ཡོན་ལྟེ་བ་འདི་མོ་གི་ཁྱིམ་ནང་ལས་དུས་ཡུན་སྐར་མ་15དེ་ཅིག་ལམ་འགྱོ་དགོ་པའི་ས་ཁར་ཨིན་མས། ཨ་ལུ་ལྔ་གི་ཨའི་ཨིན་མི་བསམ་གཏན་གྱིས་འབད་བ་ཅིན་ལོ་ན་ཚོད་ག་དེམ་ཅིག་ལུ་ཨིན་རུང་ཤེས་ཡོན་ལྷབ་སྦྱང་འབད་བ་ཅིན་ཁྱད་པར་སྦོམ་བཟོ་ཚུགས་ཟེར་ཨིན་མས། མོ་གི་དོན་ལས་ཤེས་ཡོན་འདི་ཡི་གུ་ཚུ་ལྷག་ནི་དང་ཐུན་བཏང་ཚུགས་ནིའི་དོན་ལས་ལྷབ་དོ་ཡོདཔ་སྦེ་བཤད་ཅི། མི་གཞོན་ཤོས་ཚུ་དཔེ་ཆ་ལྟ་ས་མཐོང་སྦེ་ང་ར་ཡང་ལྷབ་ནི་གི་དང་འདོད་སྐྱེས་ཏེ་འགོ་བཙུགས་ཅི། ཁྱིམ་ནང་དེ་སྦེ་ར་སྡོད་དེ་ཁུངས་མིན་འདུག། ཁ་ཏོན་བཏང་དགོ་པས་མནོ་རུང་ལེགས་ཤོམ་སྦེ་ལྷག་མི་ཚུགས་པས། གཞི་རྟེན་ཤེས་ཡོན་འདི་གིས་ཕན་ཐོགས་ནི་མས་མནོ་ཟེར། ཀི་དེབ་ཚུ་མོ་རའི་དཔེ་ཆུང་ནང་བཙུགས་ཞིནམ་ལས་བསམ་གཏན་གྱིས་མོ་རའི་ཆ་རོགས་སྐྱེས་ལོ་55གྲངས་ནང་འབད་མི་ཚུ་དང་གཅིག་ཁར་གཞི་རྟེན་ཤེས་ཡོན་ལྟེ་བ་ནང་འགྱོཝ་ཨིན་མས། སློབ་ཕྲུག་བརྒྱད་ཡོད་མི་སློབ་ཁང་འདི་ནང་ལུ་ཤེས་ཡོན་སློབ་སྟོན་ཚུ་ཡང་དྲོ་པའི་ཐུན་བཏང་སྟེ་འགོ་བཙུགསཔ་ཨིན་མས། ང་ར་དཔེ་ཆ་ལྟ་ནི་དང་འདོད་ཡོད་རུང་ངེ་གི་ཕམ་གིས་སློབ་གྲྭ་ནང་བཏང་མ་ཚུགས། ད་ལོ་རྒས་ཏེ་མིག་ཏོ་གསལ་ཏོག་ཏོ་སྦེ་མ་མཐོང་སྟེ་འབད་རུང་ཁ་ཏོན་ཚུ་ལྷབ་ཚུགས་པ་ཅིན་སེམས་དགའ་ནི་མས། བསམ་གཏན་དང་ཆ་རོགས་ཚུ་གིས་དུས་ཅི་ལོ་འགོ་བཙུགས་པའི་སྒང་ལས་གཞི་རྟེན་ཤེས་ཡོན་ལྷབ་པར་འཛུལ་ཡོདཔ་ལས་ད་རེས་ཁོང་ཆ་ཁྱབ་ཀྱིས་སྦྱང་གཞི་གུ་འདྲིས་ཏེ་ཡོད་མི་ཚུ་དཔེ་བཤུ་རྐྱབ་སྟེ་ལྷག་ཚུགས་དོ་ཡོདཔ་ཨིན་མས། ང་ར་གི་ཁ་ཐུག་ལས་ཤེས་ཡོན་འདི་ལྷབ་ལྷབ་ས་ར་སྡོད་ནི་ཨིན། ད་རེས་ང་གིས་སློབ་དཔོན་ཚུ་གིས་སྟོན་མི་ལ་ལུ་ཧ་གོཝ་མ་ཚད་ཡིག་འབྲུ་ཚུ་ཡང་ངོ་ཆོད་ཚུགས། ཤེས་ཡོན་ལྷབ་ནི་གི་རེ་བ་བསྐྱེད་དེ་ར་སྡོད་པའི་མཐའ་མ་ད་རེས་གཞི་རྟེན་ཤེས་ཡོན་ལྷབ་ནིའི་གོ་སྐབས་ཐོབ་མི་དང་བསྟུན་མོ་གིས་ད་ལས་ཕར་འཕྲོ་མཐུད་དེ་ར་ཤེས་ཡོན་ལྷབ་ནི་ཨིནམ་མ་ཚད་གཞན་མི་ཚུ་ལུ་སེམས་ཤུགས་བྱིན་ནི་ཨིན་མས། དགོན་པ་འོང་ལུགས་བཟུམ་སྦེ་ད་རེས་རྒྱལ་ཁབ་ནང་འཁོད་ལུ་གཞི་རྟེན་ཤེས་ཡོན་ལྟེ་བ་400ལྷགཔ་ཅིག་ནང་ཤེས་ཡོན་ལྷབ་མི་4000ལྷགཔ་ཅིག་ཡོདཔ་ཨིན་མས། རྒྱལ་ཁབ་ནང་གཞི་རྟེན་ཤེས་ཡོན་འདི་སྤྱི་ལོ་1990ལུ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་རྫོང་ཁག་བདག་སྐྱོང་ཚུ་ནང་གི་གཞི་རིམ་དང་སྤྱིར་བཏང་གི་ཞབས་ཏོག་གི་ལཱ་འབད་མི་ཚུ་ལུ་ཁག་ཆེ་བའི་རིག་རྩལ་ཚུ་བྱིན་ནི་གི་དོན་ལས་གཞལམ་སྒང་ལུ་ཡོད་པའི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་ནང་ལུ་སྦེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་བཞེས་སྒོའི་རིགས་བཟོ་ཐངས་དང་སྒམ་རྐྱབ་ཐངས་དེ་ལས་ཚོང་ལམ་ལེགས་ཤོམ་འཚོལ་ནི་གི་ཐབས་ཤེས་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། ཨ་ནི་ན་གཞོན་དང་སྤྱིར་བཏང་གི་ཞབས་ཏོག་ལས་གཡོགཔ་ཚུ་གིས་ཁ་རི་མུ་ཟ་གི་ཨའིསི་ཀྲིམ་བཟོ་ནི་ལས་འགོ་བཙུགས་ཨེ་ཟེ་པི་ཀལ་དང་གུ་རམ་བཟོ་ནི་ཚུ་རྩིས་ཏེ་བཞེས་སྒོ་བཟོ་སྦྱོར་འབད་ཐངས་མ་འདྲཝ་ཚུ་ལྷབ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་སྒམ་རྐྱབ་ཐངས་དང་ད་རེས་ནངས་པའི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྤུས་ཚད་བརྟག་དཔྱད་འབད་ཐངས་ཚུ་ཡང་སྟོན་བྱིན་ནུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ལ་ལུ་ཅིག་གཞལམ་སྒང་ལས་ཨིན་ཏེ་འབད་རུང་ཁོང་གཞན་མི་ཚུ་ཧཱ་དང་ཆུ་ཁ་སྤ་རོ་དང་ལྷུན་རྩེ་གསར་སྤང་དང་མོང་སྒར་དེ་ལས་ཐིམ་ཕུ་དང་བཀྲ་ཤིས་གཡང་རྩེ་ལས་འོང་ཡོདཔ་ཨིན་མས། བཟོ་ནི་གི་ང་བཅས་ཀྱི་འདྲཝ་མ་འདྲཝ་བཞེས་སྒོ་གི་རིགས་འབདཝ་ད་ལུ་40ལྷགཔ་ཅིག་ཞུ་ནི་སྦེ། ཏེ་འདི་གི་ནང་ལས་གནས་སྐབས་གསརཔ་འདི་ག་ཅི་ཐོབ་ཅི་ག་ཟེར་བ་ཅིན་ཏེ་བཞེས་སྒོ་བཟོ་ཞིནམ་ལས་ཡུན་རིངམོ་སྦེ་ག་དེ་སྦེ་བཞག་ཚུགས་ག་གི་སྐོར་ལས་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་མནོ་བསམ་ནང་འདི་ད་ཚོང་སྦོམ་སྦེ་རྐྱབ་གེ་ཟེར་བ་ཅིན་ཏེ་ང་བཅས་ད་ཡོདཔ་མེད་མི་མེད། ཏེ་དེ་འབདཝ་ད་འདི་འབད་ནི་འདི་གིས་ད་ཁྱིམ་ནང་ལུ་ད་ང་བཅས་ར་གི་ཕེ་མི་ལི་འདི་ཚུ་ལུ་བཟོ་བྱིན་ཏེ་རྐྱབ་ཚུགས་པ་ཅིན་ཚོང་ཆུང་ཀུ་ཅིག་བིཛ་ནེསི་ཨོ་པཱན་འབད་ནི་སྦེ་ཨིན་ལགས། ང་བཅས་ནཱ་འོང་སྦེ་ཅིཔསི་བཟོ་ནི་གུ་རམ་ཀེན་ཌི་འདི་ཚུ་བཟོ་ནི་དེ་ལས་པ་ནིར་བཟོ་ནི་དེ་ལས་རའིསི་ཀུ་ལར་བཟོ་ནི་དེ་ལས་ཨ་ནི་ཚུ་ལྷབ་ཅི་ལྷབ་ཅི་ཟེར་ཞུ་ནི། སྦྱོང་བརྡར་འབད་མི་ཚུ་གིས་ལག་སྦྱོར་གྱིས་མ་དོ་བར་རྩིས་ཁྲ་བཞག་ཐངས་ཚུ་ཡང་ལྷབ་ནུག། གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་ནང་ལས་འགོ་དཔོན་ཚུ་གིས་འབད་བ་ཅིན་སྦྱོང་བརྡར་འདི་མཇུག་བསྡུ་བའི་ཤུལ་ཁོང་ཆ་ཁྱབ་ཀྱིས་ཚོང་ལཱ་ཆུང་ཀུ་རེ་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་དེ་གིས་རིག་རྩལ་ལྡན་པའི་ལཱ་འབད་མི་ཚུ་འོང་ནི་ཨིནམ་མ་ཚད་དཔལ་འབྱོར་གོང་འཕེལ་ལུ་ཡང་ཕན་ཐོགས་ཚུགས་ཟེར་ཨིན་མས། ནངས་པ་མཇུག་བསྡུ་ནི་ཨིན་མི་ཟླཝ་གཅིག་གི་སྦྱོང་བརྡར་ལས་རིམ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱབ་སྐྱོར་འབད་དེ་གཞལམ་སྒང་ལུ་ཡོད་པའི་གྲོང་གསེབ་གོང་འཕེལ་སྦྱོང་བརྡར་ལྟེ་བ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བལ་པོ་ལུ་སྦེ་སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་རྒྱུག་གི་བེཌ་མིན་ཊོན་འགྲན་བསྡུར་ནང་ལས་གྲུབ་པའི་ཌབ་བཱལ་དང་མིགསི་ཌབ་བཱལ་སྡེ་ཚན་གྱིས་ཟངས་ཀྱི་རྟགས་མ་རེ་ཐོབ་ནུག། ཏེ་ཁ་ཙ་སྡེ་ཚན་གཉིས་པ་དེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་མཱལ་དིབསི་དང་སྲི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་བུ་བཞི་དང་བུམོ་བཞི་རྩིས་ཏེ་བལ་པོ་དང་བང་ལ་དེཤ་པ་ཀི་སི་ཐན་དང་མཱལ་དིབསི་དེ་ལས་སྲི་ལང་ཀ་རྒྱལ་ཁབ་ཚུ་ནང་ལས་རྩེད་འགྲན་འབད་མི་46གིས་གྲལ་ཁར་གཏོགས་ནུག། ཏེ་ཉིནམ་ལྔའི་འགྲན་བསྡུར་དེ་ད་རིས་མཇུག་བསྡུ་ཡོདཔ་ད་འབྲུག་པའི་སྡེ་ཚན་དེ་གཟའ་པ་སངས་ཀྱི་ཚེ་རྒྱལ་ཁབ་ནང་ལོག་ལྷོད་ནི་ཨིན་མས། ང་འགྲན་བསྡུར་འདི་ནང་འགོ་དང་པ་ཨིན། འགྲན་བསྡུར་འདི་ནང་མིགསི་ཌབ་བཱལ་ནང་བཅའ་མར་གཏོགས་སྦེ་གླེགས་ཀྱི་རྟགས་མ་ཐོབ་ཅི། དེ་ལས་ཕར་ཊོར་ན་མེནཊ་འདི་ཁར་ཆ་རོགས་ཡང་གསརཔ་བཟོ་ཡོན་ཏན་ཡང་མ་འདྲཝ་ཐོབ་ཅི། དེ་ལས་ང་བཅས་ལོག་ཕར་འགྱོ་སྟེ་ཊེ་ནིང་ལེགས་ཤོམ་རྐྱབ་སྦེ་འགྲན་བསྡུར་དེ་བཟུམ་ནང་ ལྟེ་བ་ཧབ་སྦེ་འབད་ནི་རེ་ཅིག་དང་སྨོན་ལམ་ཡོད། ཧེ་མ་དང་ཕྱདཔ་ད་ལགས་ཧེ་མ་ང་བཅས་ཀྱི་ཨ་ནི་བཟུམ་སྦེ་གི་ཊོར་ན་མེནཊ་འདི་ང་བཅས་གོ་ཧ་ཊི་ལུ་འབད་ཞུ་ཡི་ལགས། ད་ཨ་ནཱ་ཕྱདཔ་ད་འདི་ལོག་ཐབས་ཀྱིས་ང་བཅས་ཀྱི་ཨ་ལོ་འདི་ཚུ་གི་ད་ལྟོ་གི་ཊོར་ན་མེནཊ་ནང་གནམ་མེད་ས་མེད་ཨིམ་པུརུབ་ཡར་སོང་ཟེར་ཞུ་ནི་ལགས། ད་ལས་ཕར་ཡང་ང་བཅས་ཀྱིས་མར་ལོག་སྟེ་ང་བཅས་ཀྱི་ཧབ་ནང་འགྱོ་དེ་ལས་རྒྱལ་ཁབ་ལུ་ང་བཅས་ཀྱི་ཨ་ལོ་འདི་ཚུ་ལུ་ཊེ་ནིང་མ་བཏུབ་བཏུབ་སྦེ་བྱིན་ནི་གི་བྱིན་སྦེ་དེ་ལས་ཤུལ་ལས་འདི་བཟུམ་གྱི་ཊོར་ན་མེནཊ་འོངམ་ད་དེ་བ་དྲག་སྦེ་དེ་བ་མངམ་སྦེ་ང་བཅས་ཀྱིས་མེ་ཌལ་འདི་ཚུ་འབག་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་དྭངས་གསལ་རྩིས་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ཀྱི་ལས་སྡེ་ག་ཏེ་ལུ་ཡང་ངན་ལྷད་ཚུ་ཁྱབ་དོ་ཡོདཔ་ཨིན་མས། སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་གི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་སློང་ནང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུག་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། རྒྱལ་ཁམས་ས་གཏེར་ལས་འཛིན་རྩལ་གྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་8ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་7ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་87636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཕུན་ཚོགས་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བྱ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་མཁྱེན་གསལ་ལྡན་མི་ཚུ་གིས་བྱ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322-6000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322-6000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322-6000དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་02-322-6000གི་ནང་ལུ་འབྲེལ་བ་འཐབ་གནང་། ལགས་སོ། སོ་ནམ་རིག་འཕེལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་སྤྱི་ལོ་2023གྱི་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་སྒོ་ནོར་སེམས་ཅན་གྱི་རིགས་ནོར་དང་གཡག་འདི་ཚུ་ལུ་ཏེ་པགས་ཀོ་དང་འབྲེལ་བའི་གི་ནད་གཞི་སྤོ་རོ་འདི་ཚུ་ཐོན་ཏེ་གི་སྦེ་ཨིང་སྐད་ནང་ཨིན་པ་ཅིན་ལམ་པི་སི་ཀིན་ཌི་ཟིས་ཟེར་འདི་གནམ་མེད་ས་མེད་དར་ཁྱབ་སོང་སྟེ་གི་སྦེ་ཡོདཔ་ཨིནམ་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ད་རིས་གནད་དོན་འདི་དང་འབྲེལ་བའི་གི་ཐོག་ཁར་ལུ་གཞི་བཟུང་འབད་ཞིནམ་ད་རིས་བཟུམ་ཅིག་འབད་བ་ཅིན་ནད་གཞི་འདི་བཀག་ཐབས་འབད་ནི་གི་དོན་ལུ་ཕྱི་རྒྱལ་ཁབ་ཚུ་ནང་ལས་ཕར་སྨན་ཁབ་འདི་ཚུ་ཡང་མཁོ་སྒྲུབ་འབད་དེ་གི་སྦེ་ག་ར་བཀྲམ་ཆོག་ཆོག་སོང་སྟེ་གི་སྦེ་འདུག་ཟེར་ཞུ་ནི་ལགས། གཞི་འདི་གུ་བཟུང་ཞིནམ་ད་ད་རིས་ང་ར་གི་སྐུ་མགྲོན་འདི་དང་པ་ཅིག་ང་བཅས་ར་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་དྲུང་འཚོ་སངས་རྒྱས་རིན་ཆེན་ཁོ་ར་བཟུམ་ཅིག་འབད་བ་ཅིན་ད་རིས་ལས་རིམ་མདོ་ཆེན་སྦེ་ཕྱག་ཞུཝ་ཨིན་པས་ཟེར་ཞུ་ནི་ལགས། ཏེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་དྲུང་འཚོ་རིག་འཛིན་དཔལམོ་ཁོ་ར་བཟུམ་ཅིག་འབད་བ་ཅིན་སྒོ་ནོར་ལས་ཁུངས་ནང་ལུ་གཙོ་འཛིན་སྦེ་ཕྱག་ཞུཝ་ཨིན་པས་ཟེར་ནཱ་ནི་གི་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དང་པ་ར་ང་ནཱ་ལས་རིམ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་རིས་སྤྱིར་བཏང་ནད་གཞི་འདི་གི་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་སོ་ལགས། ཏེ་ད་དང་པ་ར་ཏེ་ད་དྲི་བ་འདི་གུ་ཐད་ཀར་དུ་སྦེ་ཏེ་ལན་མ་ཞུ་བར་ཏེ་ད་འབྲུག་མི་ཆེ་འབྲིང་ཆུང་གསུམ་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་ད་ལྟོ་རང་འདི་ར་ཏེ་ང་བཅས་ར་འབྲུག་གི་རྒྱང་བསྒྲགས་ལས་འཛིན་ལུ་ཏེ་ལྷག་པར་དུ་ད་ལྟོ་པགས་ཀོ་གི་ནད་གཞི་གི་ཐོག་ཁར་ལུ་སྦེ་ཏེ་གོ་བ་བརྡ་སྤྲོད་ཀྱི་ཏེ་ལས་རིམ་དེ་སྦེ་བརྩམས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་སྦེ་ལན་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་ཏེ་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་ད་ལྟོ་དབྱིན་ཟླ་བརྒྱད་པ་ཚུན་ཚོད་ཀྱི་ཏེ་ནང་འཁོད་ནང་ལུ་ཏེ་ནོར་LSDཐོབ་སྟེ་ཡོད་མི་17000དེ་ཅིག་གིས་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་ཤི་མི་གི་གྱངས་ཁ་དབྱེ་བ་དཔྱད་དེ་བལྟ་བ་ཅིན་ཏེ་1500དེ་ཅིག་ཤི་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ད་རེས་ང་བཅས་ལོ་རྒྱུས་དང་གནས་ཚུལ་འདི་ཚུ་ཡང་བལྟ་འབད་བ་ཅིན་བལྟ་འབདཝ་ད་ལུ་སྨན་ཁབ་ཡང་ལྷོད་པའི་ལོ་རྒྱུས་ཨིན་པས་ཟེར་ལགས། ད་སྨན་ཁབ་འདི་གིས་བཀག་ཐབས་འབད་ནི་གི་དོན་ལུ་ཕན་ཐོགས་ཅིག་ག་ཅི་ར་ཡོད་ག་ཅིག་འཕྲོ་ནེམ་འདི་ར་འདི་ཅིག་གསུང་གནང་ཟེར་ལགས། ལགས་ལགས། ད་ད་ལྟོ་ཏེ་ནད་གཞི་འདི་ལས་སྟབས་མ་བདེཝ་སྦོམ་སྦེ་ཐོནམ་འབདཝ་ད་ལུ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ད་ལྟོ་ཏེ་ང་བཅས་ག་ར་བློ་བདེ་ཏོག་པ་བདེ་པག་པ་སྦེ་ཏེ་སྨན་ཁབ་འདི་ནཱ་ལྷོད་དེ་ཡོད་ཟེར་ཏེ་གནས་ཚུལ་འདི་ཧེ་མ་ལས་ར་ཕབ་ཚར་ཡི་ལགས། ཏེ་ཨིན་དེ་སྦེ་ཞུ་རུང་ད་རིས་ང་བཅས་ར་ཏེ་ད་སྒོ་ནོར་དང་སོ་ནམ་དང་སྒོ་ནོར་ལྷན་ཁག་ཏེ་སྒོ་ནོར་ལས་ཁུངས་ཏེ་ང་བཅས་ར་ཡིག་ཚང་སྒོ་ནོར་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་ཏེ་གནས་ཚུལ་འདི་ལོག་སྟེ་ར་ཚར་ཅིག་སེམས་དགའ་བའི་གི་གནས་ཚུལ་ཅིག་ཨིན་ཟེར་ཏེ་ལོག་སྟེ་ནཱ་ཚར་ཅིག་ཞུ་དགོ་པས་ཟེར། ཏེ་སྨན་ཁབ་འདི་ལྷོད་དེ་ཡོད་ལགས། ད་འདི་གི་ཁེ་ཕན་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་སྨན་ཁབ་འདི་ད་རུང་ང་བཅས་མི་སེར་ཚུ་གིས་མནོ་སྟེ་ཞུ་དོ་འོང་ལགས། ད་སྨན་ཁབ་འདི་ལྷོད་ཅི་ད་ནོར་ན་མི་ཚུ་ག་ར་དྲག་འོང་ཟེར། ཏེ་འདི་སྨན་ཁབ་འདི་བཅོ་ཐབས་འབད་ནི་གི་སྨན་ཁབ་མེན་ཟེར་ཞུ་ནི་ལགས། ཏེ་སྨན་ཁབ་ཀྱི་ད་ལྟོ་ལྷོད་མི་སྨན་ཁབ་འདི་ཏེ་ང་བཅས་ར་སྔོན་འགོག་བཀག་འཛིན་འབད་ནི་གི་སྨན་ཁབ་ཨིན་ཟེར་ལགས། དེའི་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་དམ་ཅིག་ལུ་ནད་གཞི་མ་ཐོབ་པར་ད་ལྟོ་སྒྲིང་སྒྲིང་སྦེ་ཡོད་མི་སེམས་ཅན་ཚུ་ག་ར་ཏེ་སྨན་ཁབ་འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ནད་གཞི་འདི་ལས་བཀག་ནི་གི་ཅིག་ལགས། ཏེ་གལ་སྲིད་ག་དེམ་ཅིག་སྦེ་སྨན་ཁབ་འདི་བཙུགས་ཚར་ཏེ་ནད་འབུབ་འདི་ཐོབ་སྟེ་འབད་ས་ཅིག་རུང་ཡང་ཏེ་ནད་རྟགས་ཚུ་ལགས་ཚབས་ཆེན་སྦེ་མི་ན་ནི་གི་ཅིག། གཅིག་ནད་རྟགས་མེད། གཉིས་པམ་གྱི་ཐད་ཁར་ལྷོདཔ་ད་ཐོན་ཁུངས་མེད་ལགས། ཐོན་ཁུངས་ཡང་སྨན་ཁབ་འདི་མ་བཙུགས་པར་ནད་གཞི་འདི་ཐོབ་ཅི་བ་ཅིན་ཐོན་ཁུངས་གནམ་མེད་ས་མེད་ཤུགས་སྦེ་མར་བབས་འགྱོ་འོང་ལགས། ཏེ་སྨན་ཁབ་འདི་བཙུགས་ཏེ་ནད་གཞི་འདི་ཐོན་འབད་བ་ཅིན་ཐོན་ཁུངས་ལུ་ཡང་གནམ་མེད་ས་མེད་ཐོ་སྦོམ་སྦེ་མི་ཆགས་ཟེར་ཞུ་ནི་ལགས། ཏེ་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ནད་གཞི་ཚད་འཛིན་འབདཝ་ད་ལུ་ཏེ་གཙོ་བོ་ར་གཅིག་གིས་གཅིག་ལས་ཁྱབ་སྤེལ་འགྱོ་ནི་འདི་མེད་པ་ལགས། སེམས་ཅན་ན་མི་གཅིག་ལས་མ་ན་མི་མངམ་གུ་ཏེ་སྨན་ཁབ་འདི་བཙུགས་ཏེ་གལ་སྲིད་ག་དེམ་ཅིག་སྦེ་ནོར་འདི་ན་ཅི་བ་ཅིན་དེ་ལས་བརྟེན་ཏེ་གིས་སྦེ་ཁྱབ་སྤེལ་འདི་ནད་འབུབ་འདི་ཁྱབ་སྤེལ་གནམ་མེད་ས་མེད་འགྱོ་མི་ཚུགས་ཟེར་ལགས། ཏེ་བཞི་པམ་ཟེར་མ་པ་ཁེ་ཕན་འདི་ལེ་ཤ་ཡོད་ལགས། ད་མདོར་བསྡུས་སྦེ་བཞི་པམ་འདི་ཞུ་བཞག་པ་ཅིན་ཏེ་ང་བཅས་ར་ནད་གཞི་འདི་ད་རྩ་མེད་བཏང་དགོ་ནི་འབད་བ་ཅིན་ཏེ་གཙོ་བོ་ར་སྨན་ཁབ་ཅིག་དགོ་པས་ལགས། ཏེ་རྩ་མེད་བཏང་ནི་འདི་ལུ་ཡང་ཏེ་ན་ནི་སྨན་ཁབ་འདི་གིས་གནམ་མེད་ས་མེད་ཁག་ཆེ་ཕན་ཐོགས་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་ང་ལས་རིམ་ནང་གཙོ་འཛིན་ལུ་ཞུ་དགོ་ནི་མས་ལགས། ད་ནི་སྨན་ཁབ་འདི་མཁོ་སྒྲུབ་འབདཝ་ད་རྒྱལ་ཁབ་ག་ཏེ་ལས་མཁོ་སྒྲུབ་འབད་ཡི་ག་ཟེར་ལགས། དེ་ལུ་ཟད་འགྲོ་འབད་བ་ཅིན་ཟད་འགྲོ་ཡོདཔ་ཅིག་ག་དེམ་ཅིག་དེ་ཅིག་བཏང་སྟེ་ཡོད་ག་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་སྨན་ཁབ་འདི་ད་ཧེ་མ་ར་ང་བཅས་ར་མངའ་བདག་རིན་པོ་ཆེ་དེ་ལས་གཞུང་ལུ་བཀའ་དྲིན་བསམ་དགོ་པས་ལགས། ད་གནམ་མེད་ས་མེད་ད་ང་བཅས་འདི་ཨ་ནི་གཙོ་རིམ་ཅན་གྱི་ལས་རིམ་བཟུམ་སྦེ་ད་སྨན་ཁབ་འདི་འགྱོ་སོ་ཅིག་སྦེ་མ་དགོ་པར་ང་བཅས་ལུ་བཀའ་ནན་སྦེ་ཕེབས་ཅི་ལགས། ད་བཀའ་ནན་ཕེབསཔ་ད་ལུ་ད་ང་བཅས་ར་གིས་ད་ང་བཅས་སྒོ་ནོར་ལས་ཁུངས་ཀྱིས་སྦེ་ད་ག་ཏེ་ལས་འབགཔ་འདྲ་ག་ནམ་ཞིབ་འཚོལ་འབད་དགོཔ་ཐོན་ཡི་ལགས། ད་སའུཐ་ཨེཕ་རི་ཀ་ལས་འབགཔ་འདྲ་ག་ཊར་ཀི་ལས་འབགཔ་འདྲ་ག་ད་གོང་ཚད་བལྟ་དགོ་པས། ཏེ་ཨ་ནི་ཁེ་ཕན་ཅིག་བལྟ་དགོ་པས་ལགས། ས་གནས་སྦེ་བལྟ་འབདཝ་ད་ལུ་ང་བཅས་ཊར་ཀི་ལས་འབགཔ་ཨིན་ལགས། རྒྱལ་ཁབ་ཊར་ཀི་ལས་འབགཔ་ཨིན། ད་ཨ་ནི་འབདཝ་ད་ང་བཅས་ད་ ག་ར་བསྡོམས་ཏེ་འབདཝ་ད་ལུ་ས་ཡ་21་འབུམ་ལྔ་ལྷགཔ་ཅིག་ཡར་སོ་ཡི་ལགས། དེ་ཡང་ཕར་ཊར་ཀི་ལས་ཕར་བེང་ཀོག་ཕར་བེང་ཀོག་ལས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་གནམ་མེད་ས་མེད་ད་སྦོམ་ད་ང་བཅས་ཀྱིས་རོགས་ཁེ་འདི་དང་འཁྲིལ་ཏེ་འབག་དགོ་པས་ལགས། ཨ་ནི་འབད་བ་ཅིན་དཀའ་ངལ་ཡོད་དེ་འབད་རུང་ར་ད་ལེགས་ཤོམ་སྦེ་ར་ནཱ་ལུ་ལྷོད་ཅི་ལགས་ང་བཅས་སྨན་ཁབ་འདི། ད་ཨ་ནེམ་ཅིག་ད་ས་ཡ་21་འབུམ་ལྔ་ལྷགཔ་ཅིག་ཟེར་རུང་ཨ་ནེམ་ཅིག་གནས་ཡི་ཟེར་ཞུ་ནི་ཨིན་ལགས། ལགས་ལགས། དང་པ་ཅིག་མཁོ་སྒྲུབ་འབད་ས་གི་ས་གོ་ལས་འབད་སོང་ཅི་རུང་ཡུ་རོ་པི་ཡན་རྒྱལ་ཁབ་ཚུ་ནང་ལས་ཨིན་པས་ཟེར་ལགས། གཉིས་པ་འདི་ལུ་ཟད་འགྲོ་ལས་བཅད་སོང་རུང་ས་ཡ་21་ལྷགཔ་ཅིག་བཏང་འབདཝ་ད་ལུ་ཏེ་ང་བཅས་ར་མི་སེར་ག་ར་ལུ་བློ་བདེ་ཏོག་ཏོ་གི་གནས་ཚུལ་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་སྒོ་ནོར་སེམས་ཅན་གྱི་གྱངས་ཁ་དང་མཐུན་ཏེ་གིས་སྦེ་སྨན་ཁབ་འདི་མཁོ་སྒྲུབ་གནང་ཡི་ག་ཟེར་མི་གཅིག་ལགས། དེ་ལས་གཅིག་འདི་ད་རེས་ནཱ་མཁོ་སྒྲུབ་འབད་དེ་གིས་སྦེ་ང་བཅས་རྒྱལ་ས་ལུ་ལྷོད་དེ་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་ནང་ལས་ཕར་འདི་ནམ་དེ་ཅིག་ཁ་ལས་བགོ་བཀྲམ་གནང་ནི་ཨིན་ན་ཅིག་ནཱ་ལས་རིམ་མདོ་ཆེན་གྱིས་སྦེ། ལགས་ལགས། ད་ང་བཅས་སྨན་འདི་མཁོ་སྒྲུབ་འབདཝ་ད་ལུ་ཏེ་ང་བཅས་ར་རྩིས་ཁྲ་ཅིག་བཏོན་དགོ་ནི་མས་པ་ལགས། སེམས་ཅན་ག་དེ་ཅིག་ཡོདཔ་ཨིན་ན་ཏེ་དེ་གི་འོས་འབབ་ག་དེ་ཅིག་ཡོདཔ་ཨིན་ན་ཏེ་ང་བཅས་ར་རྩིས་ཁྲ་དང་འཁྲིལཝ་ད་ལུ་ཏེ་ད་སེམས་ཅན་གྱི་ཐད་དུ་བཏང་སྟེ་འབད་བ་ཅིན་ང་བཅས་ར་ཧ་ལམ་འབུམ་གསུམ་དེ་ཅིག་འདུག་ལགས། ཏེ་དེ་གུ་གཞི་བཞག་སྟེ་སྦེ་ད་ང་བཅས་ར་ད་རུང་15%་བརྒྱ་ཆ་15་དེ་ཅིག་ཏེ་ལོག་སྟེ་རི་ཝེག་སི་ནེ་ཤཱན་རྐྱབ་དགོཔ་ཡང་ཅིན་འཕྲོ་ལོག་འགྱོ་ཏེ་ལ་ལུ་བུས་ཊར་ཝེག་སི་ནེ་ཤཱན་ཟེར་ད་ལྟོ་འབོ་ཆུ་ཚུ་འོས་འབབ་མེད་པར་སྡོད་མི་ཟླཝ་གཅིག་ལས་མན་ཆད་སྦེ་སྡོད་མི་ཚུ་ཏེ་ཡར་ཟླཝ་ལངམ་ད་ལུ་རྐྱབ་དགོ་ནི་གི་རྩིས་ཚུ་རྐྱབ་སྟེ་བརྒྱ་ཆ་15་དེ་ཅིག་རྩིས་བཀལ་འབདཝ་ད་ལུ་ཏེ་ང་བཅས་ར་གི་སེམས་ཅན་འབད་བ་ཅིན་ཧ་ལམ་ད་སེམས་ཅན་ནོར་དང་གཡག་གི་རིགས་མས་ལགས། ཏེ་གྱངས་ཁ་ལས་འབད་བ་ཅིན་འབུམ་གསུམ་དང་ཏེ་སྟོང་ཕྲག་39་དེ་ཅིག་ཏེ་རྩིས་རྐྱབ་སྟེ་འབག་འོང་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་ཏེ་ང་བཅས་ར་ག་ར་སེམས་ཅན་ག་ར་ཁྱབ་པ་གིས་མ་ཚད་པར་ཏེ་བརྒྱ་ཆ་15་དེ་ཅིག་ཐེབས་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ནཱ་གཙོ་འཛིན་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁབ་ག་ཅི་ར་འབད་རུང་སྨན་ཁབ་འདི་གིས་གཅིག་བཀག་ཐབས་འབད་ཚུགས་པས། གཅིག་ཚད་འཛིན་འབད་ཚུགས་པས། དེ་ལས་བརྟེན་ཏེ་གིས་སྦེ་ལ་ལུ་ཅིག་ལུ་གནོད་པ་འབྱུང་མི་སྨོ་ལགས། སའིཌ་ཨི་ཕེཀཊ་ཟེར་སླབ་ཨིན་པས། ཨ་ནི་འབདཝ་ད་དེ་ལས་བརྟེན་ཏེ་གིས་སྦེ་གནོད་པ་རེ་མི་འབྱུང་ག་ཟེར་ལགས། དེ་ཅིག་ག་ཅི་ཟེར་ནི། ལགས་ལགས། ད་ཨ་ནི་སྨན་ཁབ་གནམ་མེད་ས་མེད་སྨན་ཁབ་ལེགས་ཤོམ་ཅིག་ཨིན་ལགས། གོང་ལས་འབད་རུང་ཨ་ཙི་མཐོ་སུ་ཅིག་སྦེ། ཏེ་སྨན་ཁབ་ལེགས་ཤོམ་ཅིག་ད་ང་བཅས་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཨ་ཙི་རེ་མ་འབྱུངམ་འདི་མེད་ལགས། ད་ཨ་ཙི་རེ་འདི་འབྱུང་སྲིད་ལགས། ཏེ་ད་ང་བཅས་ར་ད་ཀོ་བིཌ་ཀྱི་ང་བཅས་ར་ཝེག་སིན་བཙུགས་དོ་བཟུམ་སྦེ་མས་པ་ལགས། ད་ང་བཅས་ར་ཨ་ཙི་འདྲེས་པ་ཅིག་རྐྱབ། ད་ནོར་སེམས་ཅན་ད་ནོར་གཡག་ལུ་བཙུགསཔ་ད་ལུ་ཡང་འདྲེས་པ་ཅིག་རྐྱབ། འདྲེས་པ་རྐྱབ་པའི་སྒང་ལས་ཁྲག་ཟ་མི་ཚུགས་སྨོ་ལགས། ད་ཁྲག་ཟ་མ་ཚུགས་པའི་སྒང་ལས་ང་བཅས་ཐོན་ཁུངས་ཡང་ཨ་ཙི་ཙི་ད་ཨོམ་གྱི་ཐོན་ཁུངས་ཡང་མར་ཕབ་འགྱོ། ཏེ་ཡུན་རིངམོ་མེན་ལགས། ད་ཉིནམ་བདུན་ཕྲག་འབད་བ་ཅིན་བདུན་ཕྲག་གཅིག་གཉིས་དེ་ཅིག། ཏེ་འདི་གི་རྒྱབ་ཁ་ལས་ཨ་རྟག་ཧ་ལུགས་སྦེ་ཐོན་འོང་ལགས། སོ་ཨ་ནི་སྦེ་ཏེ་ལ་ལུ་ནང་ལུ་འབད་བ་ཅིན་ཏེ་ད་པགས་ཀོ་གི་ནད་གཞི་འབད་ཞིནམ་ལས་ད་པགས་ཀོ་གི་ང་བཅས་ཀྱི་ནད་འབུཔ་ཅིག་བཙུགས་དོ་མས་པ་ལགས། ལགས། ཨ་ཙི་ཙི་འཇམ་སུ་ཅིག་སྦེ་བཙུགས་མི་འདི་བཙུགས་ད་ལུ་ལགས། སོ་ཨ་ནི་འབདཝ་ད་ལུ་ཨ་ནི་ཨ་ཙི་ཙི་ད་བ་ཏ་བུ་ཏ་ཨ་ཙི་རེ་ཐོན་འོང་ལགས། ཏེ་མ་འབད་མི་འགྱོ་ལགས། ད་ཨ་ནི་ཚུ་གནམ་མེད་ས་མེད་ད་རུང་ཨ་ནི་སྨན་འདི་ད་གནམ་མེད་ས་མེད་ཡུན་རིངམོ་སྦེ་རུང་ཞིབ་འཚོལ་འབད་འབད་བཟོ་ནི་འདི་གིས་ལགས། ད་གནམ་མེད་ས་མེད་ཨ་ནི་སའིཌ་ཨི་ཕེཀཊ་གནམ་མེད་ས་མེད་ཅིག་མི་འོང་ཟེར་ཞུ་ནི་ཨིན་ལགས། ལགས་ལགས། དེ་གིས་གནོད་པ་ར་མེད་པ་ཅིན་ལགས་འཕྲོ་མཐུད་གནང་བ་ཤོག། ད་ག་དེམ་ཅིག་སྦེ་ད་ཨ་ནི་བཟུམ་སྦེ་ང་བཅས་ར་སེམས་ཅན་ནང་ལས་སྦེ་ཐོན་ཡར་སོང་སྦེ་ད་སའིཌ་ཨི་ཕེཀཊ་ཨ་ནི་སྦེ་ད་ཨ་ཙི་ཅིག་ཡུན་རིངམོ་སྦེ་ཐོན་ཡར་སོང་པ་ཅིན་ད་ང་བཅས་ད་ཁ་ཙ་ཁ་ཉིནམ་ང་བཅས་ར་སྒོ་ནོར་གྱི་ལས་རོགསཔ་ག་ར་རྫོང་ཁག་ནང་མར་རྒེད་འོག་ནང་ག་ར་སྦྱོང་བརྡར་ཕུལ་ཏེ་ཡོད་ལགས། ལགས། ག་ཅི་འབད་དགོཔ་ཨིན་ན་སྨན་ག་ཅི་འདི་བྱིན་དགོཔ་ཨིན་ན་ཨ་ནི་ག་ར་གྲ་སྒྲིག་འབད་ཡི་ཟེར་ཞུ་ནི་ཨིན་ལགས། ལགས་ལགས། ཏེ་སྨན་ཁབ་ལྷོད་པ་གིས་མ་ཚད་གྲ་སྒྲིག་འདི་ཚུ་ཡང་ག་ར་རྐྱབ་ཚར་བའི་གི་ལོ་རྒྱུས་ཨིན་པས། གནས་ཚུལ་གནམ་མེད་ས་མེད་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་འདི་ང་བཅས་ར་སྒོ་ནོར་སེམས་ཅན་གྱི་རིགས་ནཱ་ལས་གསུངས་གནང་མི་སྦེ་གཡག་དང་ནོར་གྱི་རིགས་འདི་ཚུ་ཨིན་ཟེར། ཨ་ནི་འབདཝ་ད་ཡོད་ཚད་ཅིག་པ་ལུ་ཡང་རྐྱབ་ནི་ཨིན་ན་ཟེར་མི་ཅིག་ལགས། ཡང་ཅིན་ཕྱི་གསལ་ནང་གསལ་ཅིག་རྐྱབ་ཐོབ་དང་མ་ཐོབ་ཀྱི་ཁྱད་ཚད་ཅིག་སྨན་ཁབ་རྐྱབ་བཏུབ་དང་མ་བཏུབ་ཀྱི་ཁྱད་ཚད་ཅིག་དབྱེ་བ་ཕྱེ་སྟེ་གི་སྦེ་ཡོད་ག་ཅིག་ནཱ་ལས་རིམ་མདོ་ཆེན་གྱིས། ལགས་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ཕྱི་གསལ་ནང་གསལ་རྐྱབ་སྟེ་སྦེ་ད་ང་བཅས་དབྱེ་བ་ཕྱེ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་ནོར་དང་གཡག་གི་རིགས་ནང་ལས་ཏེ་འོས་འབབ་ཡོད་མི་ཏེ་འོས་འབབ་མེད་མི་སྦེ་དབྱེ་བ་ཕྱེ་འབདཝ་ད་ལུ་ཏེ་སྨན་ཁབ་འདི་འོས་འབབ་མེད་མི་གི་སྡེ་ཚན་གསུམ་སྦེ་དབྱེ་བ་ཕྱེ་སྟེ་ཡོད་ཟེར་ལགས། སྡེ་ཚན་དང་པམ་འདི་ང་བཅས་ར་བོའུ་ཅུ་མས་ལགས། བོའུ་ཅུ་ཟླཝ་གཅིག་མ་ལང་མི་ལས་མན་ཆད་ཚུ་ཏེ་འོས་འབབ་མེདཔ་སྦེ་དེ་ལུ་ཁབ་མ་རྐྱབ་པར་སྦེ་བཞག་ནི་ཅིག། ཏེ་ཨིན་དེ་སྦེ་ཟེར་ཅི་རུང་ང་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་བོའུ་ཅུ་ཚུ་ཟླཝ་གཅིག་ལངམ་ཅིག་ཏེ་ང་བཅས་ར་སྒོ་ནོར་རྒྱ་སྐྱེད་ལས་རོགསཔ་ཚུ་གིས་རྐྱབ་འོང་ལགས་སྨན་འདི། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་དེང་སང་གི་གནས་སྐབས་ཀྱི་འདི་ལུ་ཏེ་ནོར་སེམས་ཅན་ཚུ་པགས་ཀོ་གི་ནད་གཞི་ལས་བརྟེན་ཏེ་གི་ནད་རྟགས་ཚུ་བསྟན་ཏེ་ན་སྟེ་ཡོད་མི་ནོར་ཚུ་ལུ་ཡང་ཏེ་ང་བཅས་སྨན་ཁབ་འདི་འོས་འབབ་མེདཔ་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པམ་ལུ་ནོར་ག་འབད་རུང་ཅིག་ཏེ་ནད་གཞི་པགས་ཀོ་ནད་རྐྱངམ་ཅིག་མེན་པར་གཞན་མི་ནད་གཞི་ལས་བརྟེན་ཏེ་ན་སྟེ་ཡོད། ཨ་ནི་འབདཝ་ད་ལུ་ཏེ་ནད་འབུབ་གཞན་མི་ཡོད་དེ་འབད་ས་ཅིག་རུང་གཟུགས་ཀྱི་སྟོབས་ཤུགས་ཚུ་ཉམས་འགྱོ་ནི་འདི་གིས་ཏེ་སྨན་ཁབ་ཀྱི་ཁེ་ཕན་འདི་མི་འོང་ནི་མས་པ་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ནད་གཞི་གཞན་མི་ཚུ་ལས་ན་སྟེ་འབད་རུང་ཏེ་འོས་འབབ་མེདཔ་སྦེ་ཏེ་ད་ཨ་ནི་སྦེ་གདམ་ཁ་དབྱེ་བ་ཆོད་དེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་གསུམ་གྱིས་མ་དོ་བར་ཏེ་གཞན་མི་ཨ་ནི་གསུམ་མ་ཚུད་པར་ཏེ་གཞན་མི་སྡེ་ཚན་ཚུ་འདི་ག་ར་ཏེ་དྲི་བ་ངོ་མ་ཅིག་འདི་ང་བཅས་སྒོ་ནོར་གྱི་རྒྱ་སྐྱེད་ལས་རོགས་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཞལ་འཛོམས་ཚུ་འབདཝ་ད་ལུ་ཏེ་འབོ་ཆུ་ཚང་ནི་ཨིན་མི་གི་ནོར་ཚུ་ག་དེ་སྦེ་སྨོ་ཟེར་མི་ཅིག་ཏེ་དྲི་བ་ཤུགས་སྦེ་ར་མངམ་སྦེ་ར་བཀོད་མི་ཅིག་བཀོད་ཡི་ལགས། ལགས། ཏེ་འདི་ང་བཅས་ར་མི་སེར་ཚུ་གིས་ཏེ་དོགས་པ་སྦོམ་སྦེ་འོང་། ཏེ་འདི་ལུ་ཡང་ཏེ་འོས་འབབ་ཡོད། ཏེ་བྱ་བ་ཁེལ་མི་ཟེར་ཞུ་ནི་ཨིན་ལགས། ལགས་ལགས། བུ་ཆུ་ལུ་གནོད་པ་ག་ནི་ཡང་མེདཔ་ཨིན་པས་སྨོ་ལགས། ད་ན་སྟེ་ཡོད་མི་ཚུ་ལུ་སྨན་ཁབ་མ་ཐོབ་པས་ནཱ་ལས་གསུངས་གནང་མི་ཨིན་པས། ག་ཅི་སྦེ་མ་ཐོབ་ཨིན་ན་ཟེར་མི་གི་དོགས་པ་ཅིག་མི་གིས་ཆགས་ནི་ཨིན་པས་ཟེར་ལགས། ན་མི་གི་དོན་ལུ་སྨན་ཁབ་ནང་འདྲེན་འབད་ཡི་ཟེར་ར་སླབ་པས། སྨན་ཁབ་འདི་ནཱ་ལྷོདཔ་ད་ལུ་ན་མི་ཚུ་ལུ་མ་ཐོབ་པ་ཅིན་ཟེར་གྱི་མནོ་བསམ་ཅིག་བཏང་ནི་འདི་ཅིག་ག་ཅི་ཟེར་ནི་ཡོད། ལགས་ལགས། ད་ང་བཅས་སེམས་ཅན་ད་ན་མི་འདི་མ་པ་ལས་ར་རོགས་ནད་འབུབ་འདི་ད་ནཱ་སེམས་ཅན་ནང་ཁོངས་ནང་འཛུལ་ཡར་སོ་ནུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཁོ་ར་སེམས་ཅན་གྱི་རང་གི་གཟུགས་ཀྱི་ཨ་ནི་ནུས་པ་ལས་བརྟེན་ཏེ་ལགས། ད་བཀག་འཛིན་འབད་ནི་གི་ཁོང་ལུ་གོ་སྐབས་ཅིག་འདུག་པ་ལགས། ད་ནད་འབུབ་འདི་ད་སེམས་ཅན་མ་ན་མི་འདི་ཚུ་འབད་བ་ཅིན་ནད་འབུབ་ནང་ཁོངས་ནང་ཁོང་གཟུགས་ཀྱི་ནང་མེད་ནི་འདི་གིས་ལགས། ད་བཀག་འཛིན་འབད་མི་ཚུགས་ནི་ནད་འོང་པ་ཅིན་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནད་སེམས་ཅན་ན་མི་འདི་ཚུ་འདི་ད་ང་བཅས་ཀྱིས་ད་ཁོང་ར་གི་བཀག་འཛིན་གཟུགས་ཀྱི་སྟོབས་ཤུགས་ཀྱིས་སྦེ་བཀག་འཛིན་འབད་ཚུགས་ནི་མས་ལགས། ཨ་ནི་ལགས་ཅིག་འདི། ལགས་ལགས། ཅིག་ང་ནཱ་ལས་རིམ་མདོ་ཆེན་ལུ་ཞུ་དགོ་ནི་མས་ལགས། དང་ཤོས་བཟུམ་ཅིག་འབད་བ་ཅིན་ང་བཅས་ཁ་ས་གང་ནད་ཀྱི་ནད་གཞི་ཅིག་ཐོབ་དེ་གི་སྨན་ཁབ་ཅིག་རྐྱབ་སྦེ་ FMD ཟེར་མི་འདི་ཨིན་པས་སྨོ་ལགས། ཨ་ནི་ད་ད་རིས་བཟུམ་ཅིག་འབད་བ་ཅིན་ད་རིས་པགས་ཀོ་གི་ནད་གཞི་གི་སྨན་ཁབ་ནི་སྟབས་གཅིག་ཁར་སྦེ་རྐྱབ་བཏུབ་ག་བཏུབ་ག་ཟེར་གྱི་དོགས་པ་ཅིག་འདུག་ལགས། དེ་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལྟོ་གི་སྨན་ཁབ་དང་ཁ་ས་གང་ནད་ཀྱི་སྨན་ཁབ་འདི་གཅིག་ཁར་སྦེ་ཏེ་རུང་གཞན་དེ་བཞིན་འབད་བ་ཅིན་ང་བཅས་སྨན་ཁབ་གཉིས་གཅིག་ཁར་སྦེ་རྐྱབ་ནི་མེད་ལགས། ཏེ་ལགས། ཨིན་དེ་འབད་ཟེར་ཅི་རུང་ཏེ་ད་ལྟོ་གི་LSD གི་སྨན་ཁབ་ཏེ་ཁ་ཚ་གང་ནད་ཀྱི་སྨན་ཁབ་འདི་ཏེ་རུང་གཞན་མི་ཚན་རིག་གི་ཞིབ་འཚོལ་པ་ཚུ་གིས་ཏེ་ཞིབ་འཚོལ་འབད་བལྟཝ་ད་ལུ་ཏེ་འདི་གི་གནོད་པ་རྐྱབ་དགོ་པ་ཅིན་གཉིས་སྦེ་རྐྱབ་དགོ་ནི་མས་པ་ལགས། གཅིག་སྨན་ཁབ་གཉིས་ཀྱི་ཁེ་ཕན་འདི་མ་པ་ལས་མེདཔ་སྦེ། ལགས། ག་གཉིས་ཆ་ར་གི་ཁེ་ཕན་འདི་མེདཔ་སྦེ། གཉིས་པམ་ཡང་ཅིན་ཤུགས་སྦེ་ན་ནི་གི་གནོད་པ་ཅིག། ཏེ་ཨ་ནི་གཉིས་ཆ་ར་ཞིབ་དཔྱད་འབད་བལྟཝ་ད་ལུ་ཏེ་རུང་ཚན་རིག་པ་གི་གྲུབ་འབྲས་དང་འཁྲིལ་ཏེ་འབད་བ་ཅིན་ཞིབ་འཚོལ་གྱི་གྲུབ་འབྲས་དང་འཁྲིལ་ཏེ་འབད་བ་ཅིན་དང་པ་ཅིག་ལུ་གཉིས་ཆ་ར་གི་སྟོབས་ཤུགས་དང་ནུས་མཐུ་ཟེར་སླབ་མས་པ་ཨིམ་མིའུ་ནི་ཊི། ནུས་མཐུ་སྒྲུབ་ནི་གི་དོན་ལུ་ཏེ་གནོད་པ་ག་ནི་ཡང་མིན་འདུག་ཟེར། གཉིས་ཆ་ར་གི་དོན་ལུ་ནུས་མཐུ་འདི་ལེགས་ཤོམ་སྦེ་སྒྲུབ་ཚུགས་པས་ཟེར་སེམས་ཅན་གྱི་ལགས། ཏེ་ནུས་མཐུ་འདི་སྒྲུབ་ད་ར་ཏེ་ཁ་ཚ་གང་ནད་ཡང་མི་ཐོབ་ནི་མས། པགས་ཀོ་གི་ནད་ཡང་མི་ཐོབ་ནི་མས་པ་ལགས། ཨ་ནི་གུ་གཅིག་ཨ་ནི་མས་ལགས། གཉིས་པམ་འདི་གཉིས་སྦེ་གཅིག་ཁར་རྐྱབ་ད་ལུ་ཏེ་སེམས་ཅན་ལུ་གནོད་པ་ཡང་འཕྲོད་བསྟེན་ལུ་གནོད་པ་ག་ནི་ཡང་མིན་འདུག་ཟེར་མི་གི་རུང་ཞིབ་འཚོལ་འབདཝ་ད་ལུ་ཨ་ནི་སྦེ་གྲུབ་འབྲས་ཨ་ནི་སྦེ་བྱུངམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་རྒྱབ་སྣོན་ཚུ་ཡང་ཏེ་རྒྱ་སྐྱེད་ལས་རོགསཔ་ཚུ་ལུ་དེ་སྦེ་ར་སྤྲོད་དེ་ཡོད་ལགས། ད་ང་བཅས་ར་ད་ལྟོ་LSD གི་སྨན་ཁབ་འདི་བཙུགས་པའི་ཞོར་ཁ་ལུ་ཏེ་ཁ་ཚ་གང་ནད་སྨན་ཁབ་ཡང་ཅིན་གཉན་ཚད་ཀྱི་སྨན་ཁབ་ཚུ་ཡང་གཅིག་ཁར་བཙུགས་དོ་བ་ཁེལ་མི་འདི་ཏེ་ང་བཅས་ར་མ་དངུལ་སྲུང་སྐྱོབ་འབད་ནི་དང་ཏེ་དུས་ཚོད་སྲུང་སྐྱོབ་འབད་ནི་ལུ་གནམ་མེད་ས་མེད་ཕན་ཐོགས་པའི་ཁེ་ཕན་སྦོམ་འདུག་ཟེར་ཏེ་རྒྱབ་འགལ་དང་སྐུལ་བསྒྲགས་ཚུ་དེ་སྦེ་ར་བཏང་སྟེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་སྨན་ཁབ་འདི་ཕྱི་ལས་མཁོ་སྒྲུབ་འབད་དགོཔ་སྦེ་འབད་ཚར་ནུག་ལགས། ད་རེས་བཀྲམ་ནི་འགོ་བཙུགས་འབདཝ་ད་ལུ་ནམ་དེ་ཅིག་ཁར་བཀྲམ་ཚར་འོང་ག་ཟེར་ལགས། བཀྲམ་ཚར་ཞིནམ་ལས་ད་རེས་སྨན་ཁབ་འདི་གིས་ནད་གཞི་འདི་ཚད་འཛིན་འབད་ནི་དང་བཀག་ཐབས་འབད་ནི་གི་དོན་ལུ་ནམ་དེ་ཅིག་ཁར་བཀྲམ་འོང་ག་ཟེར་མི་ཅིག་ནཱ་ལས་གསལ་གནང་ཟེར། ལགས་ལགས། ད་བཀྲམ་སྤེལ་འབད་ནི་འདི་ཁ་ཙ་ལས་ར་འགོ་བཙུགས་ཟེར་ཞུ་ནི་ཨིན་ལགས། ལགས། ད་ནངས་པ་དེ་ཅིག་ནང་ལུ་ཏེ་རྫོང་ཁག་ག་ར་ནང་ལྷོད་འོང་ཟེར་ཞུ་ནི་ཨིན་ལགས། ད་བཀྲམ་ད་ཡང་ད་ང་བཅས་ཀྱིས་ད་ཨ་ཙི་ད་ག་ར་མགྱོགས་སུ་ཅིག་སྦེ་ལྷོད་ནི་གི་དོན་ལུ་ལགས། ད་བཀྲམ་ད་ཡང་ང་བཅས་ད་སྣུམ་འཁོར་ག་ཧེ་ཧེ་བཏང་མི་བཏུབ་པས་ལགས། ད་སྣུམ་འཁོར་ཡང་མཁས་གྲུབ་ཨིན་མི་སྣུམ་འཁོར། ད་སྣུམ་འཁོར་བཞི་གྲ་སྒྲིག་འབད། ཏེ་བཞི་གཅིག་ཤར་ཁ་ཐུག་གཅིག་ནུབ་ཁ་ཐུག་གཅིག་བྱང་ཁ་ཐུག་གཅིག་མར་ལྷོ་ཁ་ཐུག་སྦེ་ཨ་ནི་སྦེ་བཏང་སྟེ་ཨིན་ལགས། ད་ནངས་པ་དེ་ཅིག་གུ་ལུ་ག་ར་རྫོང་ཁག་20ནང་ག་ར་ནང་ལྷོད་འོང་ཟེར་ཞུ་ནི་ཨིན་ལགས། ལགས། ཏེ་མར་ལྷོདཔ་ཅིག་ད་ལྟོ་ཡང་མར་ཁོང་ར་ཡང་མར་ད་གྲོས་བསྟུན་འདི་ཚུ་ག་ར་སྦེ་རྫོང་ཁག་ནང་འཁོད་ནང་ལུ་ལགས། ད་ཁོང་ར་མི་སེར་གཅིག་ཁར་གྲོས་བསྟུན་འབད་གཞུང་གི་འགོ་ཁྲིདཔ་འདི་ཚུ་གྲོས་བསྟུན་འབད་སྦེ་ད་ག་དེ་མར་ས་གནས་ཀྱི་འགོ་ཁྲིདཔ་འདི་ཚུ་གཅིག་ཁར་གྲོས་བསྟུན་འབད་སྦེ་ལགས། ད་ག་དེ་མགྱོགས་མགྱོགས་ད་མར་ལུ་ཡང་ད་སེམས་ཅན་ལུ་ཁབ་ལྷོད་ཚུགསཔ་སྦེ་ཨ་ནི་སྦེ་གྲ་སྒྲིག་རྐྱབ་དོ་ཟེར་ཞུ་ནི་ཨིན་ལགས། ལགས། ཅིག་ནཱ་ལས་རིམ་གཙོ་འཛིན་ལས་རིམ་མདོ་ཆེན་གྱིས་ཨ་ནི་ཅིག་གསལ་ཚུགས་པ་ཅིན་ལགས། ང་བཅས་སྨན་ཁབ་རྐྱབ་ཞིནམ་ལས་སྨན་ཁབ་འདི་ལས་བརྟེན་ཏེ་གིས་སྦེ་དུས་ཚོད་ག་དེམ་ཅིག་ཚུན་ཚོད་མ་ན་བར་སྡོད་ཚུགས་ག་ཟེར་ལགས། ཡང་ཅིན་ལོག་ན་ནི་གི་ཉེན་ཁ་རེ་ཡོད་ག་མེད་ག་ཅིག། ཡང་ཅིན་ནཱ་ལས་ཕར་སྨན་ཁབ་འདི་རྐྱབ་ཞིནམ་ལས་མ་པ་ལས་མ་ན་མི་གི་བཀག་ཐབས་འབད་ཚུགས་པའི་གི་སྨན་ཁབ་ཅིག་ཨིན་ན་ཟེར་མི་གི་དྲི་བ་ཅིག། ལགས་ལགས། ད་ ད་ང་བཅས་ཨ་ནི་སྨན་ཁབ་འདི་ཚར་གཅིག་རྐྱབ་ཞིནམ་ལས་ད་ལྟོ་གི་སྨན་ཁབ་དང་སྨན་ཁབ་ཀྱི་ཡིག་བྱང་དང་འཁྲིལ་ཏེ་འབད་བ་ཅིན་འདི་ཏེ་རུང་ལོ་གཅིག་འདི་ཏེ་ནད་གཞི་ལས་བཀག་འཛིན་འབད་ཚུགས་ར་ཚུགས་ཟེར་བའི་གི་ཁོང་ར་ཡིག་བྱང་ནང་ར་དེ་སྦེ་བཀོད་དེ་འདུག་ལགས། ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ཞིབ་འཚོལ་དང་འཁྲིལ་ཏེ་ཞིབ་འཚོལ་གྱི་གྲུབ་འབྲས་སྙན་ཞུ་ཚུ་མཇལ་བལྟཝ་ད་ལུ་ལ་ལུ་གིས་རུང་ལོ་གཉིས་ལ་ལུ་གིས་ལོ་གཉིས་དང་ཕྱེད་ཏེ་ཨ་ནི་བཟུམ་སྦེ་བཀག་འཛིན་འབད་ཚུགས་པའི་གི་གནང་བ་ཨ་ནི་སྦེ་ཡིག་ཆ་གུ་བཀོད་དེ་འདུག་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་ང་བཅས་ར་སི་ཊེན་ཌརཌ་ཅིག་སྦེ་ང་བཅས་ར་ཚད་ཅིག་སྦེ་རྒྱལ་ཁབ་ཀྱི་ཚད་ཅིག་སྦེ་ད་ལྟོ་ང་བཅས་ར་གི་རྒེད་འོག་གི་རྒྱ་སྐྱེད་ལས་རོགས་གཞན་མི་སྒོ་ནོར་ནང་ལུ་ཕྱག་ལཱ་གནང་མི་འགོ་དཔོན་ག་ར་ལུ་ཏེ་ང་བཅས་ཁ་ཐུག་ལས་བརྡ་སྤྲོད་འདི་གོ་བ་བརྡ་སྤྲོད་འདི་ལོ་གཅིག་གི་རིང་ལུ་བཀག་ཚུགས། དེ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་ཤུལ་ལས་ཀྱི་ཁབ་རྐྱབ་དགོ་ནི་གི་འཆར་གཞི་ཚུ་བརྩམ་དགོ་རུང་ཡང་དེ་གུ་གཞི་བཞག་སྟེ་སྦེ་བརྩམ་ནི་ཟེར་དེ་སྦེ་སླབ་སྟེ་ཡོད་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ར་ཞུ་དགོ་ནི་མས་ལགས། ད་ནཱ་ལས་ཕར་ལོ་གཅིག་དེ་ཅིག་ཏེ་ཐུབ་ཟེར་གི་ནཱ་ལས་ཏེ་དེ་བཟུམ་མའི་གི་ལོ་རྒྱུས་ཅིག་ཐོནམ་ཨིན་པས་ཟེར་ལགས། ནཱ་ལས་ཕར་ག་དེམ་ཅིག་སྦེ་ད་རུང་དུས་ཚོད་འདི་གི་རིམ་པ་འདི་ཚུ་འགྱུར་ཡི་འགྱུར་ཡི་འགྱོཝ་ད་ད་ལྟོ་སྨན་ཁབ་རྐྱབ་སྟེ་གིས་སྦེ་དྲག་མི་འདི་ཚུ་ཡང་ཧེ་མ་དྲག་མི་ཚུ་ཡང་ལོག་ཐོབ་འབད་བ་ཅིན་དུས་ནཱ་ལས་ཕར་ཡང་ད་རུང་སྨན་ཁབ་རྐྱབ་ནི་གི་ལས་རིམ་རེ་སྒྲིག་ཚུགས་ག་ཟེར་ལགས་ཅིག། ལགས་ལགས། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ཏེ་ཧ་ལམ་ས་ཡ་21ལང་མ་ལངམ་ཅིག་སྨན་ཁབ་ཉོ་སྟེ་ལོ་ལྟར་ཨ་ནེ་སྦེ་བཙུགས་དགོ་པ་ཅིན་དེ་གིས་གཞུང་ལུ་གནམ་མེད་ས་མེད་གྱོང་གི་སྦོམ་ཕོག་ནི་མས་པ་ལགས། ཏེ་ཨ་ནེ་འབདཝ་ད་ལུ་ད་ལྟོ་ཅིག་ཏེ་LSDཟེར་མི་པགས་ཀོ་གི་ནད་གཞི་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་གི་དཀའ་སྡུག་མེན་པར་ཏེ་རུང་ལུང་ཕྱོགས་ཀྱི་རྒྱལ་ཁབ་མར་རྒྱ་གར་མས་བལ་པོ་མས་དེ་བཟུམ་སྦེ་བང་ལ་དེཤ་མས་ཏེ་ང་བཅས་ར་ལུང་ཕྱོགས་ས་གི་ལུང་ཕྱོགས་དེ་གིས་མ་ཚད་པར་མར་སའུཐ་ཨིསཊ་ཨེ་ཤི་ཡ་ཟེར་ཨ་ནི་གི་ལུང་ཕྱོགས་ཚུ་ནང་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད། ཏེ་ག་ར་གིས་ད་ལྟོ་གདོང་ལེན་འབད་ཚོད་འཛིན་འབད་རྩ་མེད་བཏང་ནི་གི་ཏེ་འཆར་གཞི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་འཆར་གཞི་བརྩམས་བཞིན་དུ་སྦེ་ཏེ་ནད་གཞི་འདི་རྩ་མེད་བཏང་ཚུགས་པ་ཅིན་ཏེ་ང་བཅས་ནཱ་ཡང་ཏེ་ནད་གཞི་གི་གྱངས་ཁ་འདི་མར་ཕབ་སུ་ཅིག་སྦེ་འགྱོ་ནི་མས་པ་ལགས། ཏེ་དུས་ཚོད་འདི་བཟུམ་ཅིག་ཁར་ལྷོད་པ་ཅིན་ཏེ་ང་བཅས་སྨན་ཁབ་འདི་ཏེ་ང་བཅས་བྱང་ཕྱོགས་ནང་ལུ་ཏེ་ས་མཚམས་བདའ་སྟེ་མེན་པར་བྱང་ཕྱོགས་ཀྱི་དབུས་ཕྱོགས་ཀྱི་ཏེ་ཡར་གནམ་མེད་ས་མེད་ཉེན་ཁ་མེད་པའི་ས་ཁོངས་ཚུ་ནང་འདི་ཁབ་མ་རྐྱབ་པར་བཞག། ཏེ་ཉེན་ཁ་མར་ས་མཚམས་བདའ་སྟེ་ཡོད་མི་གི་སེམས་ཅན་ཚུ་འདི་ཁབ་རྐྱབ་འབད་བ་ཅིན་ཏེ་གོང་ཚད་འདི་མར་ཕབ་ཚུགས་ནི་གི་གོ་སྐབས་ཅིག་ཡོད་ལགས། ཏེ་ད་རུང་གནས་སྟངས་གཉིས་པམ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་མར་རྒྱ་གར་གཞུང་ལུ་ང་བཅས་ར་ས་ལུང་ཕྱོགས་ནང་ལས་ར་ནད་གཞི་འདི་རྩ་མེད་བཏང་ཚུགས་པ་ཅིན་ཏེ་ང་བཅས་ནཱ་ཏེ་སྨན་ཁབ་འདི་མ་རྐྱབ་རུང་བཏུབ་ལགས། ཏེ་གལ་སྲིད་ག་དེམ་ཅིག་སྦེ་ད་སྟབས་མ་བདེཝ་བྱུང་སྟེ་མར་ལས་མར་ཏེ་ནད་གཞི་འདི་ཨ་རྟག་བཟུམ་སྦེ་ར་ཐོན་ཏེ་འབད་བ་ཅིན་ཏེ་གོང་ཚད་ག་དེ་ཅིག་འགྱོ་རུང་འགྱོ། ཏེ་ལོ་རེ་ནང་ད་ཚར་རེ་འདི་རྒྱལ་ཁབ་མཐའ་ཡས་མེད་པར་སེམས་ཅན་ག་ར་རྐྱབ་དགོཔ་གི་གནས་སྟངས་ཡང་ཤར་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ང་ནཱ་གཙོ་འཛིན་ལུ་ཞུ་དགོ་ནི་མས་ལགས། དང་ཤ་ནད་གཞི་འདི་གསརཔ་ཐོབ་སྦེ་སྦེ་ན་སྟེ་ཡོད་མི་གི་སྒོ་ནོར་སེམས་ཅན་གཡག་འབད་རུང་ནོར་འབད་རུང་ད་རེས་དྲག་སྟེ་ཡོད་མི་འདི་ཚུ་ལས་སྨན་ཁབ་འདི་རྐྱབ་དགོ་ག་ཟེར་ལགས། དེ་ཅིག་ག་ཅི་ཟེར། ལགས་ལགས། ད་སྨན་ཁབ་འདི་ད་ང་བཅས་ཀྱིས་ཁོང་ར་ནད་འབུབ་རང་བཞིན་གྱིས་ནད་ཐོབ་ཨིན། ད་ཨ་ནི་འབདཝ་ད་ལུ་ཁོང་གིས་འདི་ཁོང་ལུ་བཀག་འཛིན་འབད་འབད་ད་ལོ་གཅིག་དང་གཅིག་ཁོང་བཀག་འཛིན་འབད་ཚུགས་པའི་གི་ནུས་པ་འདུག་ལགས། ད་ནད་ཐོབ་མི་འདི་ཚུ་ག་ཅི་ཞིག་མ་ཤི་བ་ཅིན་ལགས། ཨ་ནི་ནུས་པ་འདུག། དེ་འབདཝ་ད་ལུ་ད་ང་བཅས་ཀྱིས་ད་ལྟོ་ང་བཅས་ར་གིས་མར་ལུ་ག་དེ་སྦེ་གོ་བ་བརྡ་སྤྲོད་ཕུལ་ཏེ་ཡོད་ཟེར་བ་ཅིན་འདི་ད་ག་ར་ང་བཅས་ཀྱིས་ད་ང་བཅས་ཀྱི་དམིགས་ཡུལ་འདི་ད་80%ད་ཅིག་ག་ར་ཨ་ནི་ཁྱབ་དགོཔ་སྦེ་ཨིན་པས་ལགས། ཨ་ནི་འབད་བ་ཅིན་འདི་ད་ང་བཅས་ཀྱིས་གཅིག་གིས་གཅིག་ཕར་སྤེལ་འགྱོ་ནི་གི་གནམ་མེད་ས་མེད་ཉེན་ཁ་མེདཔ་བཟོ་ནི་གི་དོན་ལུ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ནོར་སེམས་ཅན་ད་དྲག་སྟེ་འབད་རུང་ར་རོགས་མི་སེར་གྱིས་ད་ཁབ་ང་བཅས་ར་མར་ག་ར་ལུ་སྦྱོང་བརྡར་བྱིན་ཏེ་ཡོད་ལགས། ང་བཅས་ར་རྒྱ་སྐྱེད་ལས་རོགས་ལུ་ལགས། ད་སྦྱོང་བརྡར་བྱིན་ཏེ་ད་ཁོང་གིས་སྦེ་བལྟ་སྦེ་ད་ཐོབ་མ་ཐོབ་ད་ཁོང་གིས་བལྟ་འོང་ལགས་མར་ལུ། ད་མང་ཤོས་ར་ད་ཐོབ་ལགས་ཁོང་ཨ་ནི་ནད་ཐོབ་སྦེ་དྲག་མི་འདི་ཚུ་ཡང་ད་ཁོང་ལུ་བྱིན་རུང་གནམ་མེད་ས་མེད་ཕན་པ་མ་གཏོགས་གནོད་པ་མེད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་ལས་རིམ་གཙོ་འཛིན་ལས་རིམ་མདོ་ཆེན་ལུ་ང་ཅིག་ཨ་ནི་ཞུ་དགོ་ནི་མས་ལགས། སྨན་ཁབ་འདི་རྐྱབ་སྨོ་ལགས། ད་ཧེ་མ་ན་སྟེ་ཡོད་མི་ཚུ་ད་རེས་དྲག་ཡོད་པ་ཅིན་འདི་ཚུ་རྐྱབ་སྨོ་ལགས། ད་ལོག་སྟེ་འདི་ཚུ་ཧིང་སངས་ས་སྦེ་དྲག་ལོག་སྟེ་ད་རུང་ནད་གཞི་འདི་ཐོབ་ནི་གི་ཉེན་ཁ་ཅིག་ཡོད་ག་མེད་ག་ཅིག་གི་དབྱེ་ཞིབ་ཅིག་གནང་དགོ་ནི་མས་ཟེར་ལགས། ལགས། ཏེ་སྨན་ཁབ་འདི་རྐྱབ་ཚར་ཞིནམ་ལས་ལོག་ན་ནི་གི་ཉེན་ཁ་ཆེ་ཆུང་ཅིག་ག་དེ་སྦེ་ཡོད་ག་ཟེར། ལགས་ལགས། ཨ་ནི་ཡང་ད་ཨ་ནི་གནམ་མེད་ས་མེད་ཁག་ཆེཝ་ཅིག་མས་ལགས། ད་ང་བཅས་གལ་སྲིད་ག་དེམ་ཅིག་སྦེ་ད་རེས་སྨན་ཁབ་རྐྱབ་སྟེ་ནངས་པ་ལས་ད་རུང་ནད་གཞི་འདི་ཐོབ། ཨ་ནི་སྦེ་འབད་བ་ཅིན་ད་རུང་མི་སེར་ཚུ་གིས་སྨན་ཁབ་འདི་གནམ་མེད་ས་མེད་ཕན་པ་ཅིག་ག་ནི་ཡང་མིན་འདུག་ཟེར་བའི་གི་ཐུགས་བཞེད་ཅིག་གནང་ནི་མས་པ་ལགས། ཏེ་ད་ཨ་ནི་འདི་ད་ཁབ་རྐྱབ་སྦེ་ནད་གཞི་ཐོབ་ནི་གི་ཐོབ་ད་ལུ་ཏེ་ཁབ་ཀྱི་ག་ཅི་ལོ་ནུས་པ་མེན་པར་ཏེ་ དུས་ཚོད་ནམ་རྐྱབ་ཨིན་ན་ཏེ་འདི་ལུ་ཡང་རག་ལས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ལྟོ་ནོར་ཅིག་འདི་ནད་འབུབ་ཟིན་ཅི་འདུག་སྨོ་ལགས། དེ་འབདཝ་ད་ནད་རྟགས་མ་བསྟན་པས། ཏེ་ཨ་ནི་གི་སྦུག་ན་ལུ་ཁབ་རྐྱབ་འབདཝ་ད་ལུ་ཏེ་ཁབ་ཀྱི་ནུས་པ་འདི་འོང་ནི་གི་དོན་ལུ་བདུན་ཕྲག་གཉིས་དང་གསུམ་དེ་ཅིག་འགོར་བས་ལགས། ཏེ་ཨ་ནི་གི་སྦུག་ན་ལུ་ཏེ་ནད་འབུབ་འདི་ཧེ་མ་ལས་ཟིན་འབད་ནི་དེ་གིས་ནད་གཞི་ནད་རྟགས་ཚུ་བསྟནམ་ད་ལུ་ཏེ་ཁབ་འདི་གིས་ཕན་མི་ཐོགས་པས་ཟེར་བའི་གི་ཐུགས་བཞེད་ཅིག་གནང་ནི་གོ་སྐབས་ཡོད་ལགས། ཉེན་ཁ་ཡོད་ལགས། ཏེ་ཨ་ནི་འབད་ནི་དེ་གིས་ཏེ་དུས་ཚོད་ཨ་ནི་བཟུམ་ཅིག་ནང་ལུ་ཡང་ཁབ་ཀྱིས་ཕན་མ་ཐོགས་བཟུམ་སྦེ་མཐོང་ནི་མེན་པས་ལགས། དུས་ཁབ་ཀྱིས་ཕན་མ་ཐོགས་མེན་པར་ཏེ་ཧེ་མ་ལས་ནད་གཞི་ནད་འབུབ་འདི་ཏེ་གཟུགས་ཁར་ཟིན་པའི་གི་རྟགས་ཨིན་ལགས་གཅིག། ཏེ་གཉིས་པམ་འདི་ཏེ་ཁབ་བཙུགས་ཚར། ཏེ་ང་ད་ཞུ་དོ་བཟུམ་སྦེ་ཁབ་ཀྱི་ནུས་པ་འོང་ནི་གི་དོན་ལུ་བདུན་ཕྲག་གཉིས་དང་གསུམ་དེ་ཅིག་འགོར་ནི་ཡོད། ཏེ་ཨ་ནི་བདུན་ཕྲག་གཉིས་དང་གསུམ་འདི་གི་བར་ན་ལུ་ཏེ་ནད་འབུབ་འདི་ག་དེ་སྦེ་ཟིན་ཅི་བ་ཅིན་ཏེ་འདི་ལས་བརྟེན་ཏེ་གིས་སྦེ་ཏེ་ནུས་པ་འདི་མ་འོངམ་ལས་ནད་འབུབ་འདི་ཤུགས་ཆེན་འདི་གིས་ནད་རྟགས་ཚུ་བསྟན་ནི་མེན་པས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་ལས་ཏེ་ཁབ་འདི་རྐྱབ་ཅི་དེ་འབད་རུང་ན་ཡི་ཟེར་མི་གི་ཏེ་དོགས་པ་ཅིག་ཆགས་ནི་མས་ཟེར་ལགས། ཏེ་ཨ་ནི་གོ་སྐབས་ཨ་ནི་བཟུམ་སྦེ་ཉེན་ཁ་ཡོད། ས་སྟོང་གཉིས་འདུག་པ་ལགས། ཨེམ་ཊི་སི་པེསི། ཨ་ནི་བཟུམ་སྦེ་དུས་ཚོད་ཨ་ནི་བཟུམ་ཅིག་ནང་ལུ་ཁབ་རྐྱབ་པ་ཅིན་ཏེ་ནད་གཞི་འདི་ཐོན། ཏེ་སྨན་ཁབ་ཀྱིས་ཕན་མ་ཐོགས་ཟེར་བའི་མནོ་ནི་གི་ཉེན་ཁ་འདུག་ཟེར་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྨན་ཁབ་ཀྱིས་འདི་ཕན་ཐོགས་ར་ཐོགས། ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་ར་ཕན་ཐོགས་ལགས། ཏེ་ནད་གལ་སྲིད་ག་དེམ་ཅིག་སྦེ་སྨན་ཁབ་འདི་བཙུགས་ཏེ་ནད་རྟགས་ཚུ་བསྟན་སྦེ་ན་བ་ཅིན་ཏེ་རྒྱུ་མཚན་ཨ་ནི་གཉིས་ལས་བརྟེན་ཏེ་འོང་ཟེར་བའི་གི་ཐུགས་བཞེད་ཅིག་གནང་དགོ་ཟེར་ཞུ་ནི་ཨིན་ལགས། ལགས། ཏེ་ལོག་སྟེ་ཨ་ནི་བཟུམ་ནཱ་གིས་གསུངས་དོ་བཟུམ་སྦེ་ལོག་ཨ་ནི་བཟུམ་མའི་ཉེན་ཁ་རེ་བྱུང་ད་པ་ཅིན་ཐབས་ལམ་གཞན་མི་ཅིག་ཡོད་ག་ལགས། ད་རུང་སྨན་ཁབ་འདི་མེན་པར་ཐབས་ལམ་བཀག་ཐབས་ཀྱི་ཚོད་འཛིན་འབད་ནི་གི་ཐབས་ལམ་གཞན་མི་ཅིག་སྨན་གྱི་རིགས་འབད་རུང་ད་རུང་ཁབ་གཞན་མི་གི་རིགས་འབད་རུང་ཅིག། ལགས། ཨ་ནི་ད་ཨ་ནི་སྨན་ཁབ་འདི་བཙུགས་ཏེ་དུས་ཚོད་ཨ་ཙི་ཅིག་མ་ཕོག་པར་ནད་རྟགས་རེ་བསྟན་འབད་བ་ཅིན་ལགས། ཏེ་ང་བཅས་བཅོ་ཐབས་ཀྱི་འདི་ཏེ་ཨེལ་ཨེསི་ཌི་བའི་རཱསི་ཏེ་ཨེལ་ཨེསི་ཌི་གི་རྐྱངམ་ཅིག་མེན་པར་མངམ་ར་བའི་རཱསི་ལས་བརྟེན་ཏེ་གིས་བྱུང་མི་ནད་གཞི་ལུ་འདི་བཅོ་ཐབས་གནམ་མེད་ས་མེད་ཅིག་མེད་ལགས། བའི་རཱསི་འདི་ར་འདི་གུ་ར་རྩ་མེད་བཏང་ནི་གཙང་སྟེ་དག་ནི་གི་ནད་གཞི་བཅོ་ཐབས་འདི་མ་པ་ལས་མེད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་སིམ་ཊོ་མེ་ཊིག་ཊི་རིཊ་མེནཊ་ཟེར་རུང་ནོར་འདི་དྲེག་པ་རྐྱབ་སྟེ་ན་བ་ཅིན་དྲེག་པ་མར་ཕབ་ནི་གི་སྨན་ཅིག། ནོར་འདི་བཞེས་སྒོ་བཟའ་མ་ཚུགས་པ་ཅིན་ཏེ་བཟའ་ཁམས་བལྟ་ནི་གི་སྨན་ཅིག། ཏེ་ནོར་འདི་གནམ་མེད་ས་མེད་འདི་ཤུགས་མར་ཕབ་སྦེ་སྡོད་པ་ཅིན་ང་བཅས་ར་གུ་ཀོསི་རེ་བལྟ། ཏེ་གཞན་མི་ཁབ་རེ་བཙུགས་ཨ་ནི་སྦེ་འབད་ནི་གི་མ་གཏོགས་ཏེ་ནད་འབུབ་འདི་ལས་བརྟེན་ཏེ་གིས་སྦེ་ཐད་ཀར་དུ་སྦེ་ཏེ་ཨ་ནི་དྲག་ནི་གི་ཏེ་བཅོ་ཐབས་འདི་མེད་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་འདི་ནཱ་ནཱ་གིས་གསལ་གནང་དགོ་ནི་མས་ལགས། ད་ནད་གཞི་འདི་དང་འབྲེལ་བའི་གི་དོགས་པ་རེ་ཡོད་རུང་ཡང་ཅིན་སྨན་ཁབ་འདི་དང་འབྲེལ་བའི་དོགས་པ་རེ་ཡོད་པ་ཅིན་མི་ཚུ་གིས་འབྲེལ་བ་འཐབ་ས་གི་ས་གོ་ཅིག་སྟབས་བདེ་ཏོག་ཏོ་སྦེ་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ཡང་ཅིན་རྫོང་ཁག་གི་གནས་ཚད་ནང་ཡང་ཅིན་རྒྱལ་ཡོངས་ཀྱི་གནས་ཚད་ནང་ར་འབྲེལ་བ་འཐབ་ནི་གི་དོན་ལུ་སྟབས་བདེ་ཏོག་ཏོ་ཅིག་ག་དེ་སྦེ་སྒྲིག་དོ་ལགས། ལགས་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ག་ར་ལུ་སྦྱོང་བརྡར་ཕུལ་ཡོད་ལགས། ང་བཅས་ར་ད་ང་བཅས་ར་མི་སེར་འབད་བ་ཅིན་ད་མི་སེར་ང་བཅས་སོ་ནམ་པ་འབད་བ་ཅིན་སྦོ་ལོགས་ཁར་ར་ང་བཅས་རྒེད་འོག་གི་རྒྱ་སྐྱེད་སྒོ་ནོར་རྒྱ་སྐྱེད་ལྟེ་བ་ནང་ཨིན་མས་ལགས། ད་ང་བཅས་རྒྱ་སྐྱེད་ལས་རོགསཔ་འདི་ཚུ་ཡོད་ལགས། ཁོང་གིས་མ་བཏུབ་བཏུབ་སྦེ་ར་ཤེས་ལགས། དེ་འབདན་རྫོང་ཁག་ནང་འགྱོ་རྫོང་ཁག་གི་ང་བཅས་སྒོ་ནོར་གྱི་སྨན་ཁང་སྒོ་ནོར་ཡིག་ཚང་འདི་ཚུ་ཡོད་ལགས། ད་ང་བཅས་རྒྱལ་ཡོངས་ཀྱི་ནང་གནས་ཚད་ནང་སྦེ་ཞུ་བ་ཅིན་ད་ང་བཅས་ནཱ་ཡང་རིན་མེད་སྟོངམ་སྦེ་ཏི་རུ་མ་ཕོག་པར་ལགས། 1244 ཟེར་ཊོལ་ཕི་རི་ནམ་བར་ཅིག་ཡོད་ལགས། 1244 ལགས། ས་ཨ་ནཱ་ལུ་ཡང་ང་བཅས་ལུ་ད་བརྒྱུད་འཕྲིན་གནང་པ་ཅིན་ཨ་ནཱ་ཡང་ང་བཅས་ལེགས་ཤོམ་སྦེ་ར་སེལ་ཏེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དེ་མ་ཚད་ང་བཅས་ར་NCH གི་ཝེབ་སའིཊ་ནང་ལགས་ང་བཅས་སྒོ་ནོར་གསར་སྦས་ཐང་གི་ལྟེ་བ་ནང་ལུ་ཨ་ནཱ་གི་ཝེབ་སའིཊ་ནང་ཡང་ག་ར་ཨ་ནི་སྦེ་ང་བཅས་ར་མི་འདི་ལྷག་ཤེས་མི་འདི་ཚུ་ལུ་འདི་ཨ་ནཱ་ལུ་ཡང་ང་བཅས་ར་གི་ཨ་ནི་ལམ་པི་སི་ཀིན་ཌི་ཟིས་ཝེག་སིན་གྱི་ཨ་ནི་པྲོ་གརམ་གྱི་སྐོར་ལས་ག་ར་ལེགས་ཤོམ་སྦེ་ར་ཡར་ལུ་གསལ་རི་རི་སྦེ་ར་ང་བཅས་ཀྱི་ཡིག་ཆ་འདི་ཚུ་ག་ར་ཡར་ལུ་ཨཔ་ལོཌ་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། རང་གི་དུས་ཚོད་རེ་ཐོབ་འབད་བ་ཅིན་ས་གོ་ཐེམ་ཐད་ཁར་ལས་ཕར་དོགས་པ་སེལ་ཚུགས་མི་གི་མི་དེ་ར་འདུག་ཟེར་ལགས། དུས་ཚོད་རེ་མ་ཐོབ་སྟེ་འབད་རུང་བརྒྱུད་འཕྲིན་གྱི་ཐོག་ལས་སྦེ་གོ་སྐབས་ཐོབ་ནི་ཨིན་པས་ཟེར། 1244 གི་ཐོག་ལས་སྦེ་འབྲེལ་བ་འཐབ་ཚུགས་པས་ཟེར། བཀའ་དྲིན་ཆེ་ལགས། ད་མཇུག་ཅིག་ནང་ཨ་ནི་ལས་རིམ་མདོ་ཆེན་གྱིས་སྦེ་གསལ་གནང་དགོ་ནི་མས་ལགས། ང་བཅས་ཨ་ནི་ནད་གཞི་འདི་ཡང་ཅིན་མི་འདྲཝ་ཡང་ཅིན་སྒོ་ནོར་སེམས་ཅན་གཞན་གྱི་རིགས་ལུ་ཡང་འབོ་འོང་ག་ཟེར་གྱི་དོགས་པ་ཅིག་འདུག་ལགས། དེ་ཅིག་ག་ཅི་ཟེར་ནི་ཡོད། ལགས་ལགས། ད་སྒོ་ནོར་སེམས་ཅན་གཞན་མི་གི་རིགས་ཟེར་དབྱེ་བ་ཕྱེ་སྟེ་ཏེ་ཞུ་བ་ཅིན་ཏེ་ད་ལྟོ་འདི་ཏེ་ཁག་ཆེཝ་ར་ང་བཅས་ཨིན་ནོ་མས་ལགས། ཨིན་ནོ་ཏེ་ལ་ནོར་གཡག་སྨོ་ལགས། ཏེ་གཅིག་ང་བཅས་ར་མར་ལྷོ་བདའ་སྟེ་ཡོད་མི་གི་རིགས་ལགས། བ་ཕེ་ལོ་ཟེར་མ་ཧེ་ད་ཨ་ནི་ཚུ། ཏེ་ཨ་ནི་གསུམ་ལུ་འདི་ངེས་ཏིག་སྦེ་ཏེ་ཐོབ་པའི་གི་ཏེ་ད་རུང་ཡིག་ཆ་དང་ཨ་ནི་ཚུ་ག་ར་ཡོད་ལགས། ཏེ་གཞན་མི་སེམས་ཅན་འབད་བ་ཅིན་ད་རི་དྭགས་སེམས་ཅན་ཚུ་ཨིན་མས་ལགས། ཏེ་རི་དྭགས་སེམས་ཅན་ནང་ལས་ཏེ་ཀ་ཤ་གི་རིགས་ཏེ་ང་བཅས་ར་བྱ་ར་གི་རིགས་ཚུ་ནང་ཡང་ཐོབ་པའི་གི་ཏེ་སྙན་ཞུ་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ལུ་འདི་ཧ་ལམ་ཟླཝ་བརྒྱད་དགུ་དེ་ཅིག་ཡར་སོ་ཡི། ཏེ་ད་ལྟོ་ཨ་ནི་བཟུམ་གྱི་སྙན་ཞུ་ཚུ་ཅིག་ཡང་མ་ལྷོད་ཟེར་ལགས། ཏེ་ད་སེམས་ཅན་ལས་ དབྱེ་བ་ཕྱེ་སྟེ་ད་ང་བཅས་མི་གུ་འོང་བ་ཅིན་ཏེ་ནད་གཞི་འདི་མི་གུ་མ་པ་ལས་མ་འབོ་བའི་ནད་གཞི་ཅིག་ཨིན་ཟེར་ལགས། ལགས་སོ། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ལྟོ་ད་རིས་ནངས་པ་གནམ་མེད་ས་མེད་སེམས་ཁར་ཐེ་ཚོམ་ཟ་ནི་ཅིག་འདུག་པ་ལགས། ད་ཏེ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ཨོམ་དང་དར་ཚིལ་ཚུ་མས། ཏེ་འདི་ཚུ་གིས་ཏེ་སྟབས་མི་གུ་འབོ་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་ཚུ་ཡང་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་བསྐུལ་བསྒྲགས་དང་གོ་བ་བརྡ་སྤྲོད་ཚུ་སྤྲོད་སྤྲོད་ས་ར་ཡོད། དེ་ལས་བརྟེན་ཏེ་ཉེན་ཁ་མེད། ཏེ་ནད་གཞི་འདི་ང་བཅས་མི་གུ་འབོ་བའི་ནད་གཞི་ཅིག་མེན་ཟེར། ལགས་སོ། ཨ་ནི་ཞུ། ལགས་སོ། ནཱ་ཨ་ནི་གི་ནཱ་བྱོན་པ་གིས་མ་ཚད་དོགས་སེལ་ཚུ་མ་བཏུབ་བཏུབ་སྦེ་གནང་ཡི་ལགས། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཐོན་ཡི་ལགས། ཨིན་པ་དཀའ་ངལ་ཐོན་པ་གིས་མ་ཚད་གཞུང་ཞབས་ཀྱི་ཁ་ཐུག་ལས་སྨན་ཁབ་མཁོ་སྒྲུབ་གནང་དགོཔ་ཚུ་གནང་། ད་རེས་ལས་རིམ་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་འགོ་བཀྲམ་འབད་དགོཔ་དང་འཆར་གཞི་ལས་རིམ་ག་ཅི་ར་སྒྲིག་དགོ་རུང་འདི་ཚུ་ག་ར་གྲ་སྒྲིག་ཚུད་དེ་གིས་སྦེ་འདུག་ཟེར། མགྱོགས་པ་ར་ནད་གཞི་འདི་ལས་དྲག་སྟེ་གིས་སྦེ་སྔར་ག་ཨིནམ་སྦེ་ཐོན་ཚུགས་པའི་གི་རེ་བ་དང་སྨོན་ལམ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་བརྒྱད་ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་བདུན་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོང་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་བདུན་པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱ་མིའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱ་མིའི་ཚོགས་སྡེ་དང་གཅིག་ཁར་སྤྱི་ཟླ་དགུ་པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཧེ་མའི་ལོ་ཚུ་ནང་རྒྱལ་ཁབ་ནང་ལུ་ཚོད་བསྲེ་གི་ཐོན་ཤུགས་དེ་མར་ཕབ་སོང་སྟེ་ཡོདཔ་ཨིན་མས། འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ཀྱི་ལས་སྡེ་ག་ཏེ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་གི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ་སྦེ་ཞུ་གེ། ཧེ་མའི་ལོ་ཚུ་ནང་རྒྱལ་ཁབ་ནང་ལུ་ཚོད་བསྲེ་གི་ཐོན་ཤུགས་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་གཞེས་ཧིང་དང་ཕྱདཔ་ད་ན་ཧིང་ཚོད་བསྲེ་གི་ཐོན་ཤུགས་དེ་མེ་ཊིག་ཊོན་5800ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་སྦེ་བཀོད་ནུག། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་དེ་སྦེ་ཚོད་བསྲེ་གི་ཐོན་ཤུགས་མར་ཕབ་འགྱོ་མི་དེ་ཡང་ཞིང་ལཱ་འབད་མི་མར་ཕབ་འགྱོ་ནི་དེ་གིས་ཨིན་ཟེར་གསུངས་ཡི། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་གཞེས་ཧིང་རྒྱལ་ཁབ་ནང་ཚོད་བསྲེ་མེ་ཊིག་ཊོན་32000ལྷགཔ་ཅིག་བཏོན་ཏེ་ཡོད་རུང་ན་ཧིང་འབད་བའི་སྒང་ལས་ཚོད་བསྲེ་མེ་ཊིག་ཊོན་26000ལྷགཔ་ཅིག་ལས་བརྒལ་བཏོན་མ་ཚུགས་པས་ཟེར་ཨིན་མས། ད་རུང་སྙན་ཞུ་ནང་རྒྱལ་ཁབ་ནང་ཚོང་འབྲེལ་གྱི་དོན་ལས་ཚོད་བསྲེ་གི་ལཱ་མང་སུ་ཅིག་དར་མ་ཀོ་པི་དང་མེ་ཏོག་ཀོ་པི་ཨེ་མ་དང་མེ་ཏོག་ཧོན་ཚོད་དེ་ལས་སྲནམ་ལྕུགམ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2021ལུ་དར་མ་ཀོ་པི་མེ་ཊིག་ཊཱན་3700ལྷགཔ་ཅིག་བཏོན་ཡོད་རུང་སྤྱི་ལོ་2022ལུ་མེ་ཊིག་ཊཱན་3000ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་མེ་ཏོག་ཧོན་ཚོད་ཀྱི་ཐོན་ཤུགས་དེ་ཡང་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་གཞེས་ཧིང་མེ་ཏོག་ཧོན་ཚོད་མེ་ཊིག་ཊཱན་1100ལྷགཔ་ཅིག་བཏོན་ཚུགས་ཏེ་ཡོད་རུང་ན་ཧིང་མེ་ཊིག་ཊཱན་900ལྷགཔ་ཅིག་ལས་བརྒལ་བཏོན་མ་ཚུགས་པས། ཏེ་སྤྱི་ལོ་2022ཀྱི་འབྲུག་གི་སོ་ནམ་དང་སྒོ་ནོར་མཉམ་འབྲེལ་གྱི་སྙན་ཞུ་དང་འཁྲིལཝ་ད་ཚོད་བསྲེ་གི་ཐོན་ཤུགས་མར་ཕབ་འགྱོ་མི་དེ་ཡང་ལཱ་འབད་སའི་ས་གོ་མར་ཕབ་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལོ་ལྟར་བཞིན་དུ་ར་སོ་ནམ་གྱི་ཐོན་ཤུགས་དེ་མར་ཕབ་འགྱོཝ་མས་ཟེར་ཨིན་མས། 2020དང་21གི་བར་ན་གི་ཁྱད་པར་དང་21དང་22ཀྱི་བར་ན་གི་ཁྱད་པར་ཙམ་ཅིག་མེན་པར་སྔོན་མ་ལས་ར་ཨ་ནེ་སྦེ་ལོ་ལྟར་བཞིན་དུ་མར་བབས་ཏེ་འོང་སྟེ་འདུག་ཟེར་ཞུ་ནི་ལགས། ད་འདི་གི་སྐྱོན་འདི་ང་བཅས་ར་ག་ར་གིས་མཁྱེན། ཏེ་ཨ་ནི་གྲོང་གསེབ་ལས་མི་ཁྲོམ་ཁ་ལུ་སྤོ་མི་དང་དེ་ལས་ང་བཅས་ར་ན་གཞོན་འདི་ཚུ་ཏེ་ད་ཆོས་ཡོན་ཏན་སྦྱང་ཞིནམ་ལས་ལོག་གཡུས་ཁར་མ་འགྱོ་བར་ཨ་ནེ་སྦེ་ཡོད་སྒང་ལས་གཡུས་ཁ་ལུ་ལཱ་འབད་མི་འདི་ཉུང་སུ་ཉུང་སུ། དེ་ལས་འདི་དང་འདྲཝ་སྦེ་ང་བཅས་ར་རི་དྭགས་སེམས་ཅན་གྱི་རྐྱེན་ངན་འདི་ཏེ་རི་དྭགས་སེམས་ཅན་གྱི་གནོད་ངན་འདི་གནོད་པ་འདི་མང་སུ་མང་སུ་ཨ་ནེ་སྦེ་ཐོན་ཨ་ནེ་སྦེ་ཡོད་སྒང་ལས་ཏེ་ད་འདི་ལོ་ལྟར་བཞིན་དུ་ད་ང་བཅས་ར་ཨིང་སྐད་ནང་འབདན་ཕེ་ལོ་ལེནཌ་ཟེར་སླབ་ཨིན་པས་ལགས། ད་ཨ་ནི་ལཱ་མ་འབད་བར་ས་སྟོངམ་ལུས་མི་འདི་ཡང་ལོ་ལྟར་བཞིན་དུ་མང་སུ་མང་སུ་འགྱོ་དོ་ལགས། དེ་བཟུམ་སྦེ་ཏེ་ད་འདི་ཐོན་འདི་ས་གཞི་འདི་སྟོངམ་མང་སུ་མང་སུ་ལཱ་འབད་མི་འདི་ཉུང་སུ་ཉུང་སུ་འགྱོ་བའི་སྒང་ལས་རང་བཞིན་གྱིས་ར་ཏེ་མཐུན་རྐྱེན་འདི་ཉུང་སུ་ཉུང་སུ་འགྱོ་འོང་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལུ་ཚོད་བསྲེ་གི་ལཱ་འབད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཀོད་དེ་ཡོདཔ་ཨིན་མས། ས་གཞི་ས་སྟེང་གི་གནས་སྟངས་འབད་བ་ཅིན་འདི་ག་ར་ལེགས་ཤོམ་ཡོད་ལགས། ས་གི་འདི་ཚོགས་གྲུབ། ག་ཅི་ཡང་ཚོགས་མ་ཚོགས་པའི་ག་ནི་ཡང་མེད། ག་ཅི་ཡང་ཚོགས་ལགས། དེ་འབདཝ་ད་ཏེ་ད་གཡུས་ཁར་སྡོད་མི་ང་བཅས་ཨ་རྒས་རྐྱངམ་ཅིག་སྦེ་ཨ་ལུ་འདི་ཚུ་དཔེ་ཆ་ཁྱབ་ཆེ་སྦེ་རེ་བལྟ། དེ་ལས་ཏེ་ག་ཏེ་གུ་ཏེ་ལས་ཕར་འགྱོ་ཡི་ཟེར་རང་རང་སོ་ར་རང་སོ་ར་ལཱ་འཚོལ་བར་འགྱོ་ཡི་ཟེར་ཡར་སོང་སྦེ་སྦེ་ཏེ་ད་གཡུས་ཁར་སྡོད་མི་ག་མིན་འདུག་པ་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་ནཱ་གཡུས་ཁར་ཕར་ཐོག་ཟེར་སླབ་རུང་སབ་ཇི་རབ་རོབ་རེ་ཆམ་ཆིམ་རེ་འབད་ཨ་ནི་ཚོང་འབྲེལ་ལ་ཚེ་རེ་འཐབ། ཏེ་མི་རྒན་རྒས་འདི་ཚུ་གིས་ཆུང་ཀུ་རེ་ཆུང་ཀུ་རེ་ལཱ་འབད་འབད་འབད་ཏེ་ཨ་ནི་སྦེ་ཚོང་ཚོངམ་ཅིག་ར་མེད་དེ་ཨ་ནེམ་ཅིག་ར་མེད་དེ་ལགས། ཏེ་ཨ་ལུ་གིས་འབད་རུང་ར་ཕམ་གྱིས་འབདཝ་ས་མཐོང་ཨ་ནི་བཟུམ་འབདཝ་ད་ཏེ་ཨ་ལུ་གིས་སྤྲོ་བ་སྐྱེཝ་མས་ལགས། ཏེ་ལ་ལུ་འབད་བ་ཅིན་ཏེ་ཨ་ལུ་ཕམ་གྱིས་འབདཝ་ད་ཨ་ལུ་གིས་མ་མཐོང་ཨ་ནི་བཟུམ་འབད་བ་ཅིན་ཏེ་ཨ་ལུ་འདི་ཚུ་གིས་གནམ་མེད་ས་མེད་ཅིག་སྤྲོ་བ་མི་སྐྱེ་བས་ལགས། ཨ་རྟག་ར་ལོ་ཨ་རྟག་ར་སྤྲོ་བ་སྐྱེ་སེམས་ཤུགས་སྐྱེ་སྦེ་འབད་དོ་ཟེར་ཞུ་ནི་ལགས། དེ་ལས་ལོ་གཅིག་ལས་ལོ་གཅིག་འདི་གནམ་མེད་ས་མེད་ལས་ཐོན་ཁུངས་ཡང་ཐོན། ལོ་གཅིག་ལོ་གཅིག་དེ་ཅིག་ལས་མི་བཏུབ་པས་ཟེར་ཞུ་ནི་སྦེ་ལགས། དེ་ལས་ཨ་ནི་མ་ལས་མི་འདི་ཏེ་ས་ཡི་བཅུད་ཡང་བཟོ། དེ་ལས་འབུབ་རྐྱབ་ཁྲེ་ཁྲེ་ཨ་ནི་སྦེ་ལས་མི་བཏུབ་པས་ཟེར་ཞུ་ནི་སྦེ་ལགས། ཏེ་སོ་ནམ་བློན་པོ་གིས་གཞུང་གི་ཁ་ཐུག་ལས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལུ་མི་སེར་ཚུ་སོ་ནམ་ལཱ་གི་གནས་སྟངས་ཡར་དྲག་གཏང་ནི་དང་སོ་ནམ་གྱི་འཕྲུལ་ཆས་ཡར་དྲག་གཏང་ནི་གི་ལཱ་ཚུ་འབདཝ་འབད་ས་ར་ཡོད་ཟེར་ཨིན་མས། བཟའ་འཐུང་ཉེན་སྲུང་དང་ཟས་བཅུད་ཀྱི་སྲིད་བྱུས་འདི་ར་སོར་ཞིནམ་ལས་འདི་དང་བསྟུན་ཏེ་གིས་སྦེ་ཏེ་ལཱ་འབད་བའི་གི་འབད་ཐངས་འབད་རུང་ཡང་ལེགས་བཅོས་ཅིག། དེ་ལས་འདི་བཟུམ་སྦེ་ལཱ་འབད་ས་གི་ས་གོ་འབད་དེ་འབད་རུང་ཡང་ལེགས་བཅོས་ཅིག། དེ་བཟུམ་སྦེ་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་ད་ལྕོགས་གྲུབ་ཡར་འཕར་བཏང་སྟེ་གིས་སྦེ་དེ་ནང་ལུ་ཏེ་སྦྱོང་བརྡར་དང་འདི་ཚུ་ཏེ་ད་འཕྲུལ་རིག་དང་འབྲེལ་བའི་གི་སྦྱོང་བརྡར་ལཱ་འབད་ཐངས་ཀྱི་ཁྱད་ཆོས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་གིས་སྦེ་ཏེ་བློ་སྟོབས་ཅིག་སྐྱེད་མ་བཅུག་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་མར་མར་ར་ཉམས་འགྱོ་ནི། དེ་དང་གཅིག་ཁར་འབྲུག་གི་ཚོང་འབྲེལ་རྩིས་དཔྱད་2022ཅན་མའི་ནང་ན་ཧིང་རྒྱལ་ཁབ་ནང་ལས་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་གནས་པའི་ཚོད་བསྲེ་ཕྱིར་ཚོང་འཐབ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ན་ཧིང་རྒྱལ་ཁབ་ནང་ལུ་ཚོད་བསྲེ་རང་གིས་རང་ལངམ་སྦེ་དམིགས་གཏད་བསྐྱེད་མི་དེ་བརྒྱ་ཆ་85ལས་བརྒལ་འགྲུབ་མ་ཚུགས་པས། ཏེ་ད་ལས་ཕར་ཡང་ཚོད་བསྲེ་གི་ཐོན་ཤུགས་དེ་མར་ཕབ་འགྱོ་སྟེ་ར་སྡོད་པ་ཅིན་ཚོད་བསྲེ་ཚུ་རྒྱལ་ཁབ་ནང་འཁོད་ལུ་ལངམ་སྦེ་བཏོན་ཚུགས་པར་ལཱ་ཁག་གཏང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་གསར་བཏོན་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལས་སྡེ་ག་ཏེ་ལུ་ཡང་ཏེ་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་མི་ཚུ་གི་ངན་ལྷད་བྱུང་ས་གི་གནས་རིམ་ཡང་འགྱུར་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། དེ་ཡང་སྤྱི་ལོ་2021གི་ཞིབ་འཇུག་སྐབས་ངན་ལྷད་དེ་མང་སུ་ཅིག་བཀོད་ཁྱབ་ཀྱི་གནས་ཚད་ཁར་བྱུང་དོ་ཡོདཔ་ཨིན་རུང་དུས་ཅི་གི་ཞིབ་འཇུག་ནང་ལུ་ངན་ལྷད་དེ་གནས་རིམ་དམའ་ས་ལུ་ཁྱབ་དོ་ཡོདཔ་ཨིན་མས། མི་སྡེ་ལས་ཚོགས་ཅིག་ཨིན་མི་འབྲུག་དྭངས་གསལ་རྩོད་སྒྲུབ་ཀྱིས་འགོ་འདྲེན་འཐབ་སྟེ་ཨིན་མི་ཞིབ་འཇུག་འདི་ཡང་རྒྱལ་ཁབ་ནང་ལུ་མི་སེར་ཚུ་གིས་མནོ་བསམ་བཏང་ཐངས་གུ་གཞི་བཞག་སྟེ་ངན་ལྷད་ཀྱི་གནས་སྟངས་ཚུ་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། སྙན་ཞུ་འདི་ནང་ལུ་མི་མང་གིས་ཞབས་ཏོག་བྱིན་མི་ཚུ་གི་ནང་འཁོད་ངན་ལྷད་ཀྱི་དབྱེ་བ་དང་ཁྱབ་ཚད་འགྲོས་དང་གནས་རིམ་ཚུ་གི་སྐོར་ལས་བརྡ་དོན་ཚུ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ངན་ལྷད་ཚུ་གནས་རིམ་ དམའ་སར་ཁ་ཐུག་ཁྱབ་འགྱོ་མི་འདི་གིས་ངན་ལྷད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ཡར་སེང་འགྱོ་བའི་བརྡ་སྟོན་འོང་ཟེར་ཨིནམ་ད་འདི་ཡང་མི་མང་ཞབས་ཏོག་བྱིན་མི་མང་ཤོས་ཅིག་ར་གནས་རིམ་དམའ་ས་ལུ་ཡོད་ནི་འདི་གིས་ཨིན་མས། Based on the སྤྱི་ལོ་2016དང་2020ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་ཚུ་གུ་གཞི་བཞགཔ་ད་དུས་ཅི་གི་སྙན་ཞུ་ནང་འབྲུག་ལུ་ངན་ལྷད་འདི་ཡར་སེང་འགྱོ་དོ་ཡོདཔ་སྦེ་སྟོནམ་ཨིན་མས། ཨིན་རུང་ལེགས་སྒྱུར་ཅིག་ག་ཅི་མཐོང་ཅི་གོ་ཟེར་བ་ཅིན་མི་ཚུ་གིས་ངན་ལྷད་ཀྱི་སྐོར་ལས་དྲན་པ་བཏང་སྟེ་ངན་ལྷད་བཀག་ནི་ནང་སྙན་ཞུ་འབད་ནི་ནང་གྲ་སྒྲིག་འབད་སྡོདཔ་ཨིན་མས། གཙོ་བོ་ར་ལས་སྡེ་དེ་ཚུ་གིས་ཚུལ་དང་མཐུན་པའི་སྤྱོད་ལམ་བཟངམ་ཚུ་ཡར་དྲག་གཏང་དགོཔ་འདུག། It's just that now, concerned ཁོ་གིས་སླབ་མི་ནང་མི་ཚུ་གིས་ངན་ལྷད་ཀྱི་སྐོར་ལས་སྙན་ཞུ་འབད་ནི་འདི་ཡང་འཛོམས་དཔང་ཚུ་ལུ་ཉེན་སྲུང་མེད་མི་དང་འཛོམས་དཔང་ཚུ་གིས་སྒེར་གྱི་དབང་ལུ་ཐོ་ཕོག་ནི་འདི་གིས་འཚེརཝ་མས་ཟེར་བཤད་ཅི། ཞིབ་འཇུག་འདི་ནང་ལས་ངན་ལྷད་དར་ཁྱབ་ཆེ་ཤོས་ལྔ་པོ་འདི་ཡང་དབང་འདུ་འཐེན་མི་དང་ཁེ་ཕན་ལྟག་སྤྲོད་གསལ་སྟོན་མ་འབད་མི་དེ་ལས་དབང་ཚད་ལོག་སྤྱོད་འབད་མི་དང་ངན་ལྷད་ཚུ་གསང་བཞག་ནི་དེ་བཟུམ་སྦེ་མ་དངུལ་ལོག་སྤྱོད་ཚུ་ཨིནམ་སྦེ་མཐོང་ནུག། ཏེ་ངན་ལྷད་ཀྱི་ལཱ་ཚུ་མང་ཤོས་ཅིག་ར་ལས་སྡེ་ཚུ་ནང་གནས་རིམ་དམའ་ས་ཁ་ཐུག་འབྱུང་དོ་ཡོདཔ་ཨིན་མས། དེ་ལས་མི་མང་ཞབས་ཏོག་བྱིན་མི་དབྱེ་ཁག་12ཡོད་པའི་གྲས་ལས་ངན་ལྷད་ཀྱི་ཁྱབ་ཚད་མཐོ་ཤོས་ར་ཞི་གཡོགཔ་དང་དེ་གི་འོག་ལས་ས་གནས་གཞུང་གི་ལཱ་འབད་མི་དེ་ལས་སྒེར་སྡེ་དང་ལས་འཛིན་ཚུ་ཨིནམ་སྦེ་མནོ་བསམ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་ཀྱི་ཁྱབ་ཚད་དམའ་ཤོས་ར་ཆོས་སྡེའི་མི་ངོམ་དང་རྒྱལ་སྤྱིའི་ལས་སྡེ་ཚུ་གི་ལཱ་འབད་མི་དེ་ལས་མི་སྡེ་ལས་ཚོགས་དང་གཞུང་མིན་ཚོགས་པ་ནང་ལཱ་འབད་མི་ཚུ་ཨིནམ་སྦེ་མནོ་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལ་ཏེ་འབྲུག་དྭངས་གསལ་རྩོད་སྒྲུབ་ཀྱིས་ངན་ལྷད་ཀྱི་སྐོར་ལས་བརྡ་དོན་དང་སྙན་ཞུ་ཚུ་བྱིན་མི་ཚུ་ཉེན་སྲུང་འབད་ནིའི་དོན་ལས་བཅའ་ཁྲིམས་ཅིག་བརྩམ་དགོཔ་སྦེ་རྒྱབ་སྣོན་འབད་ནུག། ད་རུང་ངན་ལྷད་བཀག་ནི་གི་དོན་ལས་ངན་ལྷད་བཀག་སྡོམ་གྱི་སྲིད་བྱུས་ཚུ་གི་སྐོར་ལས་བརྡ་དོན་ཚུ་སྤེལ་ནི་ནང་བརྡ་བརྒྱུད་ཚུ་དང་གཅིག་ཁར་མཉམ་འབྲེལ་འབད་དགོཔ་དང་ས་གནས་གཞུང་གི་གནས་ཚད་ཁར་མི་སྡེའི་འབྲེལ་བ་ཚུ་ཡར་དྲག་གཏང་དགོཔ་འདུག་ཟེར་བཀོད་ནུག། ཞིབ་འཇུག་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། གཞུང་དང་མི་སེར་ཚུ་གི་ཧོངས་ལས་བརྩོན་ཤུགས་བསྐྱེད་དེ་ར་འབད་རུང་དུས་ཅི་སྤུ་ན་ཁ་ལུ་བྱ་ཞིང་ཨེ་ཀར་60ལྷགཔ་ཅིག་ལཱ་འབད་མ་ཚུགས་པར་ལུས་ནུག། དེ་ཡང་མི་སེར་ཚུ་གིས་བྱ་ལ་ཚུ་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ལུ་ཆརཔ་རྐྱབ་མ་བཏུབ་མི་ལུ་བརྟེན་ཏེ་བྱ་ལ་ཚུ་འབད་མ་ཚུགསཔ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་སླབ་མི་ནང་ལུ་ས་གཞི་དེ་ཅིག་ནང་ལུ་ལྕང་ལཱ་རྐྱབ་མ་ཚུགས་མི་དེ་གིས་དུས་ཅི་བྱ་གི་ཐོན་ཤུགས་ཀེ་ཇི་92000ལྷགཔ་ཅིག་གིས་མར་ཕབ་འགྱོ་ནི་མས་ཟེར་ཨིན་མས། བྱ་ལཱ་འབད་མ་ཚུགས་མི་རྒེད་འོག་ལྔ་གི་གྲས་ལས་གནོདཔ་སྦོམ་ཤོས་ར་དགུ་མ་རྒེད་འོག་ནང་རྐྱབ་ནུག། དེ་ཡང་རྒེད་འོག་དེ་ནང་བྱ་ཞིང་ཨེ་ཀར་30ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། དེ་ལུ་མི་སེར་ཚུ་གིས་སླབ་མི་ནང་དེ་སྦེ་བྱ་ལཱ་འབད་མ་ཚུགས་མི་དེ་ཡང་བྱ་ལཱ་གི་དོན་ལས་ཞིང་ཆུ་ལངམ་སྦེ་མེད་མི་དང་དུས་ཚོད་ཁར་ཆརཔ་རྐྱབ་མ་བཏུབ་མི་ལུ་བརྟེན་ཨིནམ་སྦེ་བཤད་ཅི། ད་རུང་གཞུང་གིས་མི་སེར་ཚུ་ལུ་ཆུའི་པམཔ་བྱིན་ཏེ་ར་ཡོད་རུང་ཞིང་ཆུ་ལངམ་སྦེ་མེད་པའི་དཀའ་ངལ་དེ་སེལ་མ་ཚུགསཔ་ཨིན་མས། ཏེ་དུས་ཅི་ལྕང་ལཱ་རྐྱབ་མ་ཚུགས་མི་ལུ་བརྟེན་དགུ་མ་རྒེད་འོག་གི་མི་སེར་ཚུ་གིས་མཇུག་ལས་མཇུག་སུ་དེ་བཟུམ་གྱི་ཞིང་ཆུ་ལང་མ་ཚུགས་པའི་དཀའ་ངལ་མི་འབྱུང་ནི་གི་དོན་ལུ་ཞིང་ཆུ་བརྟན་ཏོག་ཏོ་དགོ་པའི་སྐོར་ལས་བཤད་ཅི། ངེ་གི་ཞིང་ལས་གླང་དོ་གཉིས་ལུས་ཅི་ལགས། ཏེ་གླང་དོ་གཉིས་ལུསཔ་ད་སང་ཕོད་23དེ་ཅིག་རྩིས་མས་ཏེ་ལགས། ད་ག་ངེ་བྱུང་མི་མཐོང་ས་ཨིན་ལགས། 23དེ་ཅིག་ཏེ་ཐོ་ཕོགཔ་མས་ལགས། ཨ་ར་རྒྱ་སྐྱེད་ནང་ལས་བཀྲམ་དགོ་ལགས། ད་ཅི་མི་ལང་ནི་མིན་ནུག་ཚ་གྱང་ལང་དོ་ལགས། ཏེ་ལྕང་ལཱ་རྐྱབ་རུང་ཆུ་མེད་ད་ཅི་མིན་ནུག་ལགས། ད་ཆུ་ཅིག་ར་ཞུ་ན་ཟེར་ད་ག་ཏེ་ར་འབད་རུང་། ང་འདི་གླང་དོ་ཡུདཔ་ཅིག་གླང་དོ་དྲུག་དེ་ཅིག་ལུས་ཏེ་ལགས། ཏེ་དེ་ལས་ཁྱིམ་ད་གཞན་མི་ཚུ་ཨོ་ཏོ་ཅིག་ལུས་ཡི་ལགས། གཞུང་ལས་ལགས་ཏེ་ད་ཆུ་འདི་ར་ང་བཅས་ཆུ་འདི་ར་ཨིན་ཏེ་ལགས། ཆུ་འདི་ར་ད་བརྟན་ཅིག་མ་ཅིག་ང་བཅས་གཞན་འདི་ཏེ་སྐྱིད་སྡུག་དགོ་པས་དགོ་ནི་འདི། དགོ་རུང་ཏེ་ད་ཆུ་འདི་ར་ཏེ་ཅིག་ད་སྐྱིད་སྡུག་ཅིག་གནང་མ་ཅིན་འདི་ར་བཀའ་དྲིན་ཆེ་ཟེར། ད་ཆུ་འདི་བཏོན་མ་ཅིན་ཏེ་ཨ་ཞོ་ཞུ་རུང་ཆུ་ཟེར་མི་ཅིག་ཡོད་ལགས། ཨ་ནི་འདི་ལས་ར་ཅིག་མི་དྲག་མནོ་ང་བཅས་མནོ་ས་འདི་ར་ཨིན་ལགས། དུས་ཅི་གི་གནས་སྟངས་གུ་གཞི་བཞག་འབད་བ་ཅིན་ཏེ་རུང་ད་གཞུང་གི་ཁ་ཐུག་ལས་ཨིན་རུང་འདྲ་ལྷན་ཁག་གི་ཁ་ཐུག་ལས་ཨིན་རུང་འདྲ་དེ་ལས་ལས་སྡེ་དོ་རུང་སོ་སོ་འདི་ཚུ་ནང་ལས་ཏེ་ད་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་ཏེ་གཞུང་གི་ཁ་ཐུག་ལས་སྙན་ཞུ་འབད་ཏེ་དེ་སྦེ་གཞུང་རྒྱབ་སྐྱོར་འདི་སྦེ་འབད་ཏེ་དུས་ཅི་འདི་ཞིབ་དཔྱད་གནང་མནོ་ཅིག་རྐྱབ་ཡར་སོ་ཡི་ཟེར་ཞུ་དོ་ལགས། ད་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ཆུ་འདི་ཞིང་ཆུ་ཅིག་ད་ག་གི་ཁ་ཐུག་ལས་འབད་རུང་བཏོན་གནང་ར་གནང་འོང་ཟེར་མནོ་གི་རེ་བ་ཏེ་དེ་ར་བསྐྱེད་དེ་ཟེར་ཞུ་ནི་ཨིན་ལགས། དགུ་མ་རྒེད་འོག་གི་འོག་ལས་ར་ཆུ་སྦུག་རྒེད་འོག་ནང་ལུ་ཞིང་ཆུ་ལང་མ་ཚུགས་པའི་དཀའ་ངལ་བྱུང་ནུག། དེ་གིས་སྦེ་རྒེད་འོག་འདི་ནང་བྱ་ཞིང་ཨེ་ཀར་11དེ་ཅིག་ལྕང་ལཱ་རྐྱབ་མ་ཚུགས་པར་ལུས་སོཔ་ཨིན་མས། ད་རེས་ས་གནས་འདི་ནང་ལས་ཕར་ཧོ་དེམ་དེམ་སྦེ་མཐོང་མི་ཚུ་ག་ར་བྱ་ཨིན་པས་ག་ཟེར་བ་ཅིན་མེན་པས་ཟེར་ཞུ་ནི་ལགས། ཏེ་བྱ་ཞིང་ཚུ་ཡང་ཏེ་ཁག་དག་པ་ཅིག་ནང་ལས་ཕར་ར་ཏེ་སྟོངམ་སྦེ་ལུས་ཏེ་གི་སྦེ་འདུག་ཟེར་ཞུ་ནི། ཨིན་རུང་ཏེ་ས་གནས་འདི་ནང་གི་ཚོགས་པ་གིས་ ཏེ་ཁ་ཐུག་ལས་སྦེ་ཏེ་མི་སེར་ཆ་ཁྱབ་དང་བསྟུན་གྲོས་འབད་ཞིན་ན་ཏེ་ཁོང་ར་གི་ཁྱིམ་སྦོ་ལོགས་ཁར་ཡོད་མི་ཚུ་དང་དེ་ལས་ཞིང་གི་སྦུག་ན་ལས་ཕར་ཡོད་མི་ཚུ་སྟོངམ་མ་ལུསཔ་ཙམ་ཅིག་སྦེ་ཏེ་ཚོད་བསྲེ་བཙུགས་སྐྱོང་གི་ལཱ་ཚུ་འབད་བཅུག་སྟེ་གི་སྦེ་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཁོང་ར་གི་ཏེ་ཁྱིམ་ལས་ཐག་རིང་མི་འདི་དང་ས་ཟུར་ཁ་ལས་ཕར་འབད་མི་འདི་ཚུ་འབདན་ཐབས་ར་མེད་པར་ཏེ་ད་རེས་སྤང་སྦེ་ལུས་ཏེ་གི་སྦེ་ནོར་འདི་ཚུ་ཏེ་རྩྭ་བཟའ་བཅུག་ས་གི་ས་གནས་ཅིག་ལུ་འགྱུར་ཏེ་གི་སྦེ་འདུག་ཟེར་ཞུ་ནི། ཏེ་ལྕང་ལཱ་རྐྱབ་མི་ཚུ་ཡང་ལྕང་ལཱ་རྐྱབ་ནི་གི་དུས་ཚོད་ཕྱིས་ཏེ་ཡོད་མི་ལུ་བརྟེན་བྱཱར་གྱི་ཐོན་ཤུགས་མར་ཕབ་འགྱོ་བའི་ཚ་གྱང་ཡོདཔ་སྦེ་བཤད་ཅི། ཅིག་ནཱ་ནང་བ་ཁ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཡུདཔ་ཅིག་ཨེ་ཀར་བདུན་བརྒྱད་དེ་ཅིག་ཏེ་སྤང་ལུས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སྤང་ལུས་དགོ་མི་འདི་དང་པ་ཏེ་ང་བཅས་ར་ཆུ་གི་དཀའ་ངལ་ཨིན་མི་ཁར་ལུ་གཉིས་པ་ཟེརཝ་ད་རི་དྭགས་སེམས་ཅན་གྱིས་སྦེ་ཏེ་མ་ཐོབ་པར་འབད་འོང་། ཏེ་མི་གིས་ང་བཅས་ར་སྤྲོ་བ་སྐྱེ་ནི་འདི་ཨ་ཙི་ཞན་སུ་ཞན་སུ་སྦེ་ཏེ་དེ་བ་འདི་རང་གིས་འབད་བ་འདི་ཉོ་ཟ་དཔ་ཁེ་ཟེར་གི་ཏེ་ད་མི་གིས་ཧིང་ས་སྦེ་ད་ཨ་ནི་བཟུམ་སྦེ་ཏེ་བཀོ་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་རྐྱབ་ནི་འདི་ཏེ་ད་ང་བཅས་ཟླཝ་ལྔ་པ་འདི་ཚེས་1་རྐྱབ་སྟེ་ཟླཝ་དྲུག་པའི་གི་ཚེས་4་སྐོར་ཆ་མཇུག་བསྡུ་ཡི་ལགས། ཏེ་གཞི་མཇུག་བསྡུ་ན་ད་དུས་ཅི་ཆུ་གིས་འགྱོ་མ་བཏུབ་པར་སྤུ་ལས་མཇུག་བསྡུ་མ་ཚུགས་ལགས། ཟླཝ་དྲུག་པའི་ཚེས་17་ཚུན་ཚོད་ལྕང་ལཱ་རྐྱབ་ཅི། ཏེ་ཧོམ་ཇ་འདི་ད་ང་བཅས་ཀྱིས་ལུད་རེ་བཀལ་རྒྱ་གར་ལུད་རེ་ཉོ་བླུག་ང་བཅས་ར་ཨ་ནི་འབད་ནི་ཧོམ་ཇ་འདི་ལེགས་ཤོམ་འདུག་ལགས། ཏེ་ལྟ་མ་ད་འབྲས་བུ་འདི་ག་དེ་ཚོར་འོང་ག་ད་ལྟོ་མི་ཤེས་པས་ལགས། ཏེ་ ཆུ་ཧེ་མའི་ཆུ་འདི་སྔོན་མ་ཆརཔ་རྐྱབ་པའི་དུས་ཚོད་ལུ་ཏེ་ཆུ་སྦོམ་ཡོད་ལགས། ཏེ་ད་དུས་ཅི་ཏེ་ཆརཔ་ཨ་ཙི་ཙི་ཏེ་ཉིམ་ཤར་སྦེ་འབད་ཁ་ལས་ཏེ་ཆུ་འདི་ཨ་ཙི་ཆུང་འགྱོ། དེ་ལས་ཕར་ལས་བཏོན་མི་ཆུ་འདི་གིས་ཨ་ཙི་ཆུང་སྦེ་འབད་ཁ་ལས་ཏེ་དོ་རུང་ཏེ་ཞིང་འདི་ཚུ་སྤང་ལུས་ཏེ་གི་སྦེ་ཏེ་ལྕང་ལཱ་རྐྱབ་མ་ཚུགས་པར་ཏེ་ཡོད་ཟེར་ཞུ་དོ་ལགས། ཏེ་སྤྱི་ལོ་2021་སྤྱི་ཟླ་ལྔ་པའི་ནང་སྤྱི་འོག་འདི་ནང་ཟད་འགྲོ་དངུལ་ཀྲམ་ས་ཡ་8་བཏང་སྟེ་ཆུའི་རྐ་སོ་སོ་ཚུ་བསྡོམས་སྦེ་ཞིང་ཆུ་ཐེབས་བཏོན་ཡོདཔ་ཨིན་མས། ཨིན་རུང་དེ་ལུ་མི་ཚུ་གིས་གནམ་གཤིས་འགྱུར་བ་ལུ་བརྟེན་ཆུའི་རྐ་བཀག་མི་དང་ཞིང་ཆུ་དགོ་མི་ཡར་སེང་འགྱོ་ཡོདཔ་ལས་ལས་འགུལ་འདི་གིས་ཕན་ཐོགས་མ་ཚུགས་ཟེར་བཤད་ཅི། ཆུ་འདི་ཆརཔ་རྐྱབ་པའི་སྐབས་སུ་ཏེ་ཆུ་འདི་ཨ་ཙི་ཚད་དང་ལྡནམ་ཅིག་སྦེ་འོངམ་ད་ལུ་པའིཔ་འདི་ཆུང་སོ་ནུག་ལགས། གཉིས་པ་ཟེརཝ་ད་ལུ་ཏེ་པའིཔ་འདི་ག་ར་གདོང་མ་གིས་སྨུག་སྦེ་འབདཝ་ད་ལུ་ཏེ་པའིཔ་གདོང་མ་སྨུག་མི་ནང་ལས་ཕར་ཏེ་ག་ར་ཆུ་ཐོན་ཏེ་སྦེ་ཁོང་ར་མི་སེར་འདི་ཚུ་དུས་ཅི་ལོ་འདི་ནང་ལུ་ཆུ་འདི་ཁ་ལུ་བལྟ་བ་ལུ་ཏེ་ཤོ་ཐེངས་བཞི་བཞི་ར་ལྷོད་ཅི་ཟེར་ཞུ་དོ་ལགས། ཆུ་གྱེན་གཞན་ཧེ་མ་ཞག་10་གི་བར་ན་ཚར་རེ་ཨིན་ལགས། ད་ཞག་13་གི་བར་ན་ཚར་རེ་སྦེ། དོ་རུང་ཡང་ཆུ་གྱེན་དགོ་ནི་བཅའ་ནི་ཟེར་སླབ་མི་འཇགས་ཟེར་མས་ལགས། ཏེ་རྫོང་ཁག་གིས་དབྱེ་ཞིབ་འབད་མི་དང་འཁྲིལཝ་ད་ལྕང་ལཱ་རྐྱབ་མ་ཚུགས་མི་སྟབས་མ་བདེཝ་འདི་རྒེད་འོག་ལྔ་གི་ཁྱིམ་གུང་པ་100་ལྷགཔ་ཅིག་ལུ་ཐོན་ནུག། དེ་གི་སྙན་ཞུ་ཡང་བཟོ་སྟེ་ཡོདཔ་ལས་སྙན་ཞུ་འདི་སོ་ནམ་དང་སྒོ་ནོར་ལྷན་ཁག་ལུ་ཕུལ་ནི་ཨིན་མས། ད་རུང་རྫོང་ཁག་བདག་སྐྱོང་གིས་ཤུལ་ལས་གོང་མ་རྒེད་འོག་གི་སྤྱི་འོག་གཉིས་ནང་ཞིང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཆུའི་པམཔ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་སྡོད་མི་ཚུ་གླངམོ་ཆེ་གིས་གནོདཔ་བཀལཝ་བཀལ་ས་ཡོདཔ་མ་ཚད་དེ་གནོད་པ་བཀལ་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འཕྲལ་འཕྲལ་ར་ས་གནས་ནང་གླངམོ་ཆེ་ཐོན་མི་དེ་གིས་ལོ་ཐོག་དང་རྒྱུ་དངོས་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་འཕྲལ་ཁམས་ཅིག་ཁར་མི་ཅིག་ཡང་བསད་ནུག། ཏེ་མི་ཚུ་གིས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཁ་ཙ་དྲོ་པ་ཆུ་ཚོད་5་དེ་ཅིག་ཁར་དགེ་ལེགས་ཕུག་དཔལ་རི་ཐང་ཁ་སྨད་ལུ་གླངམོ་ཆེ་ལྔ་ཡོད་མི་སྡེ་ཚན་ཅིག་ཐོན་ཏེ་མཛོད་ཁང་ཅིག་མེདཔ་བཏང་ནུག། ད་རུང་གླངམོ་ཆེ་ཚུ་གིས་མཛོད་ཁང་དེ་ནང་ལས་ལོ་ཐོག་ཕད་ཙི་2་དེ་ཅིག་ཡང་ཟ་དཔ་ཨིན་པས། ཨིན་རུང་བཟའ་ཚང་འཐུས་མི་ཚུ་གིས་གླངམོ་ཆེ་ཚུ་གིས་གནོད་པ་སྦོམ་སྦེ་མ་བཀལཝ་ལས་བདའ་བཏང་ཚུགས་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་གླངམོ་ཆེ་ཚུ་གིས་དཔལ་རི་ཐང་ཁ་ཐུག་ལུ་ཁྱིམ་གཙོ་བོ་ཅིག་གི་ཤིང་འབྲས་ཀྱི་ཤིང་ཚུ་མེདཔ་བཏང་ཡོདཔ་ཨིན་པས། दुईटा यहाँ रहेछ, एउटा यहाँ, एउटा यहाँ। གླངམོ་ཆེ་ལྔ་ཡོད་ས་ལས་གཅིག་གིས་མཛོད་ཁང་ནང་ལས་མཇུག་བསྡུ་སྟེ་ཡོད་མི་ཕད་ཙི་ཚུ་ཐོན་ཏེ་བཟའ་ནི་འགོ་བཙུགས་ཡི། ང་གི་ཁྱིམ་གྱི་ཕྱི་ཁའི་མེ་འདི་བཏེག་ནི་གི་རྩིས་རྐྱབ་རུང་བཏེག་མ་ཚུགས། དེ་ལས་ང་གིས་གླངམོ་ཆེ་ཚུ་བདའ་བཏང་ནིའི་དོན་ལུ་ཁྱིམ་ཐོག་གི་ལྕགས་ཤོག་དུམ་དང་རྒྱུ་ཡོད་མི་ཕད་ཙི་ཅིག་ཡང་སྒྲིག་འབག་ཡར་སོ་ཡི། ལོ་གྲངས་རང་དེ་མེདཔ་དེ་བཏང་མི་དང་ས་ཆ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་དེ་ཤིང་ཏོག་མ་བཞག་ཟེར་མེད་པ་ལགས། དེ་ཨ་ནི་ས་གྱེན་དེ་ལཱ་འབད་བ་ཅིན་དེ་ལཱ་འབད་དེ་ལོ་གཅིག་གི་དེ་གྲུབ་འབྲས་དེ་ག་ར་དེ་སེམས་ཅན་གླངམོ་ཆེ་གིས་དེ་བཟའ་བའི་སྒང་ལས་ག་ནི་ཡང་མིན་འདུག་ལགས། ཏེ་དགེ་ལེགས་ཕུག་རྒཔོ་དང་འཁྲིལཝ་ད་མི་སྡོད་སའི་ས་གནས་ནང་གླངམོ་ཆེ་ལོག་ཅི་ར་འོང་མི་འདི་ས་གནས་ནང་ས་གཞི་ཚུ་སྟོངམ་སྦེ་བཞག་སྟེ་ཚལ་མ་གིས་སྤུབས་ཏེ་ཡོད་ནི་འདི་གིས་ཨིན་མས་ཟེར་བཤད་ཅི། དེ་ཡང་གླངམོ་ཆེ་ཚུ་ཉིན་མ་ཚལ་མ་འདི་ཚུ་ནང་སྡོད་པའི་ཤུལ་ཕྱི་རུ་བཟའ་ནི་འཚོལ་ཏེ་འོངམ་མས་ཟེར་ཨིན་མས། ང་བཅས་ཀྱི་དགེ་ལེགས་ཕུག་རྒེད་འོག་རྐྱངམ་ཅིག་མེན། ང་བཅས་ནཱ་གསར་སྤང་རྫོང་ཁག་གི་ས་མཚམས་ནང་ཡོད་མི་རྒེད་འོག་འདི་ཚུ་འདི་ཕྱེངམ་ཨིན་ལགས། ད་ཨ་ནི་ཕྱེངམ་འདི་ད་གཞུང་གིས་འབད་རུང་ད་སྒེར་གྱིས་འབད་རུང་ད་ག་ར་གིས་བསྟུན་གྲོས་ཅིག་འབད་དེ་གིས་སྦེ་ད་གཞུང་ནང་ལས་ར་བཀའ་རྒྱ་ཅིག་ནཱ་ཡར་ལས་ར་ཕུལ་ཏེ་གིས་འབད་རུང་ད་ཕྱེངམ་འཇམ་སྦེ་ག་ར་གིས་ཧིང་སངས་སངས་བཞག་ད་ཅིག་འབད་བ་ཅིན་འདི་ང་བཅས་མཐོང་སོངམ་སྦེ་ར། དེ་དང་གཅིག་ཁར་དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་གིས་བཀོད་མི་ནང་གླངམོ་ཆེ་བདའ་བཏང་ནི་དང་རྒྱུ་དངོས་ཚུ་ལུ་གནོདཔ་བཀལ་མི་འདི་མར་ཕབ་འབད་ནིའི་དོན་ལུ་སྲུང་སྐྱོབ་སྡེ་ཚན་ཅིག་ཡིག་ཚང་གི་དུས་ཚོད་ཚང་བའི་ཤུལ་གླིང་འཛིན་ཡིག་ཚང་ནང་ལུ་སྡོད་དོ་ཟེར་ཨིན་མས། ད་རུང་ནགས་ཚལ་འགོ་དཔོན་ཚུ་གིས་དགེ་ལེགས་ཕུག་གི་ས་གནས་ནང་ཧེ་མ་ཚར་གཅིག་གླངམོ་ཆེ་ཚུ་འཆམ་སྡོད་སའི་ས་གོ་ཅིག་འབདཝ་ལས་ས་གནས་ནང་ཆུ་དང་བཟའ་ནི་ཚུ་འཚོལ་ཏེ་འོངམ་མས་ཟེར་བཤད་ཅི། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བལ་པོ་ལུ་སྦེ་སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་རྒྱུའི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་ཌབ་བཱལ་དང་མིགསི་ཌབ་བཱལ་སྡེ་ཚན་གྱིས་ཟངས་ཀྱི་རྟགས་མ་རེ་ཐོབ་ནུག། ཏེ་ཁ་ཙ་སྡེ་ཚན་གཉིས་པ་དེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་མཱལ་དིབསི་དང་སི་རི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། འགྲན་བསྡུར་དེ་ནང་འབྲུག་གི་ཧོངས་ལས་བུཚ་བཞི་དང་བུམོ་བཞི་བརྩིས་ཏེ་བལ་པོ་དང་བང་ལ་དེཤ་པ་ཀི་སི་ཐན་དང་མཱལ་དིབསི་དེ་ལས་སི་རི་ལང་ཀ་རྒྱལ་ཁབ་ཚུ་ནང་ལས་རྩེད་འགྲན་འབད་མི་46གི་གྲལ་ཁར་གཏོགས་ནུག། ཏེ་ཉིནམ་ལྔའི་འགྲན་བསྡུར་དེ་ད་རིས་མཇུག་བསྡུ་ཡོདཔ་ད་འབྲུག་པའི་སྡེ་ཚན་དེ་གཟའ་པ་སངས་ཀྱི་ཚེ་རྒྱལ་ཁབ་ནང་ལོག་ལྷོད་ནི་ཨིན་མས། ང་འགྲན་བསྡུར་འདི་ནང་འགོ་དང་པ་ཨིན། འགྲན་བསྡུར་འདི་ནང་མིགསི་ཌབ་བཱལ་ནང་བཅའ་མར་གཏོགས་སྦེ་གླེགས་ཀྱི་རྟགས་མ་ཐོབ་ཅི། དེ་ལས་ཕར་ཊོར་ན་མེནཊ་འདི་ཁར་ཆ་རོགས་ཡང་གསརཔ་བཟོ་ཡོན་ཏན་ཡང་མ་འདྲཝ་ཐོབ་ཅི། དེ་ལས་ང་བཅས་ལོག་ཕར་འགྱོ་སྟེ་ཊེ་ནིང་ལེགས་ཤོམ་རྐྱབ་སྦེ་འགྲན་བསྡུར་དེ་བཟུམ་ནང་ལྟེ་བ་ཧབ་སྦེ་འབད་ནིའི་རེ་ཆེ་དང་སྨོན་ལམ་ཡོད། ཧེ་མ་དང་ཕྱདཔ་ད་ལགས་ཧེ་མ་ང་བཅས་ཀྱིས་ཨ་ནི་བཟུམ་སྦེ་གི་ཊོར་ན་མེནཊ་འདི་ང་བཅས་གོ་ཨ་ཊེནཌ་འབད་ཞུ་ཡི་ལགས། ད་ཨ་ནཱ་ཕྱདཔ་ད་འདི་ལོག་ཐབས་ཀྱིས་ང་བཅས་ཀྱི་ཨ་ལོ་འདི་ཚུ་གིས་ད་ལྟོ་གི་ཊོར་ན་མེནཊ་ནང་གནམ་མེད་ས་མེད་ཨིམ་པུརུབ་ཡར་སོང་ཟེར་ཞུ་ནི་ལགས། ད་ལས་ཕར་ཡང་ང་བཅས་ཀྱིས་མར་ལོག་སྟེ་ང་བཅས་རྒྱལ་ཁབ་ནང་འགྱོ། དེ་ལས་རྒྱལ་ཁབ་ལུ་ང་བཅས་ཀྱི་ཨ་ལོ་འདི་ཚུ་ལུ་ཊེ་ནིང་མ་བཏུབ་བཏུབ་སྦེ་བྱིན་ནི་གི་བྱིན་སྦེ་དེ་ལས་ཤུལ་ལས་འདི་བཟུམ་གྱི་ཊོར་ན་མེནཊ་འོངམ་ད་དེ་བ་དྲག་སྦེ་དེ་བ་མངམ་སྦེ་ང་བཅས་ཀྱིས་མེ་ཌལ་འདི་ཚུ་འབག་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཧེ་མའི་ལོ་ཚུ་ནང་རྒྱལ་ཁབ་ནང་ལུ་ཚོད་བསྲེ་གི་ཐོན་ཤུགས་དེ་མར་ཕབ་སོང་སྟེ་ཡོདཔ་ཨིན་མས། འབྲུག་དྭངས་གསལ་རྩོལ་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ཀྱི་ལས་སྡེ་ག་ཏེ་ལུ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། སྤྱི་ལོ་2023ལྷོ་ཨེ་ཤི་ཡ་ལུང་ཕྱོགས་ཀྱི་སྐྱེས་ལོ་17འོག་རྒྱུའི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་སློང་ནང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཏེ་དུག་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་ འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་བརྒྱད་ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་7པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧུན་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་མི་མང་ལུ་ཏེ་ཞབས་ཏོག་སྤྲོད་པའི་གི་སྐབས་ལུ་ཏེ་ང་བཅས་ར་ཏེ་ཞི་གཡོགཔ་ཚུ་གི་ཁ་ཐུག་ལས་སྦེ་ཏེ་དེ་ཚུ་དུས་ཚོད་ཁར་ལུ་ག་དེ་སྦེ་སྤྲོད་དོ་ག། དེ་ལས་ཏེ་བརྡ་སྤྲོད་གསལ་ཏོག་ཏོ་སྦེ་ག་དེ་སྦེ་འབད་ཚུགས་དོ་ག། དེ་ལས་གཅིག་འདི་ང་བཅས་ར་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ནཱ་ལུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ཁོང་གི་ཁ་ཐུག་ལས་ཏེ་སྤྲོད་དོ་ག། ཏེ་ཞབས་ཏོག་འདི་དབྱེ་ཞིབ་འབད་ནི་གི་དོན་ལས་ཏེ་ད་རིས་ཁོང་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཐབས་ལམ་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཏེ་ཁོང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་བཟོ་མི་འདི་གུ་ཏེ་ང་བཅས་ཀྱི་ནཱ་ལས་མར་ཏེ་གྲོས་བསྡུར་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ནང་ལས་ཏེ་ལྷན་འཛིན་ལྷུན་གྲུབ་དབང་ཕྱུག་དང་ཏེ་དེ་ལས་ང་བཅས་ར་ཏེ་མི་སྟོབས་འགོ་དཔོན་ལས་རོགསཔ་ཏེ་ཀྲིཤྣ་ལུང་གི་ནི་གཉིས་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ཏེ་ང་བཅས་ཀྱིས་གོ་བ་ག་དེམ་ཅིག་ལུ་ཏེ་ལེན་ནི་ཨིན་ན། ཏེ་བཟོ་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལྟོ་ནཱ་ལས་གསུངས་མི་གི་ལན་མ་ཞུ་ཧེ་མ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་འབྲུག་རྒྱང་བསྒྲགས་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ད་རེས་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ད་ག་ཅི་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་འདི་ང་བཅས་ཀྱི་ད་ནཱ་ཡོངས་འབྲེལ་གུ་ད་ཨི་ལེག་ཊོ་ནིཀ་པི་ལེཊ་ཕོམ་གུ་ཡོད་པའི་གི་ཏེ་ང་བཅས་ར་མི་མང་གི་ཁ་ཐུག་ལས་ཏེ་ཞབས་ཏོག་འདི་ལེན་ཚར་ཞིནམ་ལས་འདི་ལུ་བསམ་ལན་བཀལ་ནི་གི་ཏེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འདི་བཟུམ་གྱི་ཐབས་ལམ་འདི་ང་བཅས་ག་ཅི་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་རའི་ཞབས་ཏོག་འདི་གཞུང་གི་ལས་སྡེ་ཚུ་ཁ་ཐུག་ལས་ཞབས་ཏོག་ག་དེ་སྦེ་ཕུལ་ཏེ་ར་འབད་ཟེར་རུང་ཞབས་ཏོག་གི་སྤུས་ཚད་འདི་ལུ་ཏེ་ག་དེ་སྦེ་འདུག་ཟེར་ཏེ་ནི་དྲི་བ་ཅིན་ཏེ་ནི་སྤུས་ཚད་ག་དེ་སྦེ་འདུག་ག་ལྟ་ནི་གི་ཐབས་ལམ་ཡོད་ག་ཟེར་བ་ཅིན་ཏེ་འདི་དང་འདི་ཟེར་མིན་འདུག་ཟེར་ཞུ་ནི་ལགས། ལགས་ལགས། ཏེ་མ་པ་མིན་འདུག་ཟེར་སླབ་པ་ཅིན་ཏེ་ཡིག་ཚང་ནང་ལས་ཕར་འགྱོ་བའི་སྒང་ལས་ཏེ་ནི་ས་ཇེ་ཤཱན་བོགསི་ཟེར་རང་རང་སོ་གི་བསམ་འཆར་ལགས། ད་ཨ་ནི་ཞབས་ཏོག་གི་སྟེང་ལས་ཁྱེད་བསམ་འཆར་འདི་བཀལ་ནི་ཡོད་པ་ཅིན་འདི་ནང་བཀལ་ད་སྨ་རེ་ཟེར་ཨ་ནི་ལ་ལུ་ཅིག་ནང་ལུ་འདུག་ཟེར་ཞུ་ནི་ལགས། ལགས། ཏེ་ལ་ལུ་ཅིག་དེ་བཟུམ་སྦེ་མིན་འདུག། དེ་ལས་ཏེ་ལ་ལུ་ཅིག་གིས་ཏེ་རང་གི་ངོ་ཤེསཔ་དང་འདི་ཚུ་ལུ་ཨ་ནི་ཞབས་ཏོག་འདི་མི་བཏུབ་པས་ཟེར་ལོ་རྒྱུས་སླབ་ནི་གི་འདི་ཚུ་འདུག་ཟེར་ཞུ་ནི་ལགས། ཏེ་འདི་བཟུམ་ཡོད་དེ་ར་འབད་ཟེར་རུང་ད་རེས་ང་བཅས་ཀྱི་གཞུང་འབྲེལ་གུ་ལགས་ད་ཕོར་མཱལ་པི་ལེཊ་ཕོམ་འདི་ཞབས་ཏོག་གི་སྐོར་ལས་སྤུས་ཚད་ཀྱི་སྐོར་ལས་ཏེ་ཞབས་ཏོག་གི་ལེན་ཚར་ཞིནམ་ལས་ཞབས་ཏོག་གི་ཉམས་མྱོང་གི་སྐོར་ལས་ད་ཨ་ནི་སྦེ་འདུག་ཟེར་བསམ་ལན་བཀལ་ནི་གི་ཏེ་མི་ནང་ལུ་ཏེ་ཐབས་ལམ་ཅིག་ག་ནི་ཡང་མིན་འདུག། བརྒྱུད་ལམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་རེས་ང་བཅས་ཀྱིས་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་Service Evaluation Tool ཟེར་བཟོ་དགོ་མི་འདི་གཙོ་བོ་ར་ཏེ་ང་བཅས་ར་གི་མི་སེར་འདི་ཚུ་ཞབས་ཏོག་ལེན་མི་འདི་ཚུ་གི་ཁ་ཐུག་ལས་ཏེ་ཞབས་ཏོག་གི་ཨ་ནི་སྦེ་བཟོ་ད་པ་ཅིན་འདི་ཚུ་ཨ་ནེམ་ཅིག་ཁར་ཐོབ་ནི་མས་ཟེར། ཨ་ནི་སྦེ་བཟོ་བ་ཅིན་མི་ནང་ལུ་གོ་རིམ་པ་ཨ་ནེམ་ཅིག་འདུག། རིམ་པ་ཨ་ནེམ་ཅིག་ཡོད་ས་ལས་ཏེ་གཉིས་གུ་ཕར་དོ་ཅིག་སྟབས་བདེ་ཟེར་ཨ་ནི་བཟུམ་གྱི་བསམ་འཆར་བཀལ་ཐོན་པ་ཅིན་ཏེ་ང་བཅས་ཁ་ཐུག་ལས་བལྟ་ཞིནམ་ལས་དེ་ལས་ག་དེ་སྦེ་བཏུབ་ཨིན་ན་ནེམ་བཟོ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ཞབས་ཏོག་གི་ལས་རིམ་འདི་ཚུ་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ཚུ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་རྐྱངམ་ཅིག་ཞབས་ཏོག་ཕུལ་མི་རྐྱངམ་ཅིག་གུ་ལས་སླབ་མི་འདི་མ་པ་ལས་མི་བཏུབ་པས་ལགས། ལགས། ད་ཞབས་ཏོག་ཞུ་མི་ཁ་ཐུག་ལས་ཁོང་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འདུག་ཟེར་སླབ་འོང་པ་ཅིན་དེ་ལས་རྐྱངམ་ཅིག་ལེགས་ཤོམ་འོང་ཟེར་ལགས། ཏེ་ང་བཅས་ཀྱི་ཨེཔ་རོཆ་འདི་ད་citizen centric approach ཨིན་ཟེར་ཞུ་ནི་ལགས། ལགས། ད་རེས་ཚུན་ཚོད་ང་བཅས་གཞུང་གིས་གནང་མི་འདི་གུ་མེན་པར་ད་རུང་ཕར་ལས་ཀྱི་བྱིན་པ་ཅིན་ཏེ་ད་རེས་བ་དྲག་སྦེ་ལེགས་ཤོམ་འགྱོ་ནི་གི་གོ་སྐབས་འདུག། ཏེ་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཏེ་ཨ་ནི་བཟུམ་གྱི་ཐབས་ལམ་ཅིག་འགོ་བཙུགས་མི་འདི་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་ཅིག་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ད་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ད་ན་ཧིང་ལས་ཏེ་འགོ་བཙུགས་པའི་གི་ལོ་རྒྱུས་ཅིག་མས། ད་ཨ་ནི་འབདཝ་ད་ལུ་འདི་ཚུ་འགོ་བཙུགས་ཏེ་གི་སྦེ་ཏེ་ད་རེས་འབད་བ་ག་ལས་ག་དེམ་ཅིག་འགྱོ་ཡི་ག། འདི་ནང་ལུ་ཏེ་ང་བཅས་ར་ལག་ལེན་འཐབ་མི་རེ་ག་དེ་སྦེ་ཐོན་མས་ག། ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་ལགས། ཏེ་ང་བཅས་ནི་Service Evaluation Tool ཟེར་སྨོ་ལགས། ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་གཞི་བཙུགས་འབད་དེ་འདི་ལོ་གཅིག་ལྷགཔ་ཅིག་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ ཁོ་གི་ང་བཅས་ར་གི་མི་ཁུངས་ངོ་སྤྲོད་ལག་ཁྱེར་འདི་ཕར་སྤྲོད་དགོ་ལགས། ཨ་ནི་ཕར་བཙུགས་པའི་སྒང་ལས་ང་བཅས་སིསི་ཊེམ་ནང་ལས་ད་ཨ་ནི་མི་འདི་ཤེས་ཡོན་འདི་ག་དེ་ལྟ་རྟོག་ཨིན་ན་འདི་ཚུ་ག་ར་ཐོན་འདུག་ལགས། ཤེས་ཡོན་འདི་ཚུ་ལྟ་རྟོག་གི་ད་འདི་ཚུ་ག་ར་ཐོན་སྡོད་པའི་སྒང་ལས་དེ་ལས་སྦེ་ང་བཅས་ཀྱིས་ད་ཨ་ནི་མི་འདི་ད་ཤེས་ཡོན་ཡོད་མི་ཨིན་པ་ཅིན་ཏེ་མ་འདྲཝ་སྦེ་ཤེས་ཡོན་མེད་མི་འབད་བ་ཅིན་ཏེ་ང་བཅས་དྲི་བ་དྲིས་ལན་འབད་ཐངས་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་འབདཝ་ད་ད་ཨ་ནི་བཟུམ་གྱི་ད་ཁོ་ལུ་དོགས་པ་ཡོད་ཞིན་ན་ཏེ་ཁོ་གི་བསམ་འཆར་འདི་ཏེ་མ་འདྲཝ་བཀོད་འོང་ཟེར་མི་འདི་ང་བཅས་ཁ་ཐུག་ལས་འདི་ཏེ་དེ་བཟུམ་སྦེ་མི་བཀོད་འོང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཕར་ལོགམ་གི་ད་ང་བཅས་ར་གི་བསམ་འཆར་བཀོད་མི་གིས་འབད་དེ་ར་འབད་ཟེར་རུང་ཏེ་ད་རེས་ཀྱི་ང་བཅས་འདི་བཟུམ་གྱི་ཐབས་ལམ་བཟོ་མི་འདི་ལངས་རྒྱུ་ལུ་ང་བཅས་ཆ་མཉམ་ལུ་ཕན་ཐོགས་ནི་གི་མས་སྨོ་ལགས། མི་སེར་ཁོང་ར་ལས་ཏེ་མི་ནང་ལུ་ཨ་ནི་བཟུམ་གྱི་ཐབས་ལམ་འདི་གུ་ཏེ་ང་བཅས་ཀྱིས་སྐྱོན་བརྗོད་འབད་དོ་འདྲཝ་ཅིག་འབད་བ་ཅིན་ཏེ་ད་རིས་བ་དྲག་སྦེ་ལེགས་ཤོམ་བཟོ་ཚུགས་ནི་གི་གོ་སྐབས་མས་སྨོ་ལགས། མནོ་བསམ་འདི་ཨ་ནི་གུ་བཏང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཁོ་ང་དང་གཅིག་ཁར་མ་འགྲིག་པར་ཁོ་སྐོར་ལས་ཨ་ཙི་ཅིག་ནཱ་བཟོ་སྦེ་འགྲིག་གེ་མནོ་ཟེར་མི་འདི་ཨ་ནི་སྦེ། ག་ཅི་སྨོ་ཟེར་བ་ཅིན་ད་དང་པ་ཁོ་གིས་ཕར་ཨའི་ཌི་ཀཱཌ་ནམ་བར་འདི་བྱིན་ད་ཞིན་ན་ཕར་ལོགམ་གི་ཨ་ནི་བསམ་འཆར་བཀོད་མི་ཨིན་ད་ར་འབད་ཟེར་རུང་ཁོ་ར་ལུ་ཡང་སེམས་ལུ་ཚ་གྱང་ཅིག་འདི་འོང་ཟེར་ཞུ་ནི་ལགས། ཨའོ་ད་འབདན་ངེའི་མི་ཚེ་གི་ཨང་འདི་ཕར་ཡོད། ད་མ་ཨ་ནི་ཚུ་གིས་ང་ཨ་ནི་བཟུམ་ཨིན་མེན་ཅིག་མ་ཅིན་རོགས་ཕར་ལས་ཨ་ནི་བྱུང་མས་ཟེར་མི་འདི། ཨིན་ད་ར་འབད་ཟེར་རུང་ཁོ་འདི་ཚ་གྱང་འདི་ཁོ་ལུ་ཕོགཔ་ཨིན། ཏེ་འབདཝ་ད་ཁོ་གི་ཁ་ཐུག་ལས་རོགས་ཕར་ལས་སྤྲོད་མི་ཁ་ཐུག་ལས་གནམ་མེད་ས་མེད་ང་བཅས་ཀྱིས་ད་ཨ་ནི་མི་འདི་ད་ག་ཨིན་ན་བལྟ་ཞིན་ན་འབད་ནི་གི་འདི་མ་པ་ལས་མེད་པས་ཟེར་ཞུ་ནི་ལགས། མ་འབད་དགོ་མི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ལུ་ཕན་པ་མེན་པར་གནོད་འོང་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་མི་འདི་ཚུ་གིས་རོགས་བསམ་བློ་འདི་ཚུ་ལེགས་ཤོམ་སྦེ་བཀོད་དེ་ད་རེས་ལེགས་ཤོམ་སྦེ་འགྱོ་སྡོད་པའི་གི་གནམ་དུས་ནང་ལུ་གཅིག་དང་གཉིས་ཨ་ནི་འགྲིག་ནུག་ཟེར་མི་ནཱ་འབོ། དེ་ལས་རྒྱབ་ཁར་ད་རྒྱབ་ལས་བེཀ་ཨེནཌ་ནང་འགྱོ་ཞིན་ན་བལྟ་ཞིན་ན་ཁྱོད་ཀྱིས་ཨ་ནི་འགྲིག་ནུག་ག་དེ་སྦེ་འགྲིག་ནུག་འགྲིག་འགྲིག་སྨོ་ཟེར་སླབ་འབད་བ་ཅིན་དེ་ལས་ཨ་ནི་ལུ་ང་བཅས་ཀྱི་པི་ལེཊ་ཕོརམ་ལུ་ཡིད་ཆེས་འདི་མེདཔ་ཡར་འགྱོ་ཟེར་ཞུ་ནི་ལགས། ཏེ་ཡིད་ཆེས་མེདཔ་འགྱོ་བའི་སྒང་ལས་ཕེཐ་དང་ཊརསཊ་འདི་མེདཔ་འགྱོ་བ་ཅིན་དེ་ལས་ང་བཅས་ཀྱི་ཨ་ནི་པི་ལེཊ་ཕོརམ་འདི་ག་དེ་སྦེ་མི་ཚེ་ག་དེ་ཅིག་ཨེཌ་ཝར་ཊའིཛ་འབད་དེ་ར་འབད་ག་གིས་འདི་ནང་བཅའ་མར་གཏོགས་ནི་མི་འོང་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་འདི་ད་ང་བཅས་འདི་ཐབས་ལམ་བཟོ་མི་ཡང་ང་བཅས་མས། ཏེ་ཐབས་ལམ་བཟོ་མི་འདི་གིས་ར་ད་ང་བཅས་ར་གི་ད་ནི་ང་བཅས་ར་ལུ་གནོད་པའི་གི་ཏེ་ནི་འདི་ང་བཅས་ཀྱི་འདི་དེ་སྦེ་འདི་ ད་འདི་ཐབས་ལམ་འདི་ཚུ་ད་དེ་སྦེ་འབད་འབདཝ་ད་ལུ་འདི་ལྟ་རྟོག་འབད་མི་ཅིག་དགོ་པས་ལགས། ཁོང་སྡེ་ཚན་སྦེ་ར་བཟོ་སྟེ་གི་སྦེ་འབད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ལགས། ད་འདི་ལྟ་རྟོག་ཟེར་ག་ལས་ད་ག་ར་ཨོན་ལའིན་སིསི་ཊེམ་འབད་ནི་འདི་གིས་ལགས། ཏེ་འདི་ཚུ་ག་ར་ང་བཅས་ར་གི་ནཱ་ད་རེས་ཀྱི་དུས་ཚོད་ཁར་འབད་བ་ཅིན་ཏེ་སར་བིསི་ཌེ་ལི་ཝ་རི་ཨི་ནི་ཤི་ཊིབ་ནང་ཨ་སིསི་ནང་ལུ་ངེ་གི་མཉམ་རོགས་ཀྲིཤ་ན་དང་དེ་ལས་མོ་གི་ཆ་རོགས་ཅིག་ཁོང་གཉིས་ལས་བརྒལ་མེད་ཟེར་ཞུ་ནི་ལགས། ད་འདི་གསང་བ་གི་ཐོག་ལས་སྦེ་ར་ཨིན་ན་ལགས། འདི་ཕར་གྱི་ད་ག་གིས་བསམ་འཆར་བཀོད་མི་འདི་ཕར་གྱིས་ཤེས་མི་ཚུགས་པས་སྨོ་ལགས། ད་འདི་འདི་གསང་བ་གི་ཐོག་ལས་ར་ཨིན་ཟེར་ཞུ་ནི་ལགས། ད་གསང་བ་ཐོག་ལས་ཨིན་དགོ་མི་འདི་ད་གསང་བ་མེན་པར་ང་བཅས་ཀྱིས་ད་མི་གཅིག་དང་གཉིས་ཀྱིས་ཏེ་མ་བཏུབ་པའི་གི་བསམ་འཆར་བཀོད་དེ་ལས་ཨ་ནི་མི་འདི་ག་གིས་སྤྲོད་སྤྲོདཔ་ཨིན་ན་ཏེ་ང་བཅས་ཀྱིས་བལྟ་ཞིན་ན་དེ་ལས་མི་འབོ་འབད་བ་ཅིན་དེ་ལས་ཚར་གཅིག་དང་གཉིས་ཨ་ནི་ཡར་སོང་པ་ཅིན་དེ་ལས་འདི་ག་ར་གིས་ཧ་གོ་ཞིན་ན་ད་འབདན་ཨ་ནི་སྦེ་ཨིན་མས། ད་འདི་གུ་མ་བྱིནམ་དྲག་ཟེར་ག་ལས་ང་བཅས་ཀྱིས་ཨ་ནི་ཐབས་ཇུས་འདི་གུ་དེ་ལས་ཡིད་ཆེས་འདི་མེདཔ་ཡར་འགྱོ་ལགས། ཏེ་ཡིད་ཆེས་མེདཔ་འགྱོ་བའི་སྒང་ལས་དེ་ལས་ང་བཅས་ཀྱིས་བསམ་བློ་འདི་ག་དེ་ཅིག་བཀོད་ད་ཟེར་སླབ་སྟེ་འབད་ཟེར་རུང་ག་གིས་བཀོད་མི་བཏུབ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་ད་རེས་པི་ལེཊ་ཕོརམ་འདི་མི་སེར་གྱི་བསམ་བློ་དང་འཁྲིལ་ཞིན་ན་དེ་ལས་གྲུབ་འབྲས་འདི་ཐོན་དགོ་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་གིས་ར་ད་གྲུབ་འབྲས་མ་ཐོན་མི་ལཱ་འབད་བ་ཅིན་ཏེ་འདི་འདི་ཨ་ཙི་ཅིག་ད་ལེགས་ཤོམ་མི་འོང་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱིས་འབད་མི་འབད་ཟེར་ཞུ་ནི་ལགས། ད་ཀྲིཤ་ན་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་འདི་ནང་ལུ་ད་ཚད་གཞི་ཅིག་བཟོ་སྟེ་གི་འདུག་པ་ལགས། ད་ང་བཅས་ར་གིས་རང་རང་སོ་སོ་གི་བསམ་འཆར་བཀོད་མི་འདི་ཚུ་ད་འདི་ང་བཅས་ར་ཏེ་ཞབས་ཏོག་ལེན་མི་གི་ཁ་ཐུག་ལས་བསམ་འཆར་འདི་ཚུ་བཀོད་སྦེ་འབདཝ་ད་ལུ་འདི་ནང་ལུ་ཏེ་རབ་འབྲིང་ཐ་སྦེ་ར་ཏེ་འདི་ཚུ་ཏེ་ཚད་གཞི་བཟོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚད་གཞི་འདི་གིས་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་གོ་ནི་ཨིན་ན་ཨ་ནི་ཅིག་ལགས། དེ་ལས་ཚད་གཞི་གི་དམིགས་ཡུལ་ག་དེ་སྦེ་ཨིན་ན་ཨ་ནི་ཅིག་ལགས། ཏེ་ང་བཅས་ཨ་ནི་སར་བིསི་ཨི་ཝེ་ལུ་ཨེ་ཤཱན་ཊུལ་ཟེར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་སྨོ་ལགས། ཨ་ནི་ལས་ཐོན་མི་གི་གྲུབ་འབྲས་འདི་ལགས་ཏེ་ང་བཅས་ཀྱིས་ཟླ་རིམ་བཞིན་དུ་ལགས་ཏེ་ཨ་ནི་ལས་སྡེ་ག་ཏེ་ལས་ང་བཅས་ཀྱིས་ཞབས་ཏོག་ཚུ་ཐབས་ལམ་གུ་བཀོད་དེ་ཡོད་ག་ཨ་ནི་ལུ་ང་བཅས་ཀྱིས་ཟླ་རིམ་བཞིན་དུ་བཀོད་ནི་ཡོད་ཟེར་ལགས། ཏེ་ཨ་ནི་བཀོདཔ་ད་ལུ་ཡང་ལགས་ཏེ་ཨ་ནི་ང་བཅས་ཀྱིས་ད་ཅི་ཡར་ལུ་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་བསམ་བློ་བསྡུ་ལེན་འབདཝ་ད་ལུ་ལགས་ང་བཅས་ཀྱིས་དྲི་བ་རིམ་སྒྲིག་སྟེ་ཡོད་པ་ལགས། ཏེ་དྲི་བ་ཁག་10གུ་རིམ་སྒྲིག་སྟེ་ཡོད་ཟེར་ལགས། ཏེ་ཨ་ནི་དྲི་བ་རིམ་སྒྲིག་སྟེ་ཡོད་མི་གི་ཨ་ནི་ཡར་ལགས་ང་བཅས་ཀྱིས་ཚད་གཞི་ལྔ་དང་དེ་ལས་བརྡ་དོན་10ཟེར་བཀོད་དེ་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་སེཊ་གི་ཨ་ནི་གྲུབ་འབྲས་འདི་ལས་སྡེ་ཚུ་ལུ་སྤྲོདཔ་ད་ལུ་ཡང་ལགས་ཏེ་ང་བཅས་ཨ་ནི་ཚད་གཞི་ལྔ་དང་དེ་ལས་བརྡ་དོན་10གུ་བཀོད་དེ་བྱིན་མི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨེ་ཝ་རེཇ་འབད་སྦེ་ལགས་ཏེ་དཔྱད་ཚད་འབད་བ་ཅིན་1ལས་10འབད་སྦེ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ད་ད་ལྟོ་ནཱ་གིས་ཞུ་དོ་བཟུམ་སྦེ་རབ་འབྲིང་ཐ་མ་ཟེར་ meeting, not meeting, exceeding, not meeting, meeting ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་ལས་སྡེ་ཅིག་ད་དཔེ་སྦེ་ཞུ་བ་ཅིན་ལགས་ད་མི་རྩིས་ཀྱི་ཞབས་ཏོག་བཟུམ་འབད་བ་ཅིན་ལགས་ད་མི་རྩིས་ཀྱི་ཞབས་ཏོག་འདི་ད་མི་སེར་ཚུ་གིས་བསམ་བློ་བཀོད་ནུག། ཏེ་ཨ་ནི་བསམ་བློ་བཀོད་མི་གི་ ནཱ་ལས་གྲུབ་འབྲས་ཐོན་མི་འདི་ད་ལས་སྡེ་ལུ་བསྐྱལཝ་ད་ལུ་ལས་སྡེ་ལུ་བྱིནམ་ད་ལུ་ག་དེ་སྦེ་བྱིནམ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་ཚད་གཞི་ལྔ་ལགས། པེ་ར་མི་ཊརསི་ཕའིབ་ཟེར་ང་བཅས་ཀྱིས་ཨེག་སེ་སི་བི་ལི་ཊི་ཟེར་ཐོབ་ཆོགཔ་ཡོད་མི། དེ་ལས་དེ་བཟུམ་སྦེ་ཊའིམ་ལི་ནེསི་ཟེར་དུས་བཟུང་ལགས། དེ་ལས་དེ་བཟུམ་སྦེ་སྤྱོད་ལམ་ལགས། དེ་ལས་ཨིན་ཊེག་རི་ཊི་ཟེར་དྲང་བཅད། དེ་བཟུམ་སྦེ་ཕིཌ་བེཀ་ཟེར་བསམ་ལན་ལགས། སྦེ་ཨ་ནི་གུ་གཞི་བཞག་སྟེ་ང་བཅས་ཀྱིས་ཁོང་ལུ་གྲུབ་འབྲས་བསྐྱལ་ནི་ཡོད་ཟེར་ལགས། ཏེ་ཨ་ནཱ་ལུ་ཡང་ཏེ་ཚད་གཞི་འབད་བ་ཅིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དབྱེ་བ་གསུམ་སྦེ་བཏང་མི་ནང་ལུ་ལགས། ཏེ་ཨེག་སི་ཌིང་ཟེར་རབ་ཨིན་པ་ཅིན་ལགས། ཏེ་ཨ་ནཱ་ལུ་དཔྱད་ཚད་འབད་བ་ཅིན་ཏེ་8ལས་10ཚུན་ཚོད། ཏེ་8ལས་10ཚུན་ཚོད་ཐོབ་སྟེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཨ་ནི་དབྱེ་བ་ཕྱེ་བཏངམ་ད་ལུ་ཏེ་རབ་ཀྱི་འོག་ལུ་སྦེ་བཙུགས་ཏེ་བཏངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་ལས་སྡེ་གི་ད་མི་ཊིང་ཨིན་པ་ཅིན་ལགས། ཏེ་འབྲིང་མཐའ་མ་འབྲིང་ཨིན་པ་ཅིན་ལགས། ཏེ་ཨ་ནཱ་ལུ་ཏེ་ང་བཅས་དཔྱད་ཚད་འབད་བ་ཅིན་6ལས་དེ་ལས་7.5སྦེ་ཨ་ནེམ་ཅིག་གི་ནང་འཁོད་ནང་ཐོབ་སྟེ་ཡོད་པ་ཅིན་དེ་ལས་འབྲིང་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་མཐའ་མ་ཟེར་ནོཊ་མི་ཊིང་འབད་བ་ཅིན་ལགས། ཏེ་ཨ་ནཱ་ལུ་ད་ལས་སྡེ་གི་དཔྱད་ཚད་1ལས་5.5ཐོབ་པ་ཅིན་ལགས། ཨ་ནི་གི་ནང་འཁོད་ཀྱི་རེནཇ་ནང་ལུ་ཐོབ་སྟེ་ཡོད་པ་ཅིན་དེ་ལས་ང་བཅས་ཀྱིས་ཏེ་དབྱེ་བ་ཕྱེ་བཏངམ་ད་ལུ་ཏེ་མཐའ་མ་གི་ཟེར་ནོཊ་མི་ཊིང་གི་ཀེ་ཊི་གོ་རི་ནང་ལུ་བཙུགས་སྦེ་བཏངམ་ཨིན་ཟེར་ཞུ་ནི་སྦེ་ཨིན། ད་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཞབས་ཏོག་ལེན་མི་གི་ཁ་ཐུག་ལས་ད་འདི་ཚུ་བསམ་འཆར་འདི་ཚུ་བཀོད་སྦེ་འབདཝ་ད་ལུ་ད་ལྟོ་ཚད་གཞི་གུ་བཀོད་སྦེ་འབདཝ་ད་ལུ་ཏེ་ཕར་ང་བཅས་ར་གི་ད་ལས་སྡེ་སྦེ་ཡིག་ཚང་ནང་ལུ་སྦེ་འབད་ནི་ཨིན་ན་ཡང་ད་འདི་ནང་ལུ་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་མཛད་མི་ཁོང་ཞི་གཡོགཔ་ཏེ་ང་བཅས་ར་འགོ་དཔོན་འདི་ཚུ་རེ་རེ་བཞིན་དུ་སྦེ་འདི་ལུ་ཏེ་རང་གིས་དེ་སྦེ་བསམ་འཆར་བཀོད་ནི་གི་ད་འདི་ཚུ་ག་དེ་སྦེ་སྨོ། ད་ལྟོ་འདི་ང་བཅས་ཀྱིས་ལས་སྡེ་གུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ད་ཌི་པཱརཊ་མེནཊ་འབད་བ་ཅིན་ཌི་པཱརཊ་མེནཊ། མི་ནིསི་ཊི་འབད་བ་ཅིན་མི་ནིསི་ཊི། རྫོང་ཁག་རྒེད་འོག་ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྦེ་ཏེ་ལས་སྡེ་གུ་ལུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ང་བཅས་ཀྱིས་གྲུབ་འབྲས་བཏངམ་ད་ལུ་ཡང་ལགས། ཏེ་ད་ཚད་གཞི་ལྔ་འབདཝ་ད་ལུ་ལགས། ད་དཔེ་སྦེ་ཞུ་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ལགས། ཐོབ་ཆོགཔ་གུ་ནང་ལུ་ཁོང་གིས་སྐུ་ཉུང་ཤོས་ཐོབ་པ་ཅིན་ལགས། ད་ཨ་ནཱ་ལུ་ད་ཁོང་གིས་ད་ག་ཏེ་སྐྱོ་དྲགས་འདུག་ག་ག་ཏེ་སྟབས་མ་བདེཝ་འདུག་ག་ཨ་ནི་དབྱེ་ཞིབ་འབད་དེ་ཏེ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཐབས་ལམ་གྱི་གྲུབ་འབྲས་བཏངམ་ད་ལུ་འདི་ལས་སྡེ་གུ་ར་བཏང་དོ་ཟེར་ཞུ་ནི་སྦེ་ཨིན། ཏེ་མ་པ་འདི་གཙོ་བོ་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་ལས་སྡེ་ཅིག་ནང་ལུ་ཏེ་ང་བཅས་ར་གི་མ་པ་ཚད་གཞི་སོ་སོ་སོ་འདུག་ལགས། ཏེ་འདི་ཚུ་ག་ར་གྲུབ་འབྲས་འདི་ཚུ་ད་གྲུབ་འབྲས་ཟེར་རུང་ད་ང་བཅས་ར་བསམ་འཆར་བཀོད་མི་འདི་ཚུ་ཏེ་འདི་ནང་ལུ་གྲུབ་འབྲས་འདི་ཚུ་ཏེ་བསྡུ་སྒྲིག་འབད་དེ་གིས་སྦེ་དེ་ལས་ལས་སྡེ་ག་འབད་རུང་འདི་ནང་ལུ་ལོག་ཕུལ་ཏེ་གིས་སྦེ་གསུང་གྲོས་རེ་གནང་མི་ནང་ལུ་འདི་ཚུ་ག་དེ་སྦེ་མཛད་ནི་གི་འཆར་གཞི་ཨིན་ན་ལགས། ཨིན་ལགས། ང་བཅས་ཀྱིས་ཨ་ནི་གྲུབ་འབྲས་བཏང་སྦེ་ལགས། ཏེ་ཁོང་ལུ་ཨ་ནི་བཟུམ་ཏེ་མི་སེར་ཚུ་གི་བསམ་ལན་ཨ་ནི་སྦེ་འདུག་ཟེར་བསམ་འཆར་ཨ་ནི་སྦེ་འདུག། ཏེ་ས་གོ་འབད་བ་ཅིན་ཨ་ནཱ་སྐྱོ་དྲགས་འདུག། ཨ་ནཱ་དབྱེ་ཞིབ་འབད་དགོཔ་འདུག། ཨ་ནཱ་ཡར་དྲག་བཏང་དགོཔ་འདུག་ཟེར་ལགས། ཏེ་ང་བཅས་ཀྱིས་ཟླ་རིམ་བཞིན་དུ་གི་རི་པོརཊ་བཟོ་སྦེ་ལགས། ཏེ་ང་བཅས་ལས་སྡེ་ནང་བཏང་སྦེ་པ་ལགས། ཏེ་ལས་སྡེ་ནང་ལུ་བཏང་ཚར་སྦེ་ཏེ་ལས་སྡེ་ཚུ་གིས་ཏེ་ཨ་ནི་གྲུབ་འབྲས་ཀྱི་ཐད་ཁར་ད་ག་ཏེ་དབྱེ་ཞིབ་རྐྱབ་དགོཔ་འདུག་ག། དེ་ལས་ད་ཨིན་ཊར་ཝེན་ཤཱན་ཟེར་སྨོ་ལགས། ཨ་ནི་ག་ཏེ་བཙུགས་དགོཔ་འདུག་ག། ཏེ་ག་ཏེ་ཡར་དྲག་བཏང་དགོཔ་འདུག་ག། ཨ་ནི་ཡང་ཁོང་གིས་མ་བཏུབ་བཏུབ་སྦེ་ཨ་ནི་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། བཀོད་དགོ་ཟེར་ལགས། ཏེ་ཨ་ནི་བཀོད་ཚར་ཞིནམ་ལས་དེ་ལས་ད་ཁོང་གིས་ད་དཔེ་སྦེ་ཞུ་བ་ཅིན་ལགས། ད་དེ་བཟུམ་ཊའིམ་ལི་ནེསི་གུ་ཁོང་གིས་གནམ་མེད་ས་མེད་སྐུ་ཉུང་ཤོས་ཐོབ་པ་ཅིན་ལགས། ཏེ་ཨ་ནི་ཊའིམ་ལི་ནེསི་གུ་ཁོང་གིས་ག་དེ་སྦེ་ཡར་དྲག་བཏང་ནི་ཨིན་ན་ཁོང་གིས་ང་བཅས་ལུ་ད་པི་ལེན་ཟེར་ཨེག་ཤཱན་ཟེར་ང་བཅས་ལུ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་གཅིག་ཁར་ཨ་ནི་སྦེ་རིམ་སྒྲིག་སྟེ་དེ་ལས་མཉམ་འབྲེལ་སྦེ་དེ་ལས་ཡར་དྲག་བཏང་ནི་གི་ཨ་ནི་བཟུམ་མའི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་རིས་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཅི་གཙོ་བོ་ར་འདི་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་འབད་དགོཔ་འདི་ག་ནི་བ་ཁག་ཆེ་ལགས། ད་རིས་ཨ་ནི་ད་ང་བཅས་ར་ཏེ་ཞབས་ཏོག་སྤྲོད་མི་དང་ཞབས་ཏོག་ལེན་མི་གཉིས་ཆ་ར་གི་དོན་ལས་འདི་གནམ་མེད་ས་མེད་ཁག་ཆེ་ཤོས་ཅིག་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་བུ་གིས་ག་དེ་སྦེ་ཅིག་མཛད་དོ་ག་ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་ད་མ་པ་ང་བཅས་པབ་ལིཀ་སར་ཝིསི་ཌེ་ལི་ཝ་རི་གི་ནང་ལས་ད་ནང་དོན་གྱི་ལས་ད་ང་བཅས་ཀྱི་གཙོ་བོ་འདི་ཨ་ནི་སར་ཝིསི་ཨི་ཝེ་ལུ་ཨེ་ཤཱན་ཊུལ་གུ་འགྱོ་ཡི་ཟེར་ཞུ་ནི། གོ་བ་བརྡ་དོན་འབད་ནི་གི་དོན་ལས་སྤེལ་ནི་གི་དོན་ལས་ང་བཅས་རྫོང་ཁག་ཡར་རྒྱས་ཚོགས་འདུ་འདི་ཚུ་ག་ཏེ་ནམ་དང་ནམ་རྐྱབ་ས་ལུ་ད་ང་བཅས་འདི་ནང་ལུ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ཧ་ལམ་རྫོང་ཁག་ཚོགས་འདུ་15དེ་ཅིག་འདི་ང་བཅས་ཀྱིས་ཧ་ལམ་རྐྱབ་ཚར་ཡི་ཟེར་ཞུ་ནི་ལགས། ད་རུང་ལྷག་མཇུག་ལྔ་དེ་ཅིག་ལུས་སོ་ཡི། ད་ཨ་ནི་ད་ལུས་ཨ་ནི་ལྷག་མཇུག་ལྔ་འདི་ཡང་ང་བཅས་ད་རེས་ད་ཟླཝ་གཉིས་གསུམ་འདི་རྒྱབ་ལས་ར་ག་ར་ད་འབད་ཚུགས་པའི་གི་ད་ང་བཅས་འཆར་གཞི་བཟོ་ཡི་ག་ཨིན་ཟེར་ཞུ་ནི་ལགས། ད་མ་པ་རྫོང་ཁག་ཡར་རྒྱས་ཚོགས་འདུ་གིས་སྒྲིག་མ་ཚུགས་ད་ར་འབད་ཟེར་རུང་ད་རུང་མི་སྡེ་འགོ་ཁྲིདཔ་ཚུ་ཚར་གཅིག་ད་ཁོང་ལུ་ཞུ་ཞིནམ་ལས་ཚར་གཅིག་ཨ་ནི་འབད་བ་ཅིན་དྲག་ནི་མས་ཟེར་མནོ་བསམ་བཏངམ་ག་ཨིན་ཟེར་ཞུ་ནི་ལགས། ལགས་ལགས། ད་འདི་ནང་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མི་མང་ཞབས་ཏོག་གི་ད་དབྱེ་ཞིབ་ནང་ལུ་འདི་ནང་ལུ་ཏེ་རིམ་པ་འབད་བ་ཅིན་ཏེ་འདི་ནང་ལུ་གྲངས་ཀ་གི་ཐད་ལས་འབད་བ་ཅིན་ད་118ཡོད་ཟེར། ཨིན་རུང་ད་རིས་30ལས་བརྒལ་འདི་ནང་ལུ་ཞབས་ཏོག་འདི་ཏེ་དེ་ཅིག་ལས་བརྒལ་ཏེ་བཙུགས་མ་བཙུགས་ཟེར་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་གསུང་གནང་བ་ཅིན་ལགས། ལགས་ལགས། ད་མ་པ་ཨ་ནི་ད་ང་བཅས་ར་གི་ད་commonly availed service འདི་གྱངས་ཁ་118ཡོད་ཟེར་མི་འདི་ཏེ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཟོ་བཟོཝ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། འདི་118འདི་Public Service Delivery Division ཟེར་ཀེ་བི་ནེཊ་གི་འོག་ལས་ཨོ་ཕིསི་ཅིག་ཡོད་ལགས། མི་རྗེ་བློན་ཆེན་གྱི་ས་གི་འོག་ལས་ལགས། ཨ་ནཱ་ལུ་ཁོང་གི་ཁ་ཐུག་ལས་ཞབས་ཏོག་འདི་མི་མང་ རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་བརྒྱད་ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གླིང་མུ་རྒེད་འོག་སྡོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་བདུན་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་ནིའི་བློ་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་17636556གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧུན་ཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་བདུན་པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསགས་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཁྲིམས་ཀྱི་ནང་ལུ་གཙུག་ལག་ཤེས་ཚད་ཡོད་མི་མི་ཚུ་གི་དོན་ལུ་སྤྱིར་བཏང་གི་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་5ལས་7ཚུན་ཚོད་འགོ་འདྲེན་འཐབ་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རྒྱབ་མི་ཚོགས་སྡེ་དང་གཅིག་ཁར་སྤྱི་ཟླ་དགུ་པའི་སྤྱི་ཚེས་21གི་ནང་འཁོད་ཐོ་བཀོད་ཚུ་འབད་དགོ་ཟེར་ཨིན་མས། གནད་དོན་ཁ་གསལ་གྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.barcouncilofbhutan.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, you're watching BBS News with me, Sherab Dorji. Here are our headlines for the day. The country's vegetable production decreases by almost 6,000 metric tons. Corruption perceived to be spreading across all levels of organizations. And under-17 badminton teams win bronze at the South Asia Regional Junior Championship. The country is witnessing a decline in vegetable production over the years. According to the National Statistics Bureau, production dropped by more than 5,800 metric tons last year compared to 2021. According to the Agriculture and Livestock Minister, a decrease in farming population is one of the causes of dwindling vegetable production. According to the National Statistics Bureau, the country produced more than 32,000 metric tons of vegetables in 2021, but the production decreased to over 26,000 metric tons last year. The report states that cabbage, cauliflower, chili, broccoli, and beans are the most commercially viable vegetables grown in the country. The total harvest of cabbage was over 3,000 metric tons in 2022, compared to more than 3,700 metric tons in 2021. Paro recorded the highest production of cabbage. Broccoli production also saw a decrease from more than 1,100 metric tons in 2021 to a little over 900 metric tons last year. According to NSB's Integrated Agriculture and Livestock Census of Bhutan 2022, the decline in vegetable production was due to the reduction in the harvest area. The Agriculture and Livestock Minister said that the country is witnessing a decreasing trend in agricultural yields every year. 2020དང་21གི་བར་ན་གི་ཁྱད་པར་དང་2021དང་22གི་བར་ན་གི་ཁྱད་པར་ཙམ་ཅིག་མེན་པར་སྔོན་མ་ལས་ར་ཨ་ནི་སྦེ་ལོ་ལྟར་བཞིན་དུ་མར་བབས་ཏེ་འོང་སྟེ་འདུག་ཟེར་ཞུ་ནི་ལགས། ད་འདི་གི་སྐྱོན་འདི་ང་བཅས་ར་ག་ར་གིས་མཁྱེན། ཏེ་ཨ་ནི། Not only has the agriculture production declined in 2021 and 2022, but it has been on a declining trend since the past few years. This is because of the rural-urban migration and youth refusing to work on farms after completing school. Similarly, increasing human-wildlife conflict also triggers the decline. In addition, lands are being left fallow. ཏེ་ད་འདི་ཐོན་འདི་ས་གཞི་འདི་སྟོངམ་མང་སུ་མང་སུ་ལཱ་འབད་མི་འདི་ཉུང་སུ་ཉུང་སུ་འགྱོ་བའི་སྒང་ལས་རང་བཞིན་གྱིས་ར་ཏེ་མཐུན་རྐྱེན་འདི་ཉུང་སུ་ཉུང་སུ་འགྱོ་འོང་ཟེར་ཞུ་ནི་ལགས། In the meantime, some farmers in Thimphu expressed similar views. ས་གཞི་ས་སྟེང་གི་གནས་སྟངས་འབད་བ་ཅིན་འདི་ག་ར་ལེགས་ཤོམ་ཡོད་ལགས། ས་གཞི་འདི་ཚོགས་གྲུབ། ག་ཅི་ཡང་ཚོགས་མ་ཚོགས་པའི་ག་ནི་ཡང་མེད། ག་ཅི་ཡང་ཚོགས་ལགས། The land here is very fertile and whatever we plant grows well. However, people residing here are mostly elderly citizens. The younger generation go to school and then leave their village looking for jobs. So those who choose to stay back grows vegetables and try to earn some amount by selling them. ཨ་ནི་ཚོང་འབྲེལ་ལ་ཚེ་ཐབས། ཏེ་མི་རྒན་རྒས་འདི་ཚུ་གིས་ཆུང་ཀུ་རེ་ཆུང་ཀུ་རེ་ལཱ་འབད་འབད་འབད་ཏེ་ཨ་ནི་སྦེ་ཚོང་ཚོངམ་ཅིག་ར་མེད། ཏེ་ཨ་ནེམ་ཅིག་ར་མེད་དེ་ལགས། ཏེ་ཨ་ལུ་གིས་འབད་རུང་ར་ཕམ་གིས་འབདཝ་ས་མཐོང་ཨ་ནི་བཟུམ་འབདཝ་ད་ཏེ་ཨ་ལུ་གིས་སྤྲོ་བ་སྐྱེཝ་མས་ལགས། ཏེ་ལ་ལུ་འབད་བ་ཅིན་ཏེ་ཨ་ལུ་ཕམ་གིས་འབདཝ་ད་ཨ་ལུ་གིས་མ་མཐོང་ཨ་ནི་བཟུམ་འབད་བ་ཅིན་ཏེ་ཨ་ལུ་འདི་ཚུ་གིས་གནམ་མེད་ས་མེད་ཅིག་སྤྲོ་བ་མི་སྐྱེ་བས་ལགས། ལོ་ཨ་རྟག་ར་ལོ་ཨ་རྟག་ར་སྤྲོ་བ་སྐྱེ། We always work hard every year, but the yield is not always fruitful. If the production is good for one year, it starts to dwindle in the following year. Maybe it is because of the changes in soil nutrients, and sometimes we lose our harvest to the insects and pest infestation. The Agriculture and Livestock Minister said that the government is consistently working to improve the working environment for the farmers and promoting technology-based farming. བཟའ་འཐུང་ཉེན་སྲུང་དང་ཟས་བཅུད་ཀྱི་སྲིད་བྱུས་འདི་ར་སྲོག་ཤིང་ནང་ལས་འདི་དང་བསྟུན་ཏེ་གིས་སྦེ་ཏེ་ལཱ་འབད་བའི་གི་འབད་ཐངས་འབད་རུང་ཡང་ལེགས་བཅོས་ཅིག། དེ་ལས་འདི་བཟུམ་སྦེ་ལཱ་འབད། After revising the food and nutrition policy and improving the working environment, it is important to provide technical training. If we do not intervene, then they will lose motivation to work. སྦྱོང་བརྡར་ལཱ་འབད་ཐངས་ཀྱི་ཁྱད་ཆོས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་གིས་སྦེ་ཏེ་བློ་སྟོབས་ཅིག་སྐྱེ་མ་བཅུག་འགྱོ་བཅུག་པ་ཅིན་འདི་ཏེ་འདི་གིས་མར་མར་ར་ཉམས་འགྱོ་ནི། Meanwhile, as per the Bhutan Trade Statistics 2022, the country exported over 2.8 billion ngultrum worth of vegetables last year. Bhutan achieved 85% self-sufficiency in vegetable production last year. The country may not be able to produce enough to meet the local demands if the production continues to decrease in the coming years. Kinzang Lhaden, BBS News. In Punakha, despite every effort from the government and farmers, more than 60 acres of paddy fields are left fallow this year. Farmers could not complete paddy transplantation works on time due to shortage of irrigation water and late monsoon. The district agriculture sector says this will lead to a decrease in paddy yield by more than 92,000 kilograms or 920 quintals this year. Among five affected gewogs, Goma Gewog was the most severely impacted. More than 30 acres of paddy fields are left fallow in the gewog. The farmers say paddy transplantation, which otherwise used to be a work of joy, was quite stressful this time. Due to the shortage of irrigation water and late monsoon, farmers had to rush their paddy transplantation works. The water shortage could not be addressed even with the government providing water pumps for the farmers. Disappointed with the experience this year, farmers of Guma Gewog expressed the need for a reliable water supply to avoid such problems in the future. ངེ་གི་ཞིང་ལས་གླང་དོ་གཉིས་ལུས་ཅི་ལགས། ཏེ་གླང་དོ་གཉིས་ལུསཔ་ད་སང་ཕོད་རྒྱུ་23། I have left around 50 decimal of paddy field empty this year. This means the yield will decrease by more than 1,200 kilograms. So, we are worried about paddy production as we fully depend on rice cultivation. Paddy plantation work is of no use if there is no adequate water supply. Therefore, we would like to request for a reliable irrigation water supply for us hereafter. ཆུ་མེད་ད་ཅི་མིན་ནུག་ལགས། ད་ཆུ་ཅིག་ར་ཞུ་ན་ཟེར་ད་ག་ཏེ་ར་འབད་རུང་། ང་འདི་གླང་དོ་ཡུདཔ་ཅིག་གླང་དོ་དྲུག་དེ་ཅིག་ལུས་ཏེ་ལགས། ཏེ་དེ་ལས་ཁྱིམ་ད་གཞན་མི་ཟེར། I have left around 1.5 acres of paddy field uncultivated this year. Likewise, my neighbors have also left their paddy fields empty. We just need irrigation water from the government. We would be grateful if the government provides us with adequate irrigation water. We think that the Shoshu Rongchu would be the best stream to supply irrigation water if possible. ཆུ་འདི་ཏེ་མ་བྱིན་ཏེ་ཤོ་ཤུ་རོང་ཆུ་ཟེར་མི་ཅིག་ཡོད་ལགས། ཨ་ནི་འདི་ལས་ར་ཅིག་མི་དྲག་མནོ། ང་བཅས་མནོ་ས་དེ་ར་ཨིན་ལགས། དུས་ཅི་གི་གནས་སྟངས་གུ་གཞི་བཞག་འབད་བ་ཅིན་ཏེ་རུང་ད་གཞུང་གི་ཁ་ཐུག་ལས་ཨིན་རུང་འདྲ་ལྷན་ཁག་གི་ཁ་ཐུག་ལས་ཨིན་རུང་འདྲ། Regarding the problem this year, the government, the concerned ministry, and several other relevant agencies have visited our place and conducted enough research. So I am expecting that one of them will definitely help us get irrigation water supply soon. ཆུ་ཞིང་ཆུ་ཅིག་ད་ག་གི་ཁ་ཐུག་ལས་འབད་རུང་བཏོན་གནང་ར་གནང་འོང་ཟེར་མནོ་གི་རེ་བ་ཏེ་དེ་ར་བསྐྱེད་དེ་ཟེར་ཞུ་ནི་ཨིན་ལགས། The second gewog to be hit by the irrigation water shortage is Chubu Gewog, where almost 11 acres of paddy fields are left uncultivated. Even those who cultivated are worried that the yield might decrease as paddy transplantation got delayed. Almost 7 to 8 acres of paddy fields in our village here at Nawakha are left fallow this time. This is mainly due to the shortage of irrigation water and secondly due to the wild animal attacks. Our people are getting discouraged to do agriculture works. They even say that it is better to buy the rations from the shops than working so hard in the fields. ཏེ་བཀོ་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་རྐྱབ་ནི་འདི་ཏེ་ད་ང་བཅས་ཟླཝ་ལྔ་པ་འདི་ཚེས་གཅིག་རྐྱབ་སྟེ་ཟླཝ་དྲུག་པའི་གི་ཚེས་བཞི་བཀོ་ཆ་མཇུག་བསྡུ་ཡི་ལགས། We normally start paddy transplantation works by the beginning of the fifth month of the Bhutanese calendar and complete it within the fourth day of the sixth month. But we could not do accordingly this season due to the shortage of irrigation water. We had to stretch till the 17th day of the sixth month. Of course, we can see paddy saplings growing well for now, as we are taking care of the saplings, but we are worried about the yield. ང་བཅས་ར་ནི་འབད་ནི་ཧོམ་རྒྱ་འདི་ལེགས་ཤོམ་འདུག་ལགས། ཏེ་ལྟ་མ་ད་འབྲས་བུ་འདི་ག་དེ་ཚོགས་ང་ད་ལྟོ་མི་ཤེས་པས་ལགས་ཏེ། ཆུ་ཧེ་མའི་ཆུ་འདི་ཧེ་མ་ཆརཔ་རྐྱབ་པའི་དུས་ཚོད་ལུ། We have two small water sources for irrigation. The water volume started to shrink due to scorching heat and late monsoon. Even our additional irrigation water supply from another source became small and insufficient for paddy transplantation works. The Chiwog received an additional irrigation water supply in May 2021 from a different source. It was constructed by spending 8 million ngultrum. However, villagers say it is failing to serve its purpose due to global warming and increase in the number of users. ཆུ་འདི་ཆརཔ་རྐྱབ་པའི་སྐབས་སུ་ཏེ་ཆུ་འདི་ཨ་ཙི་ཚད་དང་ལྡནམ་ཅིག་སྦེ། Firstly, when there was enough water at the source, the irrigation pipes were found to be small, and the pipes eaten by bears resulted in water leakage. We have visited the water source four times to check the water supply. ཆུ་གི་གཞན་ཧེ་མ་ཞག་བཅུ་ཐམ་གྱི་བར་ན་ཚར་རེ། Earlier, I used to get my share of water once in 10 days. Now, I am getting once in 13 days only. Moreover, the number of people sharing the water has increased now. ཆུ་གི་སྒོ་ནི་ཅ་ནི་ཟེར་སླབ་མི་འཇགས་ཟེར་མས་ལགས། According to the district administration's assessment, more than 100 households in the five gewogs have been affected. The reports are being prepared to submit to the Ministry of Agriculture and Livestock. The district administration is also recommending a reliable water pump to address the irrigation water supply shortage in two chiwogs of Guma Gewog in the future. For Changa Dorji in Punakha, Tashi Yangden, BBS News. Moving on, over in Zhemgang, to bring more opportunities and create skilled workforce, a training program is currently underway at the Rural Development Training Center. The initiative is equipping out-of-school youth and support staff of various district administrations with valuable skills. They are trained on food processing, value addition, and strategies for better market access, thereby creating a better prospect. From making watermelon ice cream to processing local pickles and candies, this group of youth and support staff are engaged in various food processing techniques. They were also taught packaging, implementing quality control measures, and utilizing modern technologies. Although some of the participants were from Zhemgang, others came all the way from Haa, Chukha, Paro, Lhuentse, Sarpang, Mongar, Thimphu, and Trashiyangtse to attend the training. We have learned how to process 40 different types of food products. Moreover, we have gained knowledge and skills on how to preserve the food items for longer duration. I cannot afford to start a business on large scale, but I am planning to start a small business after the training. From the training, I have learned how to make chips, candies, paneer and sweets. Apart from the practical sessions, the participants also learned about bookkeeping. According to the officials from Rural Development Training Center, the participants are expected to start small businesses after the training. Officials said that this will help create a skilled workforce and contribute to economic development. Rural Development Training Center in Zhemgang, with support from the Ministry of Education and Skills Development, organized the month-long training, which will end tomorrow. For Pema Samdrup in Zhemgang, Karma Samten Wangda, BBS News. Corrupt practices appear to be spreading across all levels of organizations in the country. This is according to the National Corruption Barometer Survey 2023, released by the Bhutan Transparency Initiative yesterday. The survey says people are observing a transformation in the concentration of corrupt practices. Unlike the 2020 study, where employees in the executive level were identified as harboring the highest instances of corruption, the recent findings indicate a shift towards the lower levels of organizations. The survey, carried out by the Bhutan Transparency Initiative, a civil society organization which works towards promoting transparency, integrity and accountability in Bhutan, is to understand the corruption situation in the country based on the perceptions of the citizens. It presents information on the prevalence of various forms, levels, and trends of corruption among various public service providers. According to the survey, the shift of corruption towards the lower levels of organization could mean a rapid increase in corruption, as most of the public service providers are at the lower levels. Based on the study conducted in 2016 and as well as in 2020, this year's study also indicate that corruption in Bhutan is on a rise la, it's on an increase. People are more and more conscious about corruption, and they are ready to report corruption as well as combat corruption. It's just that now concerned organizations will have to put modalities in place. He said most people fear reporting corruption due to the lack of witness protection and invasion of the privacy of the witnesses. The key findings of the study found that the top five forms of corruption in order of prevalence are trading in influence, failure to declare a conflict of interest, abuse of function, concealment of corruption proceeds, and embezzlement, among others. Most of them are concentrated at the lower levels of the organizational hierarchy. Civil servants, followed by the employees of local governments, private sectors, and corporations, were perceived to be the most corrupt among the 12 key public service providers. Religious figures, employees of international organizations, and CSO or NGO personnel are perceived to be the least corrupt. 80% of respondents attributed the underreporting of corruption incidents to time constraints. As part of the study's recommendations, the Bhutan Transparency Initiative proposes the enactment of an act to protect and support whistleblowers who expose corruption. Collaborating with the media to disseminate information and anti-corruption policies and promoting civic engagement at the local government level are also highlighted as crucial steps toward combating corruption. The survey is carried out every 3 years. For Tshering Deki, Devika Pradhan for BBS News. Residents of Gelephu in Sarpang are finding it increasingly challenging to coexist with elephants. The elephants have been frequently damaging crops and properties and even claimed a life recently. Unable to do anything on their own, they are desperately seeking a solution to this long-standing issue. At around 4:30 yesterday morning, a group of five elephants stormed a storehouse belonging to a resident of Pelrithang Khami in Gelephu Gewog. A giant elephant broke the store's wooden wall and ate two sacks of grain. The family members could somehow manage to chase the tuskers away before they caused more damage. Another resident of Pelrithang Khatwe lost all his fruit trees to elephants last week. Of the five elephants, the one close to the store pulled out the sacks filled with grains and started eating. I tried to switch on the corridor light, but could not. Then I started banging the roof to chase them, and they left with a sack full of grain. Our crops are getting damaged every year. According to the National Land Commission, we are not supposed to leave our fields fallow. But working so hard in the field is of no use when we lose the crop to the elephants in the end. According to the Gelephu Gup, the rising incidences of elephants frequenting the residential areas is due to fallow land. He added that landowners residing in other districts leave their lands fallow, which turn into thick bushes, becoming an ideal place for elephants to hide during the day. The tuskers come out at night looking for food and endangering lives and properties. ང་བཅས་ཀྱི་དགེ་ལེགས་ཕུག་རྒེད་འོག་རྐྱངམ་ཅིག་མེན། ང་བཅས་ནཱ་གསར་སྤང་རྫོང་ཁག་གི་ས་མཚམས་ It is not only Gelephu Gewog, but the rest of the gewogs in Sarpang are also covered in thick forest. The forest, be it private or government, should be cleared to prevent the elephants from frequenting the villages. འཇམ་སྦེ་ག་ར་གིས་ཧིང་སངས་ས་བཞག་ད་ཅིག་འབད་བ་ཅིན་ཏེ་ང་བཅས་མཐོང་སོངམ་སྦེ་ར། According to the Gelephu Forest Range Office, a quick response team is stationed at the range office after office hours to help chase elephants and prevent human casualties and damage to properties. The forest officials also claimed that it is humans who have encroached into the wildlife habitat. They said Gelephu was once a habitat for the elephants, which was later inhabited by humans. Forest officials added this leaves the tuskers no option but to frequent the settlements in search of food and water. In addition, they also said the tuskers feel safe to reside in Bhutan as there is threat to their lives when visiting the settlements across the border. For Karma Wangdi in Sarpang, Namgay Dem, BBS News. Now, learning is a lifelong process that should not be limited by age. Engaging in learning activities even during the twilight years is believed to foster mental stimulation, sharpen cognitive abilities, and keep the brain active. In Pema Gasel's Gonpaung village, 75-year-old Samten is a living example. The elderly woman is rolling back the years and breathing a new life into learning through new non-formal education or NFE. It is 5:30 in the morning. Samten is already getting ready for her classes. Her 2-hour daily class starts at 6 a.m. The NFE center located at the Gewog Center is around 15 minutes walk from her home. The mother of five thinks education holds the power to transform lives at any age. For her, education is simple. She only wants to know how to read and say prayers. I also wanted to learn when I saw the younger ones studying. So I decided to study as there is no use sitting idle at home. If you wanted to pray, it is very difficult to read it properly. Thinking that I can learn something from it, I decided to enroll in this program. With her books tucked in the handbag, Samten walks to the center with her friends who are all in their 50s. The class of eight learners begins the session with the morning prayer. I wanted to study, but my parents could not send me to school. Now I am old and I can barely see. Even then, I would be happy if I could learn some prayers. They chant few other prayers before they start their actual learning session. Having joined the program from the beginning of the year, Samten and her friends can now read and copy what is written on the chalkboard. I want to keep learning. Now I can at least understand some of the lessons and identify letters. Education has been her lifelong dream, and now that she has got the opportunity to learn the basics, she wants to keep learning and encourage everyone to embrace the joy of learning. Like in Gompawung, there are more than 4,000 NFE learners in over 400 community learning centers across the country today. The non-formal education program, which was introduced in 1990, aims at providing functional literacy and numeracy skills to youth and adults aged 15 and above who have missed the formal education system. For Thinley Dorji in Pema Gatshel, this is Kipchu for BBS News. Well, learning can never end, and Samten is a living example. Such a heartening story. And now in sports, Bhutan's under-17 women's doubles and mixed doubles badminton teams have secured bronze medals at the South Asia Regional Junior Badminton Championship held at Kathmandu in Nepal. They lost to the Maldives and Sri Lanka in the semi-finals played yesterday. Four boys and four girls represented Bhutan at the tournament. The five-day championship, which ended today, saw 46 participants from Bhutan, Bangladesh, the Maldives, Nepal, Pakistan and Sri Lanka. The Bhutanese team will return home on Thursday. སྔོན་མ་དང་ཕྱདཔ་ད་ལུ་སྔོན་མ་ང་བཅས་ཀྱིས་ཨ་ནི་བཟུམ་སྦེ་གི་ཊོར་ན་མེནཊ་འདི་ང་བཅས་གོ་ཨོར་ཌི་ནེཊ་འབད་ཞུ་ཡི་ལགས། ད་ཨ་ནཱ་ཕྱདཔ་ད་ As compared to the past, our children have improved drastically. After we return in the country, we will train them well. In the future, we hope to bring more medals from such tournaments. དེ་བ་མངམ་སྦེ་ང་བཅས་ཀྱིས་མེ་ཌལ་འདི་ཚུ་འབག་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་འགྲན་བསྡུར་འདི་ནང་འགོ་དང་པ་ཨིན། I am participating for the first time in the tournament. I took part in the mixed double and secured a bronze medal. After participating in the tournament, I got opportunities to make lots of friends. After returning home, I hope to practice more and do better in the future. དེ་བ་ལྷགཔ་སྦེ་འབད་ནིའི་རེ་ཆེ་དང་སྨོན་ལམ་ཡོད། After participating in this tournament, I received two bronze medal. One is in mixed doubles and other is in women's double. My team and I am very happy and proud to receive such prizes, and we are really, really proud to be a representative in Bhutan. And we did gain a lot of experience, and which crosses our mind, like the thought to train harder. Well, congratulations to all the winners and the participants. A reminder of our headlines. The country's vegetable production decreases by almost 6,000 metric tons. Corruption perceived to be spreading across all levels of organizations. And under-17 badminton teams win bronze at the South Asia Regional Junior Championship. In weather forecast from the National Center for Hydrology and Meteorology, cloudy weather with light to moderate rain is expected over the country, with heavy rainfall likely over the southern and southeastern parts of the country. Well then, that's all we have from the news desk for today. You can find today's bulletin and more on our website, www.bbs.bt. We're also on Facebook, Twitter, Instagram and YouTube. Like, follow and subscribe. And until next time, bye-bye. Do you know why we face water shortage when there is no water supply to your house or community? This happens when we do not consider the amount of water needed in the event of water shortage. Even if there is no water supply, you have enough time to fix it without having to compromise if we keep water storage for at least 7 days. Additionally, we can use the same water for firefighting or other emergencies. If we have a storage tank, the same water that cause flood during the monsoon can be stored for our future use. Understanding the issues, the Maungpa Water Solution Private Limited has come up with the manufacturing of prefabricated water storage tank. For details, please call 17115539 or 17536607 or email at sales@maungpa.com. The State Mining Corporation Limited announces vacancy for the post of one HR manager for regular appointment. Interested candidates fulfilling the required eligibility criteria may submit your application along with the relevant documents to HRA Division, Corporate Services Department in Samtse within 7th of September 2023 before 5 PM. For further information, please refer the terms of reference at www.smcl.bt or call 05365886 during office hours. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 PM till 14th of August 2023, 3:30 PM, and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 PM, or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mr. Lhendup Wangchuk, who is the Commissioner of the Royal Civil Service Commission, and Ms. Krishna Lungili, Assistant Human Resource Officer of the RCSC. I'd like to welcome you two la. To begin with the discussion, can you tell us what is service evaluation tool all about la? Right la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we have taken under the public service delivery improvement, specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we would like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. Yes, so when talking about services, what kind of services is RCSC referring to when they can lodge feedback through this tool? Yes, so we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services, because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general service, general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet, this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Ms. Krishna, if you could tell us, after, I believe that RCSC launched this tool last year. So how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year. So up until now, it has been more than a year after having instituted the service evaluation tool. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and surveys through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag target, Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. So it seems like RCSC is doing its best to advocate about this tool to people. Yes. So, but how was their response? Like, RCSC went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, So the response that we received from especially the Dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So because of that, since we instituted the tool, the response that we received from the general public was very positive la. And also, we can now say that the people has began to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service. So these are structured questions to find those kind of qualitative answers la. So when we did an assessment, so what has happened is, since we have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the Dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they used to call, when they called somebody in the Dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCSC, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback ལགས། So when people give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this ལགས། So as I mentioned, we have all in all 118 commonly availed service. These are categorized by the Public Service Delivery Division under the cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we as an independent agency are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they perform, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the 300, the rest, the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizens, the land record services, the census services, the trade license, the forestry services. These are very common, so we prioritize those. But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user-friendly ལགས? The way the feedbacks are relayed through this tool, especially for the illiterate ones, how are they going to use this tool? Our service evaluation tool ནང་ལུ་, actually we have taken into consideration of that ལགས. So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system ལགས. Yes. So if the citizen has certain level of education, so then it is basically categorized under SMS category ལགས. And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat ལགས. So we have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed, sir, because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system la. So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will be confidential, say, shouldn't be. And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained. So, yes. Yes, so sir, Can I just add on what my colleague Yes, sir. mentioned on the confidentiality part? I think it is very essential, very critical for the RCSC and the said platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback, so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And the reason why we randomize, as you said, is because we want to be able to do a correct assessment. So those are the random numbers that we assess la. And then I think based on the randomized number, the feedback that is generated, we produce an analysis report. It's gone there based on that. So we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. So that means there is a growing trust and faith in the system. So we wouldn't want that to erode. So if we do not maintain that confidentiality, then what would happen is that, okay, now this said system of RCSC, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation. Then this is not going to help anybody. So that's why I'm saying this is going to be counterproductive. So as an agency who's propounding that wouldn't want a counterproductive consequence, right? Yes. So that's why. Yes. So is the RCSC going to look after the whole system la? Or is there any, like, designated people to look after this system? Right la. At this point in time, because we initiated this, so at this point in time, we are looking after that la. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times. These are being determined by Public Service Delivery Division, which is under the PMO office, under the cabinet la. So Some people feel that it should be the PMO office, or rather the PSDD, that should be taking care of this la. But in the RCC, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCC. Yes. But I think if you ask me, the question is whether you would like it to be the RCC. Certainly, I would like to see this embedded in the RCC as a unit or a division or whatever in the future. I think we're running out of time. So would you two like to give any closing remarks la? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available, because the system is as good as it's used. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. Yes la, I would like to thank you two for taking your time and coming here to give us an insight about the SET platform la. We really hope that people will use this platform to relay their feedback, as it is not just a credible platform but an opportunity to improve public service delivery la. With this, we have come to the end of our program. Thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with me, Sherab Dorji. Here are our headlines for the day. The country's vegetable production decreases by almost 6,000 metric tons. Corruption perceived to be spreading across all levels of organizations. And under-17 badminton teams win bronze at the South Asia Regional Junior Championship. The country is witnessing a decline in vegetable production over the years. According to the National Statistics Bureau, production dropped by more than 5,800 metric tons last year compared to 2021. According to the Agriculture and Livestock Minister, a decrease in farming population is one of the causes of dwindling vegetable production. According to the National Statistics Bureau, the country produced more than 32,000 metric tons of vegetables in 2021, but the production decreased to over 26,000 metric tons last year. The report states that cabbage, cauliflower, chili, broccoli, and beans are the most commercially viable vegetables grown in the country. The total harvest of cabbage was over 3,000 metric tons in 2022 compared to more than 3,700 metric tons in 2021. Paro recorded the highest production of cabbage. Broccoli production also saw a decrease from more than 1,100 metric tons in 2021 to a little over 900 metric tons last year. According to NSB's Integrated Agriculture and Livestock Census of Bhutan 2022, the decline in vegetable production was due to the reduction in the harvest area. The Agriculture and Livestock Minister said that the country is witnessing a decreasing trend in agricultural yields every year. 2021དང་21གི་བར་ན་གི་ཁྱད་པར་དང་21དང་22གི་བར་ན་གི་ཁྱད་པར་ཙམ་ཅིག་མེན་པར་སྔོན་མ་ལས་ར་ཨ་ནི་སྦེ་ལོ་ལྟར་བཞིན་དུ་མར་འབབ་སྟེ་འོང་སྟེ་འདུག་ཟེར་ཞུ་ནི་ལགས། ད་འདི་གི་སྐྱོན་འདི་ང་བཅས་ར་ག་ར་གིས་མཁྱེན། ཏེ་ཨ་ནི། Not only has the agriculture production declined in 2021 and 2022, but it has been on a declining trend since the past few years. This is because of the rural-urban migration and youth refusing to work on farms after completing school. Similarly, increasing human-wildlife conflict also triggers the decline. In addition, lands are being left fallow. ཏེ་ད་འདི་ཐོན་འདི་ས་གཞི་འདི་སྟོངམ་མང་སུ་མང་སུ་ལཱ་འབད་མི་འདི་ཉུང་སུ་ཉུང་སུ་འགྱོ་བའི་སྒང་ལས་རང་བཞིན་གྱིས་ར་ཏེ་མཐུན་རྐྱེན་འདི་ཉུང་སུ་ཉུང་སུ་འགྱོ་འོང་ཟེར་ཞུ་ནི་ལགས། In the meantime, some farmers in Thimphu expressed similar views. ས་གཞི་ས་གཏེར་གྱི་གནས་སྟངས་འབད་བ་ཅིན་འདི་ག་ར་ལེགས་ཤོམ་ཡོད་ལགས། ས་གཞི་འདི་ཚོགས་གྲུབ། ག་ཅི་ཡང་ཚོགས་མ་ཚོགས་པའི་ག་ནི་ཡང་མེད། ག་ཅི་ཡང་ཚོགས་ལགས། The land here is very fertile and whatever we plant grows well. However, people residing here are mostly elderly citizens. The younger generation go to school and then leave their village looking for jobs. So those who choose to stay back grows vegetables and try to earn some amount by selling them. ཨ་ནི་ཚོང་འབྲེལ་ལ་ཚེ་ཐབས། ཏེ་མི་རྒན་གྱི་འདི་ཚུ་གིས་ཆུང་ཀུ་རེ་ཆུང་ཀུ་རེ་ལཱ་འབད་འབད་འབད་ཏེ་ཨ་ནི་སྦེ་བཙོང་བཙོངམ་ཅིག་ར་མེད། ཏེ་ཨ་ནེམ་ཅིག་ར་མེད་དེ་ལགས། ཏེ་ཨ་ལུ་གིས་འབད་རུང་ར་ཕམ་གྱིས་འབདཝ་ས་མཐོང་ཨ་ནི་བཟུམ་འབདཝ་ད་ཏེ་ཨ་ལུ་གིས་སྤྲོ་བ་སྐྱེཝ་མས་ལགས། ཏེ་ལ་ལུ་འབད་བ་ཅིན་འདི་ཨ་ལུ་ཕམ་གྱིས་འབདཝ་ད་ཨ་ལུ་གིས་མ་མཐོང་ཨ་ནི་བཟུམ་འབད་བ་ཅིན་འདི་ཨ་ལུ་འདི་ཚུ་གིས་གནམ་མེད་ས་མེད་ཅིག་སྤྲོ་བ་མི་སྐྱེ་བས་ལགས། We always work hard every year, but the yield is not always fruitful. If the production is good for one year, it starts to dwindle in the following year. Maybe it is because of the changes in soil nutrients, and sometimes we lose our harvest to the insects and pest infestation. The Agriculture and Livestock Minister said that the government is consistently working to improve the working environment for the farmers and promoting technology-based farming. བཟའ་འཐུང་ངལ་གསོ་དང་ཟས་བཅུད་ཀྱི་སྲིད་བྱུས་འདི་ར་སྲོག་ཤིང་ནང་ལས་འདི་དང་བསྟུན་ཏེ་གིས་སྦེ་ཏེ་ལཱ་འབད་བའི་གི་འབད་ཐངས་འབད་རུང་ཡང་ལེགས་བཅོས་ཅིག། དེ་ལས་འདི་བཟུམ་སྦེ་ལཱ་འབད། After revising the food and nutrition policy and improving the working environment, it is important to provide technical training. If we do not intervene, then they will lose motivation to work. སྦྱོང་བརྡར་ལཱ་འབད་ཐངས་ཀྱི་ཁྱད་ཆོས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་གིས་སྦེ་ཏེ་བློ་སྟོབས་ཅིག་སྐྱེད་མ་བཅུག་འགྱོ་བཅུག་པ་ཅིན་འདི་ཏེ་འདི་གིས་མར་མར་ར་ཉམས་འགྱོ་ནི། Meanwhile, as per the Bhutan Trade Statistics 2022, the country exported over 2.8 billion ngultrum worth of vegetables last year. Bhutan achieved 85% self-sufficiency in vegetable production last year. The country may not be able to produce enough to meet the local demands if the production continues to decrease in the coming years. Kinzang Lhaden, BBS News. In Punakha, despite every effort from the government and farmers, more than 60 acres of paddy fields are left fallow this year. Farmers could not complete paddy transplantation works on time due to shortage of irrigation water and late monsoon. The district agriculture sector says this will lead to a decrease in paddy yield by more than 92,000 kilograms or 920 quintals this year. Among five affected gewogs, Guma Gewog was the most severely impacted. More than 30 acres of paddy fields are left fallow in the gewog. The farmers say paddy transplantation, which otherwise used to be a work of joy, was quite stressful this time. Due to the shortage of irrigation water and late monsoon, farmers had to rush their paddy transplantation works. The water shortage could not be addressed even with the government providing water pumps for the farmers. Disappointed with the experience this year, farmers of Guma Gewog expressed the need for a reliable water supply to avoid such problems in the future. I have left around 50 decimal of paddy field empty this year. This means the yield will decrease by more than 1,200 kilograms. So, we are worried about paddy production as we fully depend on rice cultivation. Paddy plantation work is of no use if there is no adequate water supply. Therefore, we would like to request for a reliable irrigation water supply for us hereafter. I have left around 1.5 acres of paddy field uncultivated this year. Likewise, my neighbors have also left their paddy fields empty. We just need irrigation water from the government. We would be grateful if the government provides us with adequate irrigation water. We think that the Shoshu Rongchu would be the best stream to supply irrigation water if possible. དུས་ཅི་གི་གནས་སྟངས་གུ་གཞི་བཞག་འབད་བ་ཅིན་ཏེ་རུང་ད་གཞུང་གི་ཁ་ཐུག་ལས་ཨིན་རུང་འདྲ་ལྷན་ཁག་གི་ཁ་ཐུག་ལས་ཨིན་རུང་འདྲ། Regarding the problem this year, the government, the concerned ministry, and several other relevant agencies have visited our place and conducted enough research. So I am expecting that one of them will definitely help us get irrigation water supply soon. ཆུ་ཞིང་ཆུ་ཅིག་ད་ག་གི་ཁ་ཐུག་ལས་འབད་རུང་བཏོན་གནང་ར་གནང་འོང་ཟེར་མནོ་གི་རེ་བ་ཏེ་དེ་ར་བསྐྱེད་དེ་ཟེར་ཞུ་ནི་ཨིན་ལགས། The second gewog to be hit by the irrigation water shortage is Chubu Gewog, where almost 11 acres of paddy fields are left uncultivated. Even those who cultivated are worried that the yield might decrease as paddy transplantation got delayed. Almost 7 to 8 acres of paddy fields in our village here at Nawakha are left fallow this time. This is mainly due to the shortage of irrigation water and secondly due to the wild animal attacks. Our people are getting discouraged to do agriculture works. They even say that it is better to buy the rations from the shops than working so hard in the fields. ཏེ་བཀོ་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཏེ་རྐྱབ་ནི་འདི་ཏེ་ད་ང་བཅས་ཟླཝ་ལྔ་པ་འདི་ཚེས་གཅིག་རྐྱབ་སྟེ་ཟླཝ་དྲུག་པའི་གི་ཚེས་བཞི་བཀོ་ཆ་མཇུག་བསྡུ་ཡི་ལགས། We normally start paddy transplantation works by the beginning of the fifth month of the Bhutanese calendar and complete it within the fourth day of the sixth month. But we could not do accordingly this season due to the shortage of irrigation water. We had to stretch till the 17th day of the sixth month. Of course, we can see paddy saplings growing well for now, as we are taking care of the saplings, but we are worried about the yield. ང་བཅས་ར་ནི་འབད་ནི་ཧོམ་རྒྱ་འདི་ལེགས་ཤོམ་འདུག་ལགས། ཏེ་ལྟ་མ་ད་འབྲས་བུ་འདི་ག་དེ་ཚོགས་ང་ད་ལྟོ་མི་ཤེས་པས་ལགས་ཏེ། ཆུ་ཡང་མེད་ཆུ་འདི་སྔོན་མ་ཆརཔ་རྐྱབ་པའི་དུས་ཚོད་ལུ། We have two small water sources for irrigation. The water volume started to shrink due to scorching heat and late monsoon. Even our additional irrigation water supply from another source became small and insufficient for paddy transplantation works. The Chiwog received an additional irrigation water supply in May 2021 from a different source. It was constructed by spending 8 million ngultrum. However, villagers say it is failing to serve its purpose due to global warming and increase in the number of users. ཆུ་འདི་ཆརཔ་རྐྱབ་པའི་སྐབས་སུ་ཏེ་ཆུ་འདི་ཨ་ཙི་ཚད་དང་ལྡནམ་ཅིག་སྦེ་ Firstly, when there was enough water at the source, the irrigation pipes were found to be small, and the pipes eaten by bears resulted in water leakage. We have visited the water source four times to check the water supply. Earlier, I used to get my share of water once in 10 days. Now, I am getting once in 13 days only. Moreover, the number of people sharing the water has increased now. According to the district administration's assessment, more than 100 households in the five gewogs have been affected. The reports are being prepared to submit to the Ministry of Agriculture and Livestock. The district administration is also recommending a reliable water pump to address the irrigation water supply shortage in two chiwogs of Guma Gewog in the future. For Changa Dorji in Punakha, Tashi Yangden, BBS News. Moving on, over in Zhemgang, to bring more opportunities and create skilled workforce, a training program is currently underway at the Rural Development Training Center. The initiative is equipping out-of-school youth and support staff of various district administrations with valuable skills. They are trained on food processing, value addition, and strategies for better market access, thereby creating a better prospect. From making watermelon ice cream to processing local pickles and candies, this group of youth and support staff are engaged in various food processing techniques. They were also taught packaging, implementing quality control measures, and utilizing modern technologies. Although some of the participants were from Zhemgang, others came all the way from Haa, Chukha, Paro, Lhuentse, Sarpang, Mongar, Thimphu, and Trashiyangtse to attend the training. We have learned how to process 40 different types of food products. Moreover, we have gained knowledge and skills on how to preserve the food items for longer duration. I cannot afford to start a business on large scale, but I am planning to start a small business after the training. From the training, I have learned how to make chips, candies, paneer and sweets. Apart from the practical sessions, the participants also learned about bookkeeping. According to the officials from Rural Development Training Center, the participants are expected to start small businesses after the training. Officials said that this will help create a skilled workforce and contribute to economic development. Rural Development Training Center in Zhemgang, with support from the Ministry of Education and Skills Development, organized the month-long training, which will end tomorrow. For Pema Samdrup in Zhemgang, Karma Samten Wangda, BBS News. Corrupt practices appear to be spreading across all levels of organizations in the country. This is according to the National Corruption Barometer Survey 2023 released by the Bhutan Transparency Initiative yesterday. The survey says people are observing a transformation in the concentration of corrupt practices. Unlike the 2020 study, where employees in the executive level were identified as harboring the highest instances of corruption, the recent findings indicate a shift towards the lower levels of organizations. The survey, carried out by the Bhutan Transparency Initiative, a civil society organization which works towards promoting transparency, integrity and accountability in Bhutan, is to understand the corruption situation in the country based on the perceptions of the citizens. It presents information on the prevalence of various forms, levels, and trends of corruption among various public service providers. According to the survey, the shift of corruption towards the lower levels of organization could mean a rapid increase in corruption, as most of the public service providers are at the lower levels. Based on the study conducted in 2016 and as well as in 2020, this year's study also indicate that corruption in Bhutan is on a rise, like, it's on an increase. People are more and more conscious about corruption, and they are ready to report corruption as well as combat corruption. It's just that now concerned organizations will have to put modalities in place. He said most people fear reporting corruption due to the lack of witness protection and invasion of the privacy of the witnesses. The key findings of the study found that the top five forms of corruption in order of prevalence are trading in influence, failure to declare a conflict of interest, abuse of function, concealment of corruption proceeds, and embezzlement, among others. Most of them are concentrated at the lower levels of the organizational hierarchy. Civil servants, followed by the employees of local governments, private sectors, and corporations, were perceived to be the most corrupt among the 12 key public service providers. Religious figures, employees of international organizations, and CSO or NGO personnel are perceived to be the least corrupt. 80% of respondents attributed the underreporting of corruption incidents to time constraints. As part of the study's recommendations, the Bhutan Transparency Initiative proposes the enactment of an act to protect and support whistleblowers who expose corruption, collaborating with the media to disseminate information and anti-corruption policies, and promoting civic engagement at the local government level are also highlighted as crucial steps toward combating corruption. The survey is carried out every 3 years. For Tshering Dicki, Devika Pradhan for BBS News. Residents of Gelephu in Sarpang are finding it increasingly challenging to coexist with elephants. The elephants have been frequently damaging crops and properties and even claimed a life recently. Unable to do anything on their own, they are desperately seeking a solution to this long-standing issue. At around 4:30 yesterday morning, a group of five elephants stormed a storehouse belonging to a resident of Pelrithang Khami in Gelephu Gewog. A giant elephant broke the store's wooden wall and ate two sacks of grain. The family members could somehow manage to chase the tuskers away before they caused more damage. Another resident of Pelrithang Khatwe lost all his fruit trees to elephants last week. दुईटा यहाँ रहेछ, एउटा यहाँ, एउटा यहाँ, एउटा Of the five elephants, the one close to the store pulled out the sacks filled with grains and started eating. I tried to switch on the corridor light but could not. Then I started banging the roof to chase them, and they left with a sack full of grain. अनि रिसाले यो बोरा बोकेर गएको, गइ गयो अनि एउटा चाहिँ। Our crops are getting damaged every year. According to the National Land Commission, we are not supposed to leave our fields fallow. But working so hard in the field is of no use when we lose the crop to the elephants in the end. According to the Gelephu Gup, the rising incidences of elephants frequenting the residential areas is due to fallow land. He added that landowners residing in other districts leave their lands fallow, which turn into thick bushes, becoming an ideal place for elephants to hide during the day. The tuskers come out at night looking for food and endangering lives and properties. ང་བཅས་ཀྱི་དགེ་ལེགས་ཕུག་རྒེད་འོག་རྐྱངམ་ཅིག་མེན། ང་བཅས་ནཱ་གསར་སྤང་རྫོང་ཁག་གི་ས་མཚམས་ It is not only Gelephu Gewog, but the rest of the gewogs in Sarpang are also covered in thick forest. The forest, be it private or government, should be cleared to prevent the elephants from frequenting the villages. འཇམ་སྦེ་ག་ར་གིས་ཧིང་སངས་ས་བཞག་ད་ཅིག་འབད་བ་ཅིན་ཏེ་ང་བཅས་མཐོང་སོངམ་སྦེ་ར། According to the Gelephu Forest Range Office, a quick response team is stationed at the range office after office hours to help chase elephants and prevent human casualties and damage to properties. The forest officials also claimed that it is humans who have encroached into the wildlife habitat. They said Gelephu was once a habitat for the elephants, which was later inhabited by humans. Forest officials added this leaves the tuskers no option but to frequent the settlements in search of food and water. In addition, they also said the tuskers feel safe to reside in Bhutan as there is threat to their lives when visiting the settlements across the border. For Karma Wangdi in Sarpang, Namgay Dem, BBS News. Now, learning is a lifelong process that should not be limited by age. Engaging in learning activities even during the twilight years is believed to foster mental stimulation, sharpen cognitive abilities, and keep the brain active. In Pema Gasel's Gonpaung village, 75-year-old Samten is a living example. The elderly woman is rolling back the years and breathing a new life into learning through new non-formal education or NFE. It is 5:30 in the morning. Samten is already getting ready for her classes. Her 2-hour daily class starts at 6 a.m. The NFE center located at the Gewog Center is around 15 minutes walk from her home. The mother of five thinks education holds the power to transform lives at any age. For her, education is simple. She only wants to know how to read and say prayers. I also wanted to learn when I saw the younger ones studying. So I decided to study, as there is no use sitting idle at home. If you wanted to pray, it is very difficult to read it properly. Thinking that I can learn something from it, I decided to enroll in this program. With her books tucked in the handbag, Samten walks to the center with her friends who are all in their 50s. The class of eight learners begins the session with the morning prayer. I wanted to study, but my parents could not send me to school. Now I am old and I can barely see. Even then, I would be happy if I could learn some prayers. They chant few other prayers before they start their actual learning session. Having joined the program from the beginning of the year, Samten and her friends can now read and copy what is written on the chalkboard. I want to keep learning. Now I can at least understand some of the lessons and identify letters. Education has been her lifelong dream, and now that she has got the opportunity to learn the basics, she wants to keep learning and encourage everyone to embrace the joy of learning. Like in Gompawung, there are more than 4,000 NFE learners in over 400 community learning centers across the country today. The non-formal education program, which was introduced in 1990, aims at providing functional literacy and numeracy skills to youth and adults aged 15 and above who have missed the formal education system. For Thinley Dorji in Pema Gatshel, this is Kipchu for BBS News. Well, learning can never end, and Samten is a living example. Such a heartening story. And now in sports, Bhutan's under-17 women's doubles and mixed doubles badminton teams have secured bronze medals at the South Asia Regional Junior Badminton Championship held at Kathmandu in Nepal. They lost to the Maldives and Sri Lanka in the semi-finals played yesterday. Four boys and four girls represented Bhutan at the tournament. The 5-day championship, which ended today, saw 46 participants from Bhutan, Bangladesh, the Maldives, Nepal, Pakistan and Sri Lanka. The Bhutanese team will return home on Thursday. ཧེ་མ་དང་ཕྱདཔ་ད་ལགས་ཧེ་མ་ང་བཅས་ཀྱིས་ཨ་ནི་བཟུམ་སྦེ་གི་ཊོར་ན་མེནཊ་འདི་ང་བཅས་གོ་ཝ་ཊི་ལུ་འབད་ཞུ་ཡི་ལགས། ད་ཨ་ནཱ་ཕྱདཔ་ད། As compared to the past, our children have improved drastically. After we return in the country, we will train them well. In the future, we hope to bring more medals from such tournaments. དེ་བ་མངམ་སྦེ་ང་བཅས་ཀྱིས་མེ་ཌལ་འདི་ཚུ་འབག་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་འགྲན་བསྡུར་འདི་ནང་འགོ་དང་པ་ཨིན། I am participating for the first time in the tournament. I took part in the mixed double and secured a bronze medal. After participating in the tournament, I got opportunities to make lots of friends. After returning home, I hope to practice more and do better in the future. དེ་བ་ཧ་སྦེ་འབད་ནི་རེ་ཆེ་དང་སྨོན་ལམ་ཡོད། After participating in this tournament, I received two bronze medal. One is in mixed doubles and other is in women's double. My team and I am very happy and proud to receive such prizes, and we are really, really proud to be a representative in Bhutan. And we did gain a lot of experience, and which crosses our mind, like the thought to train harder. Well, congratulations to all the winners and the participants. A reminder of our headlines. The country's vegetable production decreases by almost 6,000 metric tons. Corruption perceived to be spreading across all levels of organizations. And under-17 badminton teams win bronze at the South Asia Regional Junior Championship. In weather forecast from the National Center for Hydrology and Meteorology, cloudy weather with light to moderate rain is expected over the country, with heavy rainfall likely over the southern and southeastern parts of the country. Well then, that's all we have from the news desk for today. You can find today's bulletin and more on our website, www.bbs.bt. We're also on Facebook, Twitter, Instagram and YouTube. Like, follow and subscribe. And until next time, bye-bye. Do you know why we face water shortage when there is no water supply to your house or community? This happens when we do not consider the amount of water needed in the event of water shortage. Even if there is no water supply, you have enough time to fix it without having to compromise if we keep water storage for at least 7 days. Additionally, we can use the same water for firefighting or other emergencies. If we have a storage tank, the same water that cause flood during the monsoon can be stored for our future use. Understanding the issues, the Maungpa Water Solution Private Limited has come up with the manufacturing of prefabricated water storage tank. For details, please call 17115539 or 17536607 or email at sales@maungpa.com. The State Mining Corporation Limited announces vacancy for the post of one HR manager for regular appointment. Interested candidates fulfilling the required eligibility criteria may submit your application along with the relevant documents to HRA Division, Corporate Services Department in Samtse within 7th of September 2023 before 5 PM. For further information, please refer the terms of reference at www.smcl.bt or call 05365886 during office hours. The Bar Council of Bhutan announces that the common exam for the law graduates 2023 will be conducted on 5th till 7th of October 2023. All eligible candidates intending to sit for the examination are required to register with the Jabmi Tshogde Secretariat within 20th of September 2023. To obtain further information, the candidates are advised to check at www.barcouncilofbhutan.gov.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The State Trading Corporation of Bhutan Limited regret to inform their valuable customers that those who have fueled diesel from FRO Ramtoto from 13th of August 2023 from 7 PM till 14th of August 2023, 3:30 PM, and having problem to kindly visit their head office or call 17913731. They inform their valuable customers that the quality of fuel has been verified by the Department of Trade and relevant agencies and have been reinstated as per the mandated standard on 16th of August 2023. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m. or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mr. Lhendup Wangchuk, who is the Commissioner of the Royal Civil Service Commission, and Ms. Krishna Lungili, Assistant Human Resource Officer of the RCSC. I'd like to welcome you two la. To begin with the discussion, can you tell us what is service evaluation tool all about la? Right la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we have taken under the public service delivery improvement, specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we would like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. Yes, so when talking about services, what kind of services is RCSC referring to when they can lodge feedback through this tool? Yes, so we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth la. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general service, general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet, this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Ms. Krishna, if you could tell us, after, I believe that RCSC launched this tool last year. So how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year la. So up until now, it has been more than a year after having instituted the service evaluation tool la. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and service through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag target, Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. RCSC is doing its best to advocate about this tool to people. Yes. So, but how was their response? Like, RCSC went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, so the response that we received from especially the dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So, because of that, since we instituted the tool, the response that we received from the general public was very positive la. And also, we can now say that the people has begun to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service. So these are structured questions to find those kind of qualitative answers la. So when we did an assessment, so what has happened is, since we have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the Dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they used to call, when they call somebody in the Dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCSC, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback la. So when people say, give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this la. So as I mentioned, we have all in all 118 commonly availed services. These are categorized by the Public Service Delivery Division under the cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we as an independent agency are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded la. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they perform, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the 300, the rest, the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizens, the land record services la, the census services, the trade license, the forestry services. These are very common, so we prioritize those sessions la. Yes. But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user-friendly la, the way the feedbacks are relayed through this tool, especially for the illiterate ones? How are they going to use this tool? Our service evaluation tool ནང་ལུ་, actually we have taken into consideration of that la. So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system la. Yes. So if the citizen has certain level of education, so then it is basically categorized under SMS category la. And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat la. So we We have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then, while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed, sir, because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system la. So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will be confidential, say, shouldn't be. And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained, sir. Yes. Yes, so, sir, Can I just add on what my colleague Yes, sir. mentioned on the confidentiality part? I think it is very essential, very critical for the RCSC and the said platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback, so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And the reason why we randomize, as you said, is because we want to be able to do a correct assessment. So those are the random numbers that we assess la. And then I think based on the randomized number, the feedback that is generated, we produce an analysis report. It's gone there based on that. So we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. So that means there is a growing trust and faith in the system. So we wouldn't want that to erode. So if we do not maintain that confidentiality, then what would happen is that, okay, now this said system of RCSC, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation. Then this is not going to help anybody. So that's why I'm saying this is going to be counterproductive. So as an agency who's propounding that wouldn't want a counterproductive consequence, right? Yes. So that's why. Nice. So is the RCSC going to look after the whole system, or is there any, like, designated people to look after this system? Right. At this point in time, because we initiated this, so at this point in time, we are looking after that. Yes. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times, these are being determined by Public Service Delivery Division, yes, which is under the PMO office, under the cabinet la. So some people feel that it should be the PMO office, or rather the PSDD, yes, that should be taking care of this la. But in the RCSC, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCSC. Yes. But I think if you ask me, the question is whether you would like it to be the RCSC. Certainly, I would like to see this embedded in the RCSC as a unit or a division or whatever in the future. I think we're running out of time. So would you two like to give any closing remarks la? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available, because the system is as good as it's used. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. Yes la, I would like to thank you two for taking your time and coming here to give us an insight about the SET platform la. We really hope that people will use this platform to relay their feedback, as it is not just a credible platform but an opportunity to improve public service delivery la. With this, we have come to the end of our program. Thank you for watching.